རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ཁ་ཙ་འཛམ་གླིང་བཟའ་འཐུང་གི་གྲོས་འཛོམས་ཐེངས་བཞི་པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་སོ་ནམ་ལས་འབྲས་ཡར་དྲག་གཏང་ནི་དང་ཨ་ལུ་ཚུ་ལུ་ཟས་བཅུད་ཡར་དྲག་གཏང་ནིའི་དོན་ལུ་ཁག་ཆེ་བའི་གི་ལས་རིམ་ཁག་གཉིས་ངོ་སྤྲོད་གནང་ནུག། ཏེ་འབྲུག་རྒྱལ་ཁབ་ཀྱིས་དུས་ཅི་ཨི་ཊ་ལི་གི་རྒྱལ་ས་རོམ་ལུ་སྦེ་ཚོགས་མི་གྲོས་འཛོམས་འདི་བརྩིས་ཏེ་སྦེ་འཛམ་གླིང་བཟའ་འཐུང་གི་གྲོས་འཛོམས་ནང་ལུ་ལོ་གསུམ་འགྱོ་བའི་ས་གྲལ་ཁར་གཏོགས་ཏེ་ཡོདཔ་ཨིན་མས། གྲོས་འཛོམས་འདི་ནང་ལུ་སོ་ནམ་ནང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་ཡང་སོ་ནམ་གྱི་ཐོན་སྐྱེད་གཙོ་བོ་ལྔ་དང་མ་རྩ་གཞི་བཙུགས་ཀྱི་འཆར་གཞི་ཡང་གསལ་ཞུ་འབད་ནུག། གྲོས་འཛོམས་འདི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུང་བཤད་གནངམ་དང་འབྲེལ་ཨེག་རི་སཱས་ཊེན་ཕཱནཌ་ཟེར་སོ་ནམ་ཡུན་བརྟན་གྱི་མ་དངུལ་དང་One Egg per Student per Day ཟེར་སློབ་ཕྲུག་རེ་ལུ་ཉིནམ་རེ་ལུ་སྒོང་རྡོག་རེ་རེ་ཟེར་བའི་ལས་རིམ་ཚུ་ངོ་སྤྲོད་གནང་ནུག། བློན་ཆེན་གྱིས་གསུངས་མིའི་ནང་གནས་སྐབས་འདི་ཡང་དང་ཞག་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་དང་འབྲེལ་བཟའ་འཐུང་དང་སོ་ནམ་ཚོགས་པའི་ཡོངས་ཁྱབ་མདོ་ཆེན་དང་གཅིག་ཁར་གསུང་གྲོས་གནང་བའི་སྐབས་ཐོན་ཡི་ཟེར་ཨིན་མས། The importance of feeding one egg per student every day. ཉིནམ་རེ་ལུ་སློབ་ཕྲུག་རེ་ལུ་སྒོང་རྡོག་རེ་རེ་བྱིན་དགོ་མི་འདི་ཡང་ཁོང་གི་གཟུགས་ཁར་ལུ་ཟས་བཅུད་ཐོབ་བཅུག་ནིའི་དོན་ལུ་ཨིན། ཐབས་ལམ་འདི་ཚུ་ལས་བརྟེན་སོ་ནམ་དང་ཟས་བཅུད་ཡར་དྲག་གཏང་ཚུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། Promoting good nutrition and enhancing prosperity. ད་རུང་བློན་ཆེན་གྱིས་འབྲུག་གི་མི་རློབས་ཕྱེད་ཀ་དེ་ཅིག་ར་སོ་ནམ་གྱི་ལཱ་འབད་མི་ཨིན་རུང་སོ་ནམ་ལས་སྡེ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལས་བརྒལ་ལྷན་ཐབས་མེད་པས་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་ལོ་བཅུ་ཕྲག་ལས་བཅད་དེ་མ་རྩ་བཙུགས་ཏེ་འབད་རུང་མི་མང་ཤོས་ཅིག་གིས་སོ་ནམ་གྱི་ལཱ་ཚུ་རང་གིས་རང་ལངམ་ཅིག་སྦེ་འབད་ནི་དེ་གིས་ཨིན་ཟེར་གསུངས་ཡི། བློན་ཆེན་གྱིས་འབྲུག་ལུ་སོ་ནམ་དང་བཟའ་འཐུང་གི་ལམ་ལུགས་འདི་རང་གིས་རང་ལངམ་ཅིག་ལས་ཡུན་བརྟན་གྱི་ཚོང་འབྲེལ་སོ་ནམ་གྱི་ལཱ་ལུ་འགྱུར་ནིའི་དོན་ལུ་འབྲུག་ལུ་ཐོན་ཁུངས་ཐེབས་དགོཔ་ཡོད་ཟེར་གསུངས་ཡི། དེ་གི་ཐད་ཁར་བློན་ཆེན་གྱིས་གཞུང་དང་བཟའ་འཐུང་དང་སོ་ནམ་ཚོགས་པ་གིས་ཡུན་བརྟན་སོ་ནམ་གྱི་མ་དངུལ་འདི་འགོ་བཙུགས་ནི་སྦེ་ཞལ་འཆམ་སྟེ་ཡོད་ཟེར་ཨིན་མས། བློན་ཆེན་གྱིས་གསུངས་མིའི་ནང་མ་དངུལ་འདི་གིས་ལས་དོན་གཙོ་བོ་ཁག་ལྔ་ལུ་གཙོ་བོ་བཏོན་འོང་ཟེར་ཨིན་མས། First, enhancing the adaptive capacity. གཙོ་རིམ་དང་པ་འདི་ར་སོ་ནམ་པ་ཚུ་ལུ་གནམ་གཤིས་འགྱུར་བ་དང་མཐུན་པའི་སོ་ནམ་གྱི་ལཱ་འབད་ཐངས་ཀྱི་ལྕོགས་གྲུབ་ཡར་དྲག་གཏང་ནི་འདི་ཨིན། འབྲུག་རྒྱལ་ཁབ་འདི་ནགས་ཀླུང་མེད་པའི་རྒྱལ་ཁབ་ཅིག་འབདཝ་ལས་གནམ་གཤིས་འགྱུར་བའི་གདོང་ལེན་ལུ་ལྷན་ཐབས་འབད་དོ། ཨིན་རུང་འབྲུག་པའི་སོ་ནམ་པ་ཚུ་ལུ་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་ཚུ་འབྱུང་སྟེ་ར་ཡོདཔ་ཨིན། Our farmers are bearing the brunt of its effects. དེ་ལས་ལས་དོན་གཙོ་བོ་གཉིས་པ་འདི་སྐྱེ་ལྡན་གནས་སྟངས་ཉམས་སྲུང་འབད་ནི་འདི་ཨིན་མས། Third, mitigating human-wildlife conflict. གཙོ་རིམ་གསུམ་པ་འདི་གསར་གཏོད་ཀྱི་འཕྲུལ་རིག་ཚུ་ལག་ལེན་འཐབ་སྟེ་མི་དང་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ནི་འདི་ཨིན། དེ་ལས་གཙོ་རིམ་བཞི་པ་འདི་སོ་ནམ་པ་ཚུ་ལུ་ཚོང་ལམ་དང་རྒྱུན་མཐུད་ཚུ་བརྩིས་ཏེ་སོ་ནམ་དང་བཟའ་འཐུང་གི་རིམ་ལུགས་འདི་སྒྲིང་སྒྲི་བཟོ་ནི་འདི་ཨིན། དེ་བཟུམ་སྦེ་ལྔ་པ་འདི་འབད་བ་ཅིན་ཨམ་སྲུ་དང་ཉམ་ཆུང་ཚུ་ཡང་གྲོས་ཐག་བཅད་ནི་གི་བྱ་རིམ་ཚུ་ནང་གྲལ་ཁར་གཏོགས་བཅུག་སྟེ་གྲོང་གསེབ་ཀྱི་མི་སྡེ་ཚུ་ལུ་དབང་ཆ་བྱིན་ནི་འདི་ཨིན། And the marginalized groups in the decision-making process. ད་རུང་བློན་ཆེན་གྱིས་གསུངས་མིའི་ནང་ཡུན་བརྟན་སོ་ནམ་མ་དངུལ་གྱིས་ཡུན་བརྟན་མཐའ་འཁོར་འདི་རྒྱུན་སྐྱོང་འཐབ་མི་དང་བསྟུན་སོ་ནམ་ལཱ་གི་གནས་ཚད་འདི་ཡར་དྲག་གཏང་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་ཕོ་ཚོད་དཔག་མི་དང་འཁྲིལཝ་ད་ཡུན་བརྟན་སོ་ནམ་མ་དངུལ་གྱི་དོན་ལས་ཡུ་ཨེསི་ཌོ་ལར་ས་ཡ་80དེ་ཅིག་འཚོལ་དགོཔ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་གསལ་ཞུ་ཅིག་ཕུལ་བའི་སྐབས་ཚལ་ལུ་དང་ཀོ་ཕི་དེ་ལས་རེན་བོ་ཊྲའུཊ་ཟེར་མི་ཉའི་རིགས་དང་ཀི་ནོ་ཝ་དེ་བཟུམ་སྦེ་བེལེཀ་པེ་པར་ཚུ་བརྩིས་ཏེ་མ་རྩ་གཞི་བཙུགས་ཀྱི་གཙོ་རིམ་ཁག་ལྔ་ངོས་འཛིན་གནང་ནུག། ད་རུང་བློན་པོ་གིས་མ་རྩ་གཞི་བཙུགས་ཀྱི་འཆར་གཞི་ཚུ་གི་སྐོར་ལས་ཡང་གསལ་ཞུ་ཕུལ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ཚོགས་པ་གིས་བཀོད་མི་ནང་འཛམ་གླིང་བཟའ་འཐུང་གི་གྲོས་འཛོམས་འདི་འཛམ་གླིང་གི་ཁྱད་ཆོས་དང་མ་རྩ་གཞི་བཙུགས་འབད་མི་དེ་ལས་འགོ་ཁྲིདཔ་ཚུ་འཛོམས་སའི་ལོ་ལྟར་གྱི་གྲོས་འཛོམས་སྦོམ་ཤོས་ཅིག་ཨིན་ཟེར་བཤད་ཅི། ཏེ་གྲོས་འཛོམས་འདི་ཡང་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་རྒྱལ་ཡོངས་ཀྱི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་སྤྱི་ལོ་2024ལོ་གི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིནམ་ལས་ད་རིས་དྲོ་པ་བལ་པོ་ལུ་སོང་ནུག། ཏེ་འགྲན་བསྡུར་འདི་ཡང་བལ་པོ་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་18ལས་30ཚུན་འགོ་འདྲེན་འཐབ་ནི་ཨིན་མས། འབྲུག་པའི་སྡེ་ཚན་འདི་བལ་པོ་དང་སི་རི་ལང་ཀ་དེ་ལས་མཱལ་དིབས་ཀྱི་སྡེ་ཚན་ཚུ་དང་གཅིག་ཁར་སྡེ་ཚན་ཁ་བའི་ནང་ཚུད་དེ་ཡོདཔ་ཨིན་མས། འབྲུག་པའི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་གཟའ་སྤེན་པའི་ཚེ་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། དེ་ལས་སྡེ་ཚན་ཀ་བའི་ནང་ལུ་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་གྱི་སྡེ་ཚན་ཚུ་ཚུད་དེ་འདུག། ཏེ་སྡེ་ཚན་རེ་རེ་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནི་ཨིནམ་ད་མཐའ་དཔྱད་འགྲན་བསྡུར་འོག་མ་དེ་ཡང་སྤྱི་ཚེས་27གྱི་ཚེ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་པའི་ཧོངས་ལས་རྩེད་འགྲན་པ་23དང་འགོ་དཔོན་བརྒྱད་ཀྱིས་གྲལ་ཁར་གཏོགས་དོ་ཡོདཔ་ད་ཁོང་ཆ་ཁྱབ་ཀྱི་སྦྱོང་བརྡར་ཚུ་ནངས་པ་ལས་འབད་ནི་ཨིན་མས། ང་བཅས་ནཱ་ཀཏ་མན་ཌུ་ནང་ལེགས་ཤོམ་སྦེ་ར་ལྷོད་ཅི། དེ་ལས་གནངས་ཚེ་ལུ་ང་བཅས་ཀྱི་སབ་ཅེམ་པི་ཡན་ཤིབ་ཀྱི་འགོ་དང་པ་མེཆ་ནེ་པཱལ་དང་མཉམ་ཨིན་ཟེར་ཞུ་ནི་འདི་ཨིན་ལགས། ཏེ་ནངས་པ་ཚུ་གིས་ག་ར་རྒྱབ་སྐྱོར་འབད་ནི་རེ་བ་ཡོད་ལགས། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་རུང་ས་གནས་ཁག་ཚུ་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་8ཤུལ་མ་མི་ཚེས་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི། རྒྱལ་བའི་བཀའ་འགྱུར་ལྷག་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི་དང་ཤིང་དང་མེ་ཏོག་བཙུགས་ནི། དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8ཤུལ་མ་མི་ཚེས་16གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། དེ་ལས་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མའི་ཀོ་རོ་སོཕཊ་སར་ཝར་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདོད་འདུན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་ཟབ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་འདོད་འདུན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་འདོད་འདུན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་30200དང་1711350ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདོད་འདུན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་ཟབ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་འདོད་འདུན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་འདོད་འདུན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་3-20-173350་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11་འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025་སྤྱི་ཟླ་12པའི་སྤྱི་ཚེས་31་ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལེགས་བཤད་ལམ་བཟང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་སྡེ་ཚན་ཅིག་བུམ་ཐང་གི་ས་གོ་ནང་ལུ་ལྷོད་དེ་ཡོད་ཟེར་ཞུ་ནི། ཏེ་ནཱ་ལྷོད་པའི་སྒང་ལས་ཏེ་གནས་ཚུལ་བཟང་པོ་ཅིག་དེ་སྦེ་གོ་ཡི་ཟེར་ཞུ་ནི། གསུང་སྤྲུལ་རིན་པོ་ཆེ་གི་དབུ་ཁྲིད་ཀྱི་ཐོག་ལུ་འབད་ཞིནམ་ལས་ད་སེང་གེ་རྫོང་ལུ་སྦེ་ཕུར་པའི་སྒྲུབ་ཆེན་ཅིག་གནང་ནི་མས་ཟེར་ཞུ་ནི། ཏེ་དེ་གནང་དགོ་པའི་ཁུངས་དང་དགོས་པ་ག་ཅི་ལས་བརྟེན་ཏེ་ཨིན་ན། ཏེ་གནང་སའི་ས་གོ་དེ་ལེ་ཤ་ཅིག་ར་འདུག་ཟེར་ཞུ་ནི། ཨིན་ཅི་མིན་ཅི་ར་སེང་གེ་རྫོང་གི་ས་གོ་ནང་ག་ཅི་ལས་བརྟེན་ཏེ་གནངམ་ཨིན་ན། ཡང་གནང་མིའི་སྐབས་ལུ་ཏེ་ལས་རིམ་སྒྲིག་དགོཔ་ལེ་ཤ་ཡོད་ལགས། ཏེ་གོ་རིམ་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ག། འཆར་གཞི་ག་དེ་སྦེ་ར་ཡོད་ག། ཏེ་གསལ་བཤད་གནང་ནི་གི་དོན་ལུ་ད་ང་ར་གིས་ཞུ་བ་ཕུལ་བཞིན་དུ་ད་པད་གླིང་གཞི་ཚོགས་ཀྱི་ཁྲི་འཛིན་སློབ་དཔོན་ཀརྨ་བྱོན་གནང་སྟེ་སྦེ་ཡོད། ཏེ་དེ་བཟུམ་སྦེ་ར་ད་ང་བཅས་ར་གི་གཏེར་སྟོན་པདྨ་གླིང་པའི་གི་གདན་ས་གཙོ་བོ་ལེ་ཤ་ཡོད་པའི་གི་གྲས་ལས་གཏམ་ཞིང་འདི་གནམ་མེད་ས་མེད་རྩ་ཅན་དང་གལ་ཆེན་ཅིག་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། གཏམ་ཞིང་སློབ་གྲྭ་གི་དབུ་འཛིན་མཁན་པོ་བསོད་ནམས་བཀྲ་ཤིས། བསོད་ནམས་བཀྲ་ཤིས་ཀྱིས་དེ་སྦེ་བྱོན་གནང་ཡི། བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། དང་པ་ར་ལགས། ཆོས་གནང་སའི་ས་གོ་འདི་ཏེ་བུམ་ཐང་བ་ལྷག་པའི་གི་གནས་རྩ་ཅན་མིན་འདུག། ཏེ་ག་ཅི་ལས་བརྟེན་ཏེ་ཡར་སེང་གེ་རྫོང་གི་གནས་ནང་ལུ་ཏེ་དུས་ཅི་ཕུར་པའི་སྒྲུབ་ཆེན་གནང་ནི་གི་འཆར་གཞི་འདི་ག་དེ་སྦེ་ཐོན་སོཔ་ཨིན་ན། གསུང་སྤྲུལ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་གནང་ནི་མས་པ་ལགས། ཨ་ནི་ཅིག་དང་པ་ཨ་ནི་གསུང་གནང་ཟེར་ཞུ་ནི། འཆར་གཞི་ཅིག་ག་དེ་སྦེ་ཐོན་སོཔ་ཨིན་ན་ཅིག། ལགས་སོ། ཏེ་བཀའ་དྲིན་ཆེ་ལགས། ཏེ་དང་པ་ར་ཏེ་སློབ་དཔོན་སངས་རྒྱས་ཀྱི་ཁ་ཐུག་ལས་ཏེ་ལེགས་བཤད་ལམ་བཟང་གི་ལས་རིམ་ནང་ལུ་དེ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་དྲི་བ་གནང་དོ་བཟུམ་སྦེ་ནཱ་བུམ་ཐང་སྡེ་བཞི་ནང་ལུ་གནས་མ་ཡི་རྫོབ་ཅིག་བཞག་ཞིནམ་ཏེ་ལཱ་ཁག་སྦེ་ཡར་སྐུར་སྟོད་སེང་གེ་རྫོང་ལུ་ར་ཏེ་སྒྲུབ་ཆེན་འདི་བཟུམ་ཅིག་ག་ཅི་སྦེ་འགོ་འདྲེན་འཐབ་ཨིན་ན་ཟེར། སྤྱིར་བཏང་ཏེ་མ་ག་ར་གིས་མཁྱེན་མཁྱེནམ་སྨོ། ཏེ་ད་མ་མཁྱེན་མི་མི་འོང་། ང་བཅས་ར་ཏེ་ད་སྐྱབས་རྗེ་རིན་པོ་ཆེ་གིས་ད་ཤར་ཁམས་ཅིག་ཁ་ལུ་ཏེ་བཀའ་ཤོག་ཅིག་གནང་སྟེ་གིས་སྦེ་དུས་ངན་ལྕགས་ཁྱི་གི་ལོ་ལུ་ཏེ་དམག་གི་འཇིགས་པ་ལེ་ཤ་འབྱུང་ནི་གི་ཉེན་ཁ་ཡོད་པའི་གི་གཏེར་སྟོན་ནུས་ལྡན་རྡོ་རྗེ་གི་ལུང་བསྟན་དེ་ཚུ་ཚུར་དྲངས་ཏེ་གིས་སྦེ་བཀའ་གནང་སྟེ་ཡོད་མི་འདི། ཏེ་འདི་བཟློག་དགོ་པ་ཅིན་འདི་བཟློག་ཐབས་ཡོད། བཟློག་དགོ་པ་ཅིན་ཨིན་ཅི་མིན་ཅི་ཤིང་འབྲུག་གི་ལོ་ལུ་བཟློག་དགོ། ལགས། སྐུ་རིམ་ལེན་དགོ་ཟེར་ཨ་ནི་སྦེ་བཀའ་གནང་སྟེ་ཡོད་མི་འདི་ལུ་གཞི་བཞག་སྟེ་གིས་སྦེ་ཏེ་དུས་ཅི་ཕུར་པའི་གི་སྒྲུབ་ཆེན་འདི་སེང་གེ་རྫོང་ལུ་གནང་ནི་གི་ལས་རིམ་འགོ་དང་པ་གི་དམིགས་ཡུལ་ངོ་མ་ཅིག་ཨ་ནཱ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ཏེ་སེང་གེ་རྫོང་ལུ་གནང་དགོ་པའི་གི་དམིགས་པ་འདི་ག་ཅི་སྨོ་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཐུགས་བདེན། ཏེ་ནཱ་ཕར་ཚུར་ལེ་ཤ་ཡོད་རུང་སེང་གེ་རྫོང་ལུ་ར་ག་ཅི་འབད་ཟེར་བ་ཅིན་ད་འདི་ནཱ་ཕར་ཚུར་འདི་ཏེ་ད་ལོ་ལྟར་བཞིན་དུ་ཡང་གནངམ་མས། ཏེ་ད་འབདཝ་ཡང་གནང་པས། ཏེ་ད་སེང་གེ་རྫོང་འདི་མ་པ་ལས་ར་ཕུར་པའི་གི་གནས། གུ་རུ་རིན་པོ་ཆེ་གི་ཕྲིན་ལས་ཀྱི་གནས། ཏེ་དེའི་ནང་དོན་ཉིད་ལས་མཁའ་འགྲོ་ཡེ་ཤེས་མཚོ་རྒྱལ་ཕུར་པ་སྒྲུབ་པའི་གི་གནས། ཨ་ནི་བཟུམ་སྦེ་ཏེ་གནམ་མེད་ས་མེད་གནས་གཞན་དང་མ་འདྲཝ། གཞན་མི་འདི་ཚུ་ནང་ལུ་ད་སྒྲུབ་པ་ཡང་ཏེ་ད་གནས་ཁྱད་པར་ཅན་འདི་ཚུ་ནང་ལུ་སྒྲུབ་པ་ཅིན་ཞག་སྒྲུབ་འདི་བཟང་ཟེར་ཨ་ནི་བཟུམ་མའི་གི་ལོ་རྒྱུས་ལེ་ཤ་གསུངས་ཏེ་ཡོད་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཀའ་ལས་འདི་ཆེ་ཆེ་ས་ཅིག་རུང་དུས་ཅི་སྐྱབས་རྗེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཁ་ལུ་ཐུགས་ཀྱི་དགོངས་པ་འདི་ག་ཅི་སྨོ་ཟེར་བ་ཅིན། ལགས། གཙོ་བོ་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་ཀྱི་དགོངས་པ་རྒྱ་ཆེ་ས་ལས་བཞེས་ཏེ་གིས་སྦེ་ཏེ་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ད་འགྱུར་བ་དང་དེ་ལས་འཆར་གཞི་གསརཔ་སྔར་མེད་པའི་གི་འཆར་གཞི་གསརཔ་ལེ་ཤ་འགོ་བཙུགས་གནང་མི་འདི་ཚུ་ཐུགས་ཀྱི་བཞེད་དོན་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་པ་གཙོ་བོ་ཅིག་ཨ་ནི་ལུ་ཐུགས་ཀྱི་དགོངས་པ་འདི་ཨ་ནི་ཨིན་པས། འདི་ཁ་ལུ་ཧེང་སྐལ་ཏེ་སྐྱབས་རྗེ་རིན་པོ་ཆེ་གིས་བཀའ་ཁྱབ་གནང་དོ་བཟུམ་སྦེ་ཏེ་ད་དམག་གི་འཇིགས་པ་དང་འདི་ཚུ་ཞི་ནི་གི་དོན་ལས་ཨ་ནི་བཟུམ་ལུ་ཐུགས་བཞེད་གནང་སྟེ་གིས་སྦེ་ཏེ་ད་ཕུར་པའི་སྒྲུབ་ཆེན་གནང་བར་མཛད་པ་ལུ་གནང་བར་མཛད་པ་ལུ་འདི་དང་གཅིག་ཁར་ཏེ་ད་ཏེ་ཕན་ཐབས་སྦོམ་ཅིག་འབྱུང་ཐབས་ཅིག་ལུ་དམིགས་ཏེ་གིས་སྦེ་ཏེ་སེང་གེ་རྫོང་ལུ་དཀའ་ལས་ག་དེ་ཅིག་ཡོད་རུང་ཏེ་ངལ་བ་ཁྱད་དུ་བསད་དེ་གིས་སྦེ་སེང་གེ་རྫོང་ལུ་ར་གནང་དགོ་པས་ཟེར་ཁོ་ར་གི་ཐུགས་བཞེད་འདི་ཨ་ནི་སྦེ་གནང་སྟེ་གིས་སྦེ་སེང་གེ་རྫོང་ལུ་ཐག་བཅད་ཅི་ཨིན་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ཁྲི་འཛིན་གྱིས་ད་ལྟོ་གནང་དགོ་པའི་གི་འཆར་གཞི་དང་དམིགས་ཡུལ་འདི་ཚུ་ག་དེ་སྦེ་ཐོན་སོཔ་ཨིན་ན་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི། སྐུ་རིམ་སྒྲུབ་པའི་གི་སྐབས་ལུ་ཏེ་ཕུར་པའི་སྒྲུབ་ཆེན་འདི་ར་གནངམ་མས་པ་ལགས། མང་ཤོས་ཅིག་གིས་ར་ཕུར་པའི་སྒྲུབ་ཆེན་ར་ཟེར་དེ་གིས་གནངམ་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་མི་སེར་ཚུ་གིས་ཁུངས་དང་དགོས་པ་ཁ་གསལ་སྦེ་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ག་ཅི་སྦེ་ཕུར་པའི་སྒྲུབ་ཆེན་གནང་དགོཔ་ཨིན་ན། ཨིན་ཅི་མིན་ཅི་ར་ཕུར་པའི་སྒྲུབ་ཆེན་གྱི་ཏེ་གནང་དགོ་པའི་གི་དོན་དག་གསུངས་གནང་པ་ཅིན་ག་ར་གིས་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ཡི། སློབ་དཔོན་གྱིས་ལེགས་བཤད་ལམ་བཟང་གི་འདི་ནང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་གཟིགས་གནང་མི་ཡོངས་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ཕུར་པའི་སྒྲུབ་ཆེན་འདི་ར་གནང་དགོ་མི་འདི་ལགས། ད་ཕུར་པ་འདི་ད་ཅི་སློབ་དཔོན་ཁྲི་འཛིན་གྱིས་ཞུ་དོ་བཟུམ་སྦེ་ལགས། ད་ཕྲིན་ལས་ཀྱི་ལྷ་ཚོགས་ལཱ་དང་བྱ་བ་ག་ཅི་འབད་རུང་ཏེ་ལེགས་ཤོམ་སྦེ་འགྱོ་ནི་འདི་ལུ་ཏེ་ཕྲིན་ལས་ཟེར་ཏེ་དེ་སྦེ་ཞུཝ་མས། ཏེ་ཨ་ནི་འབདཝ་ད་ལུ་ཏེ་ལཱ་དང་བྱ་བ་ག་ཅི་ར་འབད་རུང་ཆོས་དང་མཐུན་པའི་ལེགས་ཤོམ་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་འདི་ལུ་ང་བཅས་ར་གིས་ཏེ་འཇམ་ཏོང་ཏོ་སྦེ་འབད་ཚུགས་པའི་གི་ལཱ་མེན་པས། འདི་ནང་ལུ་རྒྱབ་རྟེན་གྱི་ཏེ་ལྷ་དང་ཆོས་སྐྱོང་སྲུང་མ་ལུ་ཏེ་གསོལཝ་ཅིག་བཏབ་པ་ཅིན་ཏེ་འདི་གིས་སྦེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཚུགས་དོ་ཡོདཔ་མས། འདི་འབད་ནི་འདི་གིས་ཏེ་སྒྲུབ་ཆེན་ལྷ་གཞན་དང་གཞན་གྱི་ཡང་འདུག། ཨིན་རུང་ཡང་ཏེ་དམིགས་བསལ་ཏེ་ཕྲིན་ལས་ཀྱི་ལྷ་ཟེར་ཏེ་ཕུར་པ་འདི་ཏེ་ཕྲིན་ལས་ཀྱི་ལྷ་ཚུ་སྦེ་དེ་སྦེ་བརྩི་བ་ལུ་བརྟེན་ཏེ་འདི་གི་སྒྲུབ་ཆེན་འདི་གནངམ་འདྲཝ་ཅིག་འབད་བ་ཅིན་ཏེ་འདི་གནང་ས་གི་ས་གོ་འདི་གནང་མི་གི་ལས་རིམ་འགོ་འདྲེན་འཐབ་མི་ཏེ་དམིགས་དོན་ག་ཅི་གི་དོན་ལས་གནང་མི་ཨིན་ན་ད་འདི་གི་དམིགས་དོན་འདི་ཚུ་ཏེ་ལེགས་ཤོམ་སྦེ་ཆོས་དང་མཐུན་ཏོག་ཏོ་སྦེ་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་སྦོམ་སྦེ་འབྱུང་ཚུགས་ནི་གི་ཏེ་གོ་སྐབས་དེ་སྦེ་ཡོད་དོ་ཨིན་མས། ད་རུང་ཡང་སེང་གེ་རྫོང་ལུ་ཏེ་སྒྲུབ་གནང་མི་འདི་ཡང་ཏེ་གནམ་མེད་ས་མེད་ཁྱད་དུ་འཕགས་པ་ཅིག་དེ་སྦེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་སེང་གེ་རྫོང་འདི་གུ་རུ་རིན་པོ་ཆེ་གི་ད་ཕྲིན་ལས་ཀྱི་གནས། གུ་རུ་རིན་པོ་ཆེ་གི་མཛད་འཕྲིན་དར་ཞིང་རྒྱས་པའི་གི་གནས། ཏེ་གུ་རུ་རིན་པོ་ཆེ་གིས་ཡར་ལུ་སྒྲུབ་པ་སྒྲུབ་ཆེན་འདི་ཚུ་གནང་། ཏེ་ཡར་གྱི་གནས་འདི་ནང་ལུ་ལྷོདཔ་ཙམ་ཅིག་གིས་ར་ང་བཅས་ཀྱི་བྱ་བ་ལམ་འགྲོ་འདི་ཚུ་ག་ཅི་འབད་རུང་ལེགས་ཤོམ་སྦེ་འགྱོ་ནི་ཅིག་གི་དོན་ལས་སྦེ་གུ་རུ་རིན་པོ་ཆེ་གིས་དེ་སྦེ་ཐུགས་སྨོན་གནང་བཞག་བཞགཔ་མས། ཏེ་ཨ་ནི་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་བཞག་གནང་བའི་གི་གནས་འདི་ཕྲིན་ལས་ཀྱི་གནས་ནང་ལུ་ལྷ་འདི་ཕྲིན་ལས་ཀྱི་ལྷ་ལགས། ད་འདི་ཕྲིན་ལས་ཀྱི་ཕུར་པ་ལུ་ཡང་ཏེ་གཏེར་སྟོན་ལེ་ཤ་ཅིག་ཡོད་པའི་གི་གྲས་ཁ་ལས་ཏེ་གཏེར་སྟོན་རང་རང་སོ་སོ་གི་ཕུར་པ་འདུག། འདི་གི་ནང་དོན་ཉིད་ལས་ཡར་ལུ་གནང་ནི་ཨིན་མི་འདི་གཏེར་སྟོན་པདྨ་གླིང་པ་གི་ཏེ་ཕུར་པ་ཡང་གསང་སྲོག་གི་སྤུ་གྲི་ཟེར། ཏེ་སྔ་འགྱུར་རྙིང་མ་པ་ལུ་ཏེ་སྤུ་གྲི་རྣམ་གསུམ་ཟེར་ཕུར་པ་ལུ་སྤུ་གྲི་རྣམ་གསུམ་ཡོད་པའི་གི་གྲས་ཁ་ལས་ཏེ་པདྨ་གླིང་པ་གི་གཏེར་ཆོས་འདི་ཏེ་ཡང་གསང་སྲོག་གི་སྤུ་གྲི་ཟེར་མི་འདི་ཨིན་མས་ལགས། ཏེ་ཨ་ནི་ཕྲིན་ལས་ཀྱི་གནས་འདི་ནང་ལུ་ཕྲིན་ལས་ཀྱི་ལྷ་ཚོགས་སྒྲུབ་ནི་གི་གོ་སྐབས་འདི་ག་ནི་བ་དཀོན་དྲགས་ཨིན་པས་ཟེར་གིན། ཏེ་ད་ཨ་ནི་གཏེར་བཞེས་མི་གི་གཏེར་སྟོན་པ་འདི་གིས་ཏེ་རང་གི་གཏེར་ཆོས་འདི་གི་གསུང་ཆོས་གནངམ་ད་ལུ་འདི་གི་དབུ་བཞུགས་ལུ་སྦེ་གནང་ཚུགས་ནི་འདི་ཏེ་གོ་སྐབས་གནམ་མེད་ས་མེད་དཀོན་དྲགས་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་དུས་ཅི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་དང་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་བཀའ་ཏེ་མ་ཤུལ་ལས་ལོ་དག་ཅིག་གི་རྒྱབ་ལས་འབྱུང་ནི་ཨིན་པའི་གི་དམག་འཁྲུག་འདི་བཟློག་ནི་གི་དོན་ལས་བཀའ་གནང་མི་འདི་དང་དེ་ལས་སྐྱབས་རྗེ་གསུང་སྤྲུལ་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་གཞི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་མེད་ལྷུན་གྱིས་གྲུབ་ནི་གི་དོན་ལས་པདྨ་གླིང་པ་ཁོ་ར་གིས་གཏེར་བཞེས་མི་གི་ཕྲིན་ལས་ཕུར་པའི་གི་དཀྱིལ་འཁོར་འདི་ཞལ་ཕྱེ་ཞིནམ་ལས་ཕྲིན་ལས་ཀྱི་གནས་ནང་ལུ་ཏེ་གནང་མི་འདི་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་དེ་སྦེ་མཇལ། འདི་འབདཝ་ལུ་བརྟེན་ཏེ་འདི་ནང་ལུ་ང་བཅས་ཀྱིས་ཏེ་དངོས་སུ་སྦེ་ཡར་ལུ་ལྷོད་ཚུགས་པ་ཅིན་ཏེ་ལེགས་ཤོམ་མས། དངོས་སུ་ལྷོད་མ་ཚུགས་ཏེ་འབད་དེ་འབད་ཅི་རུང་ཡང་རང་གིས་འདི་ནང་ལུ་ཏེ་སྨོན་ལམ་རེ་བཏབ་འདྲཝ་ཅིག་འབད་བ་ཅིན་རང་གི་ལཱ་དང་བྱ་བ་འདི་ཚུ་ཏེ་ཆོས་བཞིན་དུ་སྦེ་མགྱོགས་པ་མགྱོགས་པ་འཕྲལ་དང་མྱུར་དུ་སྦེ་འགྲུབ་ཚུགས་ནི་གི་ཏེ་ཁེ་ཕན་སྦོམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ད་མཁན་པོ་གིས་ཏེ་ཕུར་པའི་སྒྲུབ་ཆེན་གནང་དགོ་པའི་གི་ཁུངས་དང་དགོས་པ་དོན་དག་ད་ལེགས་ཤོམ་སྦེ་ར་གསུངས་གནང་ཡི་ཟེར་ཞུ་ནི། སྤྱིར་བཏང་ང་བཅས་རའི་རྒྱལ་ཁབ་ཀྱི་སྐུ་རིམ་བཟུམ་ཅིག་སྦེ་ཨིན་མས་ཟེར། ལགས་ལགས། དེ་དང་གཅིག་ཁར་ལུ་ཅིག་ལགས། ད་ང་བཅས་ར་གི་ཏེ་གསུང་སྤྲུལ་རིན་པོ་ཆེ་གི་ཏེ་དབུ་ཁྲིད་ཀྱི་ཐོག་ལུ་ཏེ་ཡར་སེང་གེ་རྫོང་གི་ས་གོ་ནང་ལུ་ཕུར་པའི་སྒྲུབ་ཆེན་གནང་ནི་ཨིན་ཟེརཝ་ད་ལུ་དེ་ཅིག་གོ་ནངས་པ་གནང་ནི་ཨིན་ན། ཏེ་དེ་བཟུམ་སྦེ་ར་ཏེ་ཡར་སེང་གེ་རྫོང་གི་ས་གོ་ནང་ལྷོད་ལྷོད་ལུ་ཉིན་ལམ་གསུམ་དེ་རེ་ལམ་འགྲུལ་འབད་དགོ་པས་ལགས། རྐང་ཐང་ལགས། དེ་གི་གྲ་སྒྲིག་འབད་དགོཔ་དེ་ཁག་ཆེ་ཟེར་ཞུ་ནི་ལགས། ཏེ་གྲ་སྒྲིག་མེདཔ་བཟུམ་ཅིག་འབད་བ་ཅིན་ཉིན་ལམ་གསུམ་གསུམ་དེ་རེ་གི་ལགས་ཡར་ས་གོ་ནང་ལྷོད་པའི་སྒང་ལས་ཏེ་ལཱ་ཁག་འོང་ལགས། ཏེ་ནཱ་ཁྲོམ་ཁར་བཟུམ་སྦེ་ཉོ་ས་རྐྱབ་ནི་ནི་མིན་འདུག་ལགས། ད་ཨ་ནི་སྦེ་འབད་ནི་དེ་གིས་དང་པ་གསུང་སྤྲུལ་རིན་པོ་ཆེ་གིས་འགོ་དང་པ་གནངམ་ཨིན་ན། ཏེ་དེ་བཟུམ་སྦེ་ཏེ་ཡར་གྱི་ལམ་དང་ཉིན་ལམ་གསུམ་གྱི་རིང་ལུ་ལམ་འགྲུལ་འབད་བའི་སྐབས་ལུ་དེ་གི་གྲ་སྒྲིག་དེ་ཚུ་ག་དེ་སྦེ་ར་ཡོད་ག། ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། གསུང་སྤྲུལ་རིན་པོ་ཆེ་གིས་སྦེ་ག་ཅི་ལོ་སེང་གེ་རྫོང་གི་གནས་ནང་ལུ་ཕུར་པའི་སྒྲུབ་ཆེན་འདི་ཐེངས་དང་པ་ཧེ་མ་གནང་གནངམ་ཡོད་ག་ཟེར་གསུངམ་མས། ད་འདི་མེན་ཟེར་ཞུ་ནི་ལགས། ད་སེང་གེ་རྫོང་ལུ་ཕུར་པའི་སྒྲུབ་ཆེན་མ་པ་ལས་ཐེངས་དང་པ་ཨིན་ན་ཟེར་བ་ཅིན་མེན་པས། ཧེ་མ་རོགས་སྐྱབས་རྗེ་རིན་པོ་ཆེ་རྣམ་པ་ལེ་ཤ་གིས་བྱོན་ཏེ་གིས་སྦེ་གནང་གནང་བའི་ལོ་རྒྱུས་འདུག། ད་འདི་ལུ་ག་དེ་ཅིག་ཡོད་ག་ང་གིས་ཞུ་ནི་ཡང་མེད། ཏེ་སྐྱབས་རྗེ་གསུང་སྤྲུལ་རིན་པོ་ཆེ་ཁོ་ར་གི་ཧོངས་ལས་འབད་བ་ཅིན་ཧེ་མ་བྱོན་ཏེ་གིས་སྦེ་སྒྲུབ་ཆེན་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ཧེ་མ་རིན་པོ་ཆེ་ཁོ་ར་གིས་ཧེ་མ་ལས་མཚམས་ཅིག་ལས་ར་ལོ་དག་ཅིག་གི་ཧེ་མ་ལས་ར་ཏེ་འདི་བཟུམ་སྦེ་ཐུགས་བཞེད་ཅིག་ཏེ་གནང་ཡི། གནང་སྟེ་གིས་སྦེ་འབད་ས་ཅིག་རུང་ཏེ་ད་ནཱ་ལས་གསུང་དོ་བཟུམ་སྦེ་ལམ་ཐག་ཉིན་ལམ་གསུམ་གསུམ་རེ་གི་ས་ཁར་སྦེ་ཏེ་ཨི་ནཱ་ལུ་ལྷོད་པའི་གི་སྐབས་སུ་ཏེ་ད་ཚར་སྐད་ཅིག་ཅིག་ར་ཨིན་རུང་མཁོ་སྒྲུབ་འབད་སའི་གི་ས་གོ་མེད། ག་ར་མར་ལས་གྲ་སྒྲིག་རྐྱབ་དགོ་པའི་གི་ས་གོ་སྦེ་འབདཝ་ད་ལུ་དེ་ཚུ་གི་གནད་ལས་བརྟེན་ཏེ་གིས་སྦེ་ཨ་ཙི་ཕྱིར་འགྱངས་ལུས། ད་དུས་ཅི་འབདཝ་ད་ལུ་ཏེ་ཨ་ནི་དེ་ཚུ་ག་ཅི་ལོ་དུས་ཚོད་ཁྱད་པར་ཅན་ལེ་ཤ་ཏེ་དུས་ངན་ལྕགས་ཁྱི་གི་རྐྱེན་ངན་བཟློག་ནི་གི་ཅིག་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལེ་ཤ་བརྩམས་གནང་མི་དེ་ཚུ་འབད་མེད་ལྷུན་གྱིས་གྲུབ་ནི་གི་དོན་ལས་གཉིས། ཨ་ནི་བཟུམ་མའི་གི་གནད་དོན་ལེ་ཤ་ཅིག་གུ་གཞི་བཞག་སྟེ་གིས་སྦེ་དུས་ཅི་འབདན་ད་ཨིན་ཅི་མིན་ཅི་ལས་རིམ་འགོ་འདྲེན་འཐབ་དགོ་པས་ཟེར་སྒྲུབ་ཆེན་གནང་དགོ་པས་ཟེར་ཨ་ནི་སྦེ་རིན་པོ་ཆེ་ཁོ་ར་གི་ཐུགས་ཐད་དེ་སྦེ་བཅད་བཅདཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་བཅད་པ་ལས་བརྟེན་ཏེ་གིས་སྦེ་ཏེ་ཡར་ལས་མར་བཀའ་ད་ང་བཅས་ར་ཡར་ལུ་སྒྲུབ་ཆེན་ཨ་ནི་སྦེ་གནང་དགོ་པས་ཏེ་ཟེར་བཀའ་གནང་སྟེ་གིས་སྦེ་ད་ཡར་ལུ་ཨ་ནེམ་འབད་དགོ་པས་ཟེར་བཀའ་གནང་བའི་གི་སྐབས་སུ་ཏེ་རིན་པོ་ཆེ་གིས་ཐུགས་བཞེད་རྒྱ་སྦོམ་སྦེ་བཞེས་ཏེ་ལགས། ད་འདི་ནང་ལུ་སྒྲུབ་ཆེན་ཅིག་གནང་བའི་གི་སྐབས་སུ་རང་བཞིན་ཤུགས་ཀྱིས་ར་ད་མི་ངོམ་ལེ་ཤ་ཐོན་འོང་ཟེར་རོ། ལགས། གནས་སྐབས་ཐོན་འོང་། ད་དེ་བཟུམ་སྦེ་སྒྲུབ་ཆེན་ནང་ལུ་དད་པ་སྐྱེས་ཏེ་གིས་སྦེ་ཐོན་འོང་། གནས་ལུ་དད་པ་སྐྱེས་ཏེ་གིས་སྦེ་ལེ་ཤ་ཐོན་འོང་ཟེར། ད་དེ་སྦེ་ཐོན་པའི་གི་སྐབས་སུ་ཏེ་ང་བཅས་ར་གིས་འདི་ཚུ་གི་ཐུགས་འདུན་འགྲུབ་ཅིག་འབད་དགོ་ཟེར། ག་ར་ཚུལ་དང་ལྡན་ཏོག་ཏོ་ཅིག་སྦེ་ཚ་ཁ་ཚུདཔ་ཅིག་སྦེ་ཏེ་ད་སྒྲུབ་ཆེན་གནང་མི་ཨིན་ཟེར་སྒྲུབ་ཆེན་གནང་མི་རྐྱངམ་ཅིག་ལུ་གསོལཝ་གསོལ་དྲང་ནི་བཟུམ་ཅིག་འབད་བ་ཅིན། རོགས་གནས་སྐོརཔ་ཨིན་ཟེར་གནས་སྐོརཔ་འདི་ཚུ་ཁ་བཤད་བཞག་ནི་བཟུམ་ཨ་ནི་འབད་བ་ཅིན་སྟབས་མི་བདེ་ཟེར། ཏེ་ག་དེ་སྦེ་ར་འབད་རུང་ཨིན་ན་ལུ་མ་ཕེབས་མ་གཞི་ཕེབས་ས་ཅིག་ག་ཅི་གི་དོན་ལས་བྱོན་བྱོནམ་ཨིན་རུང་ཨིན། གསོལཝ་ཚུ་འདི་ང་བཅས་ར་གི་ཧོངས་ལས་ཉིནམ་10ཨིན་རུང་འདྲ་12ཨིན་རུང་འདྲ་ཡང་དུས་ཡུན་ཨ་ནེམ་ཅིག་གི་རིང་ལུ་སྒྲུབ་ཆེན་མ་གྲོལ་གྱི་ཚུན་ཚོད་ཀྱི་རིང་ལུ་འདི་ཚུ་ག་ར་ང་བཅས་ཀྱིས་ཏེ་རོགས་ཀྱི་ཞབས་ཏོག་འགྱོཝ་ཅིག་ཏེ་ང་བཅས་ར་གིས་རྩ་འགེངས་དགོ་ཟེར་ཏེ་བཀའ་དང་པ་ཨ་ནི་སྦེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་གཞན་དེ་ཅིག་ལྟ་བུ་ང་བཅས་སྒྲུབ་ཆེན་འདི་ནཱ་གཏམ་ཤིང་དང་དཀོན་མཆོག་གསུམ་ལུ་ར་གནང་སྦེ་ཏེ་དུས་ཅི་འབདཝ་ད་ལུ་ཏེ་ནཱ་ལུ་ང་བཅས་ལྟ་བུ་གནང་ཚུགས་པས། དུས་ཅི་འདི་གནམ་མེད་ས་མེད་གལ་ཆེ། ཨ་ནི་འབད་ནི་འདི་གིས་ཏེ་ཡར་ལུ་གནང་དགོ་པས་ཟེར། ཏེ་ཨ་ནི་སྦེ་བཀའ་གནང་སྟེ་གིས་སྦེ་ཏེ་ད་ཧ་ལམ་ཟླཝ་ལྔ་དྲུག་དེ་ཅིག་ཡར་སོ་ཡི་ལགས། ཨ་ནེམ་ཅིག་གི་རིང་ལུ་ཏེ་གནམ་མེད་ས་མེད་དཀའ་ངལ་གནམ་མེད་ས་མེད་རྩ་འགྲིག་སྟེ་ཏེ་ད་ལས་རིམ་འགོ་འདྲེན་འཐབ་དགོཔ་འདི་གནམ་མེད་ས་མེད་འདུག་ལགས། དཔྱེ་འབད་བ་ཅིན་ཏེ་ད་ཚོད་མེད་ནང་བཏབ་ནི་གི་ཚྭ་སྐྱེལ་ཅིག་སྒང་ལས་འགོ་བཙུགས་ཏེ་གིས་སྦེ་ཏེ་མར་ཁོག་མ་ལས་མཁོ་སྒྲུབ་རྐྱབ་སྟེ་ཡར་སྐྱེལ་དགོ་པས་ལགས། སེང་གེ་རྫོང་ཚུན་ཚོད་ལུ་ཉིན་ལམ་གསུམ་འགྱོ་དགོ་པས་ལགས། ཏེ་ག་དེམ་ཅིག་སྦེ་ཨིན་ན་ལུ་ནངས་པ་གནངས་ཚེ་ད་ལྟོ་ང་བཅས་ད་གཅིག་ཁར་ལུ་ཐོ་བཀོད་རྐྱབ་མི་ར་མི་500དེ་ཅིག་ལང་སོ་ཡི་ལགས། ཆོསཔ་ད་ཅི་ནཱ་ལས་གསུངས་དོ་བཟུམ་སྦེ་གཏམ་ཤིང་། དེ་ལས་ནཱ་དཀོན་མཆོག་གསུམ་གྱི་བཤད་གྲྭ། དེ་ལས་རིན་པོ་ཆེ་ཁོ་ར་འོག་ལུ་ཡོད་པའི་གི་མར་གཙོ་བོ་ཅིག་དགྲ་མེད་རྩེ་གྲྭ་ཚང་། དེ་ལས་འདི་བཟུམ་སྦེ་མར་ཀྲོང་གསར་ལུ་གཡུ་འབྲུག་ཆོས་གླིང་ཟེར་མི་གྲྭ་ས་ཅིག་ཡོད། ཨ་ནི་གྲྭ་ས་བཞི་གི་ནང་ལས་དགེ་སློང་འདི་ཡང་དུ་རུ་རིན་པོ་ཆེ་གིས་ཁྱོད་གྲྭ་ས་རེ་རེ་ནང་ལས་ཨ་ནི་རེ་འགྱོ་དགོ་ཟེར་བཀའ་མ་གནང་ལགས། ཡར་ལུ་སེང་གེ་རྫོང་ལུ་སོང་ཞིན་ན་ཕུར་པའི་གི་བསྙེན་པ་བསག་ནི་གི་སྤྲོ་བ་ཡོད་མི་ཆ་ཁྱབ་རང་རང་སོ་སོ་གིས་ཐོ་བཀོད་རྐྱབ་ཟེར་ཡར་ལས་མར་བཀའ་གནང་བའི་གི་སྐབས་སུ་ཨ་ནེམ་ཅིག་ལས་ད་ལྟོ་ཚུན་ཚོད་ལུ་དགེ་སློང་200དེ་ཅིག་ཐོ་བཀོད་རྐྱབ་ཅི་ལགས། རང་རང་སོ་སོ་གི་ཁས་ལེན་གྱི་ཐོག་ལས་ང་བཅས་ཡར་ཕྱག་ཞུ་ནི། ང་བཅས་ཡར་བཅའ་མར་གཏོགས་ནི། ང་བཅས་སྒྲུབ་ཆེན་བཏང་བ་ལུ་ཏེ་སྐྱབས་རྗེ་རིན་པོ་ཆེ་བྱོན་པ་ཅིན་ང་བཅས་ཚོམ་བུ་གཅིག་ཁར་ལུ་ཚོགས་པ་ཅིན་སྐལ་བ་བཟང་ཤོས་ཨིན་པས་ཟེར་ཨ་ནེམ་ཅིག་བྱོན་ཡི། དེ་ལས་འདི་བཟུམ་སྦེ་རོགས་དགེ་སློང་བགྲེསཔ་ཧེ་མ་དགེ་སློང་སྦེ་སྡོད་དེ་དགེ་སློང་བགྲེསཔ་ཏེ་ད་40་50དེ་ཅིག་འདུག་ལགས། ཏེ་ཨ་ནི་གུ་ལས་ཧེང་སྐལ་གནས་སྐོརཔ་ཚུ་འབད་བའི་སྐབས་སུ་ང་བཅས་ད་གཅིག་ཁར་ད་ལྟོ་ཐོ་བཀོད་གྲུབ་མི་ཏེ་མི་ངོམ་འབད་བ་ཅིན་མི་ངོམ་500ལྷག་ཟེར་ལགས། ཨ་ནེམ་ཅིག་གིས་བཞེས་ནི་ཇ་སྐྱེད་ག་ར་ཏེ་ད་མི་ནང་ལས་ཁོག་མ་ལས་ཉོ་ཞིན་ན་ཡར་སྐྱེལ་ནི་འདི་མ་གི་ག་ར་ཐ་ན་མར་ཚྭ་ད་ཨེ་མ་ལས་འགོ་བཙུགས་ཏེ་མི་ནང་ལས་ཚྭ་ཁ་མ་ཚུད་པ་ཅིན་ཡར་ལྷོད་པའི་སྐབས་སུ་ཏེ་ཚྭ་སྐྱེད་ཅིག་གང་ར་ཚུད་སའི་གི་ས་ཁོངས་མིན་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་འདྲེན་འཐབ་མི་ཆ་ཁྱབ་ལུ་ལཱ་ཁག་ཏེ་གནམ་མེད་ས་མེད་ལཱ་ཁག་བཏང་མི་ཨིན་རུང་ད་ལྟོ་ཏེ་ད་དང་པ་འཛམ་བུ་གླིང་གི་སྐུ་རིམ་ཨིན་པས། ང་བཅས་ར་མི་དབང་མངའ་བདག་ཡབ་སྲས་ཀྱི་སྐུ་རིམ་ཨིན་པས། སྐྱབས་རྗེ་རིན་པོ་ཆེ་གི་བཀའ་ཨིན་མས་མནོ་སྟེ་གིས་སྦེ་ཏེ་གནམ་མེད་ས་མེད་རྩ་འགེངས་པའི་སྒང་ར་ཡོད་ལགས་ད་ལྟོ། ལགས། ལགས་བཀའ་དྲིན་ཆེ། འཕྲོ་མཐུད་དེ་ར་ཞུ་དགོ་པས། ད་ནི་སྙན་གསན་མི་དང་གཟིགས་མི་ཆ་ཁྱབ་ཀྱིས་ང་བཅས་ར་གི་ལས་རིམ་གསན་ནི་ཉན་མི་གི་སྐབས་ལུ་བདེ་ཏོག་ཏོ་ཅིག་འོང་ནི་མས་ལགས། ཏེ་ནཱ་གིས་ད་ལྟོ་ཡང་ཕུར་པའི་སྒྲུབ་ཆེན་དེ་གུ་གནང་ནི་གི་ས་གོ་ནང་ལུ་ད་གྲ་སྒྲིག་འབད་གེ་ཡོད་ཟེར་ཧ་ལམ་ཏེ་བླམ་སློབ་དཔོན་དགེ་སློང་ག་ར་བསྡོམས་ཏེ་500དེ་ཅིག་གྲ་སྒྲིག་འབད་ཡོད་ཀྱི་ལོ་རྒྱུས་སྦེ་གསུངས་དེས་པ། ད་ལྟོ་མི་སེར་ཏེ་སྟོང་ཕྲག་ལས་བཅད་དེ་སྦེ་མཐོང་བ་ཅིན་འཚོ་སྐྱོང་འདི་ཚུ་འབད་ཚུགས་ག་ལགས། ག་དེ་ཅིག་སྦེ་ཏེ་མི་སེར་ག་ར་ཡར་འོང་ནི་ཟེར་མཐོང་བ་ཅིན་ལགས། ལམ་བདའ་སྟེ་ཉིན་ལམ་གསུམ་གྱི་རིང་བཟའ་འཐུང་གི་བཅའ་སྒྲིག་རྐྱབ་དགོ་པས། ཡར་ལྷོདཔ་ད་གི་འཚོ་སྐྱོང་གི་གྲ་སྒྲིག་འབད་དགོ་པས། ད་ག་དེ་སྦེ་འབད་ཚུགས་ག་ལགས། ཨ་ནི་ཅིག་གོ་བ་ད་ལོག་འགྱོ་ནི་ཉེན་ཁ་འདུག། ལགས་སོ། ད་ཐུགས་བདེན། འདི་ད་གནམ་མེད་ས་མེད་བཀའ་དྲིན་ཆེ། ག་དེ་ཅིག་སྦེ་མི་ཆ་མཉམ་ཨ་ནི་སྦེ་མཐོང་བ་ཅིན། གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། འདི་གནམ་མེད་ས་མེད་བཀའ་དྲིན་ཆེ། མི་500རྐྱངམ་ཅིག་མེན་པ་ལགས། ད་དང་པ་ང་བཅས་ཀྱིས་ཨ་ནི་ལམ་ཁ་ལས་ཡར་གྱི་གསོལཝ་ཚུ་ང་བཅས་གྲ་སྒྲིག་རྐྱབ་དོ་ལགས། ལགས། ད་འདི་ཨ་ནི་རྐྱབ་དོ་ཟེརཝ་ད་ལུ་ད་ཨ་ཙི་གསལ་ཞུ་དགོ་པས། ལགས། ཨ་ནཱ་ལུ་མ་གསལ་བ་ཅིན་ནཱ་ལས་གསུང་དོ་བཟུམ་སྦེ་གནམ་མེད་ས་མེད་ཉེན་ཁ་འདུག་ལགས། ང་བཅས་ཀྱིས་མར་ལས་ཡར་ད་བྱོནམ་ད་ལུ་ལམ་ཁ་ལུ་ཉིནམ་དྲུག་གསོལཝ་ཚུ་དྲང་ནི་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ནམ་ལས་སྨོ་ཟེར་བ་ཅིན་དབྱིན་ཟླ་10པའི་གི་ཏ་རིག་སྤྱི་ཚེས་ལགས། 18ལས་འགོ་བཙུགས་ཏེ་ལགས། ལགས། 18 19 20 21 22 23ཟེར་23ཚུན་ཚོད་ལུ། ལགས། ཏེ་ལམ་ཁ་ལས་གསོལཝ་ཚུ་གསོལཝ་ཡང་ང་བཅས་ཀྱིས་དྲང་འོང་། བཞུགས་སའི་གི་ས་ཁོངས་ནང་ཕེབས་ད་ལུ་འཚོ་བ་ཡང་ང་བཅས་ཀྱིས་གྲ་སྒྲིག་རྐྱབ་སྟེ་དྲང་འོང་ཟེར་ཞུ་ནི་ཨིན་ལགས། ལགས། ཨ་ནི་གི་ཚེ་ལགས། ཡར་ད་གི་ལགས། ཡར་ད་བྱོནམ་ད་ལུ། ལགས། དེ་ལས་ཡར་ཕེབས་ཞིནམ་ལས་ཡར་ལུ་ད་ང་བཅས་སྒྲུབ་ཆེན་དངོས་གཞི་འདི་སྤྱི་ཟླ་10པའི་གི་སྤྱི་ཚེས་26 ལགས། ལས་འགོ་བཙུགས་པས་ལགས། ལགས། 26ལགས། 26ལས་འགོ་བཙུགས་པས་ལགས། 26ལས་སྦེ་ཉིནམ་10། བསྡོམས་ཀྱིས་ཉིནམ་10ལགས། ད་ཨ་ནི་ཉིནམ་10གི་རིང་། དེ་ལས་ཉིནམ་10འདི་གྲོལ་ཞིནམ་ལས་ཉིནམ་གསུམ་ང་བཅས་གནས་སྐོར་རྐྱབ་ནི་གི་དེ་མཐའ་འཁོར་གྱི་གནས་སྐོར་རྐྱབ་ནི་གི་ཉིནམ་སྦེ་བཞག་སྟེ་ཡོད་པས་ལགས། ཉིནམ་13ལགས་བསྡོམས་ཀྱིས། ད་ཨ་ནི་ཉིནམ་13འདི་ད་སེང་གེ་རྫོང་ལུ་གསོལཝ་ཚུ་དྲང་འོང་ཟེར་ཞུ་ནི་ཨིན་ལགས། ལགས། གསོལཝ་ཚུ་དྲང་ནི་གི་དུས་ཚོད་འདི། ཧེ་མ་མར་ལས་བྱོནམ་ད་ལུ་ཉིནམ་གསུམ། ཉིནམ་ལྔ། ཉིནམ་བདུན་ལགས། ཉིནམ་གསུམ་ལམ་ཁར་ལུས་འོང་། དེ་འབདཝ་ད་ལུ་ང་བཅས་ཀྱིས་གསོལཝ་ཚུ་གྲ་སྒྲིག་འདི་ཉིནམ་བདུན་གྱི་རིང་བཞག་འོང་ལགས། ལགས། སྤྱི་ཚེས་ སྤྱི་ཟླ་10པའི་གི་སྤྱི་ཚེས་18ལུ་ཡང་ང་བཅས་ལམ་ཁ་ལུ་བྱོན་མི་ཆ་ཁྱབ་ལུ་ཡང་ང་བཅས་ལམ་ཁ་ལུ་གསོལཝ་གྲ་སྒྲིག་བཞག་འོང་། ལགས། གསོལཝ་ཚོགས་གཉིས་ཆ་ར་གྲ་སྒྲིག་བཞག་འོང་། 18 19ལུ་ཡང་བཞག་འོང་། 20ལུ་ཡང་བཞག་འོང་། 21 22 23 23ཚུན་ཚོད་ལུ་ང་བཅས་ཀྱིས་ལམ་ཁ་ལུ་གསོལཝ་ཚོགས་ནི་འདི་གྲ་སྒྲིག་བཞག་འོང་ལགས། ད་ག་དེམ་ཅིག་སྦེ་ཡར་ལུ་གསོལཝ་ཚོགས་འདུག་ཟེར་ཐུགས་བཞེད་གནང་སྟེ་གིས་སྦེ་བློ་བདེ་བག་ཕེབས་སྦེ་ཐུགས་བཞེད་སྟབས་བདེ་ཏོག་ཏོ་སྦེ་བྱོན། སྤྱི་ཟླ་10པའི་གི་སྤྱི་ཚེས་24ལུ་བྱོན་པ་ཅིན་དེ་གི་ཚེ་ང་བཅས་ཀྱིས་གསོལཝ་ཚོགས་མེད་ཟེར་ཞུ་ནི་ལགས་ལམ་ཁ་ལུ། ལགས། དེ་མེད་དགོཔ་འདི་ག་ཅི་སྨོ་ཟེར་བ་ཅིན་ཨ་ནི་གི་ཚེ་ལམ་ཁ་ལས་མར་གསོལཝ་ཚོགས་གྲ་སྒྲིག་རྐྱབ་མི་ཐབ་གསརཔ་ཚུ་ག་ར་ཡར་སེང་གེ་རྫོང་ཕེབས་དགོ་པས་པ་ལགས། ཏེ་ཡར་མ་ལྷོད་པ་ཅིན་རོགས་ཡར་སྒྲུབ་ཆེན་གྱི་སྐབས་སུ་ཡར་ཐབ་གསརཔ་ལངམ་མེད་ལགས། ལགས། ཨ་ནི་འབད་ནི་འདི་གིས་རོགས་ཁས་ལེན་འབད་མི་ཞབས་ཏོག་ཞུ་མི་གསོལཝ་ཚོགས་བཟོ་མི་ག་ར་ཨ་ནཱ་ལས་སྤོ་ཡི་སྤོ་ཡི་སྦེ་ཡར་བྱོན་པས་ལགས། ཨ་ནི་འབདཝ་ད་ལུ་མར་ལམ་ཁ་ལས་གསོལཝ་ཚོགས་དྲང་མི་མེད་ཟེར། ལགས། ཅིག་ཨ་ནི་མཁྱེན་དགོ་ལགས། ག་ར་གིས་མེད་ཟེར་ག་ར་གིས་མཁྱེན་དགོ་ལགས། དེ་ལས་ད་ལྟོ་སྐྱབས་རྗེ་རིན་པོ་ཆེ་ཁོ་ར་ཐུགས་ཀྱི་དགོངས་པ་དང་ཐུགས་བཞེད་ད་ཐུགས་སྟོབས་སྦོམ་ཨིན་ལགས། རིན་པོ་ཆེ་མ་པ་ལས་ལྟ་བུ་ར་ཨ་ནི་སྦེ་ར་བཀའ་དེ་སྦེ་ར་གནང་པས་ལགས། ཏེ་བཀའ་གནང་པའི་སྐབས་སུ་ང་བཅས་ཕྱག་ཞུ་མི་ཆ་ཁྱབ་ཀྱིས་རྩ་འགྲིག་སྟེ་དེ་སྦེ་ར་ཞུ་ཡི་ཞུ་དགོཔ་ར་ཐོནམ་མས་ལགས། ལགས། ཡ་ཏེ་ད་རྒྱལ་བ་གོང་མའི་གི་བཀའ་ཨིན་མས། ཏེ་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ད་ལྟོ་ང་བཅས་ཀྱི་གྲ་སྒྲིག་འདི་མི་500དེ་ཅིག་གིས་རྐྱབ་སྟེ་ཡོད། ལགས། ཨིན་ས་ཅི་རུང་ཨིན་ན་ལུ་གནས་སྐབས་ད་ག་ཡང་བསྡོམས་ད་ལུ་ག་དེམ་ཅིག་སྦེ་མི་སྟོང་ཕྲག་སྦེ་ཐོན་འོང་པ་ཅིན་ག་དེ་སྦེ་འབད་ན་ཟེར་ང་བཅས་ར་ཡང་དོགས་པ་ཡོད་ལགས། ལགས། ཨིན་ས་ཅི་རུང་ཡར་ལས་བཀའ་གནང་ཚར་ཡི། ད་འདི་འབདཝ་ད་ལུ་ང་བཅས་ཁོང་མ་ལུ་རྟ་གི་ཚོགས་པ་དང་གཅིག་ཁར་ང་བཅས་འབྲེལ་བ་བཞག་དོ་ལགས། ལགས། ཏེ་ག་དེམ་ཅིག་སྦེ་མི་མང་ཡི་མང་ཡི་ཡར་སྐྱེལ་མི་གི་གནས་ས་འདི་གིས་མི་ལང་ནི་བཟུམ་ཡོད་པ་ཅིན་ཏེ་ང་བཅས་ད་རེས་སྤྱི་ཚེས་10པའི་གི་ད་སྤྱི་ཚེས་18མས་ལགས། 23ལུ་ང་བཅས་མི་སྐྱེལ་ནི་འདི་འཛོམས་པ་ལགས། ལགས། དེ་སྒང་ལས་རྟ་ཨ་ཙི་བདེཝ་ཐོན་འོང་པ་ལགས། ཏེ་ཨ་ནི་ལས་ཚེ་ང་བཅས་ཀྱིས་དོ་རུང་བློ་སླབ་སྟེ་གིས་སྦེ་ཏེ་གནས་ས་ལྷན་ཐབས་འདི་ང་བཅས་མར་ལས་གྲ་སྒྲིག་འབད་ནི་སྦེ་མར་ལུ་རྒྱབ་སྣོན་གྱི་གནས་ས་འདི་ཀྲིག་ཀྲི་སྦེ་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་ཁོང་མ་ལུ། ཏེ་ད་ལྟོ་ཡང་མ་སྐྱེལ། དེ་འབདཝ་ད་ལུ་ང་བཅས་ཨ་ནི་ལྷོད་ཚུགསཔ་སྦེ་ར་ཏེ་ད་དེ་གི་ཚེ་ག་དེ་སྦེ་འབད་བ་ཏེ་ཡར་བྱོན་མི་ཡོད་པ་ཅིན་ང་བཅས་ཀྱིས་ཏེ་ཨ་ནི་ཉིནམ་སྤྱི་ཟླ་11པའི་གི་སྤྱི་ཚེས་ཏེ་ད་4ལུ་གྲོལ་ལྔ་དྲུག་བདུན་ཚུན་ཚོད་ལུ་འདི་སེང་གེ་རྫོང་ལུ་གནས་སྐོར་བྱོན་རུང་བྱོན་ག་བྱོན་རུང་བྱོན་གསོལཝ་ཚོགས་འདི་ཏེ་ད་ང་བཅས་ཀྱི་ཧོངས་ལས་ཕྱག་ཞུ་ར་ཞུ་འོང་ཟེར། ད་ནཱ་ལས་ག་དེམ་ཅིག་སྦེ་ག་ལས་མི་འདུག་སྨོ། ཏེ་ཨ་ནི་ཅིག་སྦེ་སྒང་ལས་ག་ཅི་སྦེ་ཟེར་བ་ཅིན་ང་བཅས་ཡར་གྱི་ཐབ་གསརཔ་ལས་འགོ་བཙུགས་གནས་ས་ལས་འགོ་བཙུགས་ག་ར་ཏེ་ལོག་སྟེ་མར་བབས་དགོ་པས་པ་ལགས། རོགས་མར་བྱོན་དགོ་པས་པ་ལགས། ཨ་ནི་འབད་བའི་སྒང་ལས་ཡར་སེང་གེ་རྫོང་ལུ་ཨ་ནི་གི་ཤུལ་ལས་བྱོན་མི་ཆ་ཁྱབ་ལུ་ཨིན་པ་ཅིན་ཏེ་ཡར་གསོལཝ་ཚོགས་ང་བཅས་ཀྱི་ཧོངས་ལས་ཞབས་ཏོག་ཞུ་ནི་འདི་མེད་ཟེར། ལགས། ཏེ་རང་གི་གྲ་སྒྲིག་རྣམས་བྱོན་མ་ཤེས། ཏེ་དོ་རུང་ག་ར་མཁྱེན་དགོ་པས་པ་ལགས། ཏེ་ད་ཡར་ཡོད་ཟེར་ཐུགས་བཞེད་གནང་། དཔེར་ན་འབདན་སྤྱི་ཟླ་11པའི་གི་སྤྱི་ཚེས་10 11ལས་ཕར་ཡར་སེང་གེ་རྫོང་ཕེབས་ད་ལུ་ཏེ་མར་ལས་གནས་ས་མ་གནམ་ཡར་ལྷོདཔ་ད་ལུ་ང་བཅས་ཡོད་ཟེར་ཐུགས་བཞེད་གནང་ཡར་བྱོན། ང་བཅས་ཡར་ག་ཡང་མེད་པ་ཅིན་ཏེ་ག་ར་འུ་གི་འོང་། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་དྲང་ནི་འདི་སྤྱི་ཟླ་11པའི་གི་སྤྱི་ཚེས་7ཚུན་ཚོད་ལུ་སེང་གེ་རྫོང་ལུ་གསོལཝ་ཚོགས་དྲང་འོང་། ལགས། དེ་ལས་བདུན་བརྒྱད་ལས་སྦེ་སེང་གེ་རྫོང་ལུ་གསོལཝ་ཚོགས་མེད་ཟེར། ལགས་སོ། འགོ་བཙུགས་ནི་གི་ཚེས་གྲངས་འདི་ད། འགོ་བཙུགས་ནི་གི་ཚེས་གྲངས་འདི་ཡར་ལུ་སེང་གེ་རྫོང་ལུ་ཡ་ལགས། ཨོ། སེང་གེ་མར་ལས་ལགས། མར་ལས་ཀྱི། མར་ལས་འགོ་བཙུགས་ནི་གི་ཚེས་འདི་སྤྱི་ཟླ་10པའི་གི་སྤྱི་ཚེས་18ལུ། 18ལས་སྤྱི་ཟླ་11པའི་གི། སྤྱི་ཟླ་འདི་འབདཝ་ད་ལུ་མར་ལས་འགོ་བཙུགས་ནི་འདི་ལམ་ཁ་ལུ་གསོལཝ་དྲང་ནི་གསོལཝ་ཚོགས་དྲང་ནི་འདི་སྤྱི་ཟླ་10པའི་གི་སྤྱི་ཚེས་18ལས་སྦེ་སྤྱི་ཟླ་10པའི་གི་སྤྱི་ཚེས་23ཚུན་ཚོད། ལགས། ལམ་ཁ་དྲང་འོང་ལགས། ལགས། 24ལུ་བྱོན་པ་ཅིན་ལམ་ཁ་ལུ་ང་བཅས་ཀྱི་ཧོངས་ལས་གསོལཝ་ཚོགས་དྲང་མེད་ཟེར། དྲང་ནི་མེད་ལགས། ལགས། ཏེ་ཨ་ནི་མཁྱེན་དགོ་པས་ལགས། འགོ་དང་པ་གནང་ནི་མས་པ་ལགས། གནས་བཟང་ས་ལུ། ད་ཨ་ནི་སྦེ་འབདཝ་ད་ལུ་ཏེ་འདི་གི་རིམ་པ་འདི་ཚུ་ག་དེ་སྦེ་ཡོད་ག་ན་ཁྲི་འཛིན་གྱིས་ཁ་གསལ་སྦེ་གསུངས་གནང་ཡི། འདི་གི་ཁུངས་དང་དགོས་པ་ཏེ་མཁན་པོ་བསོད་ནམས་བཀྲ་ཤིས་ཁ་ཐུག་ལས་མ་བཏུབ་བཏུབ་སྦེ་དེ་སྦེ་ཕུལ་ཡི་ཟེར་ཞུ་ནི། ད་གཙོ་བོ་ར་ད་ད་རིས་ཨ་ནི་ཚེས་གྲངས་ཅིག་ད་ང་བཅས་སྤྱི་ཟླ་འདི་གི་སྤྱི་ཚེས་འདི་གསུངས་ཏེ་པ་ཚེས་གྲངས་ཅིག་དང་ཏེ་འདི་བཟུམ་སྦེ་ཨ་ནི་ཏེ་ཕུར་པའི་སྒྲུབ་ཆེན་གནང་མིའི་སྐབས་ལུ་ད་ཧ་ལམ་མི་500ལྷགཔ་སྦེ་ད་སྟོང་ཕྲག་ཡང་ཐོན་འོང་ག་མི་ཤེས། ཡར་བཅའ་མར་གཏོགས་མི་སྤྲོ་བ་བསྐྱེད་དེ་སྦེ་རིན་པོ་ཆེ་བྱོན་ནི་ཟེར་བའི་སྒང་ལས་ཨ་ནི་འབདཝ་ད་ལུ་ཏེ་རྒྱབ་སྐྱོར་འབད་མི་ཅིག་ཡོད་ག་ལགས། རྒྱབ་སྐྱོར་ཕུལ་མི་ཅིག་འགོ་འདྲེན་འཐབ་མི་ནང་དཀོན་མཆོག་གསུམ་ད་དེ་བཟུམ་མའི་གཏམ་བཞེངས་རྐྱངམ་ཅིག་ཨིན་ན་དེ་བཞིན་དེ་བཞིན་གྱི་རྒྱབ་སྐྱོར་ཕུལ་མི་ག་དེ་སྦེ་ཡོད་ལགས། འགོ་འདྲེན་འཐབ་མི་ཨ་ནི་ཅིག། ལགས་སོ། ད་འདི་ཏེ་ད་ཅི་ངོ་མ་ར་ད་ག་ཅི་ལོ་ག་ཅི་གསུངས་ཡི། ད་ཅི་ཚེས་གྲངས་ཅིག་གསུངས་ཏེ་ཏེ་ད་ཅི་ཅིག་ཚེ་ཞུ་ཞུ་བའི་ད་ཚེས་གྲངས་འབད་བ་ཅིན་ཏེ་སྒྲུབ་ཆེན་ཡར་ལུ་གནང་ནི་གི་སྒྲུབ་ཆེན་གྱི་ཚེས་གྲངས་འདི་འབད་བ་ཅིན་ཟླཝ་བརྒྱད་པའི་གི་བརྒྱད་པ་གཉིས་ཚེས་ཡོདཔ་ད་ལུ་བརྒྱད་པ་ཕྱི་མ་གི་25ལས་ཡར་སྒྲུབ་ཆེན་འགོ་བཙུགས་ནི་ལགས། ཟླཝ་དགུ་པ་གི་ཚེས་3ལུ་དངོས་གྲུབ་བླང་བ་གནང་ནི་ལགས། ཨ་ནེམ་ཅིག་གི་རིང་ལུ་ང་བཅས་སྒྲུབ་ཆེན་འདི་སྒྲུབ་ཆེན་དངོས་གཞི་འདི་གནང་ནི་ཨིན་ཟེར། ཏེ་མར་ལས་བྱོན་ནི་གི་དུས་ཚོད་འདི་འབད་བ་ཅིན་དེ་ལས་ད་ང་བཅས་ར་གི་ཚེས་གྲངས་འབད་བ་ཅིན་ཧ་ལམ་ཚེས་ཏེ་15 16ལས་ར་མར་ལས་བྱོན་ནི་འདི་ཏེ་འགོ་བཙུགས་འོང་ཟེར། ཏེ་ད་མར་ལས་བྱོན་ཐངས་འདི་ང་བཅས་ད་ཅི་ཞུ་ནི་རྗེས་སུ་འདུག་ཅི་ཨ་ནི་སྦེ་ད་འཆར་གཞི་བརྩམས་ཏེ་ཡོད་པས་ལགས། ད་ཕར་ག་ཅི་ལོ་ད་མར་ལས་བྱོནམ་ད་ལུ་དགུང་ཞག་དང་པ་འདི་ཡར་རྩི་རྐང་ཟེར་མི་འདི་ནང་ལུ་བཞུགས་དགོ་པས་ལགས། དགུང་ཞག་གཉིས་པ་འདི་ཡང་ཐང་དཀར་མོ་ཟེར་མི་འདི་ནང་ལུ་བཞུགས་དགོ་པས་ལགས། ཏེ་འདི་ནང་ལུ་རོགས་གཞུང་བཀའ་དྲིན་ཆེ་ས་གནས་ཀྱི་འདི་ཚུ་གི་ཁ་ཐུག་ལས་བཞུགས་ས་བཟོ་སྟེ་འདི་འདུག་པ། ད་འདི་ནང་ལུ་བཞུགས་ས་འདི་ཚུ་ནང་ལུ་མི་མང་ཤོས་ 60 70 ལས་བརྒལ་ཏེ་མི་ཤོང་དོ་ཡོདཔ་མས་ལགས། ཏེ་མར་ལས་ཡང་ང་བཅས་ཀྱིས་ག་ཐོབ་སྦེ་བཏང་བཞག་རོགས་ཁོང་ར་འབད་ཚུགས་མི་གིས་རྒྱུག་འགྱོ། འབད་མ་ཚུགས་མི་གིས་ཏེ་ཤུལ་ལས་ལུས་འབད་བ་ཅིན་ད་མར་ཏེ་གཞོནམ་འདི་ཚུ་རྒྱུག་འགྱོཝ་མས་མནོ། རྒན་རྒས་འདི་ཚུ་གིས་རྩ་འགྲིག་འགྱོ། དེ་ལས་ཐང་ཆད་དེ་འདི་ནང་ལས་ཧ་ལམ་ཅིག་ལས་ལ་ལུ་ཅིག་ལ་དུ་རེ་བར་ཆད་བྱུང་། ཨ་ནི་བཟུམ་མའི་གི་དཀའ་ངལ་ལེ་ཤ་འདུག་མནོ་སྟེ་གིས་ང་བཅས་ལས་རིམ་ཅིག་སྒྲིག་བཞག་ཡི་ལགས། ལས་རིམ་འདི་ག་དེ་སྦེ་སྒྲིག་ཅི་ཟེར་བ་ཅིན་ང་བཅས་ཕར་རྟ་ཡི་ཚོགས་པ་དང་བློ་སླབ་ཅི། རྟ་ཡི་ཚོགས་པ་དང་བློ་སླབ་ད་ལུ་ཁོང་གིས་ཉིནམ་རེ་རེ་ལུ་ང་བཅས་ལུ་རྟ་35་35བྱིན་ནི་སྦེ་ལགས། ད་རྟ་35འདི་ལུ་ང་བཅས་ཀྱིས་གནས་སྐོར་བྱོན་མི་ཆ་ཁྱབ་ལུ་ཡར་གསོལ་ཚོགས་འདི་ང་བཅས་དྲང་འོང་། ལམ་ཁ་ལུ་བཞེས་ནི་འདི་ང་བཅས་ཀྱིས་དྲངམ་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རང་གི་གཟིམ་ཆ་ཅིག་དང་ཡར་བཞུགས་སའི་གི་དབུ་གུར་ཏེ་བཞུགས་ས་འདི་ང་བཅས་ཀྱིས་གྲ་སྒྲིག་ཚུད་མི་ཚུགས་པས་ཟེར་གསོལཝ་བཏབ་ཡི་ལགས། ཏེ་རང་རང་སོ་སོ་གི་དབུ་གུར་ཅིག་བ་ལྷགཔ་མནེམ་དགོཔ་མིན་འདུག། ཨ་ནི་འབདཝ་ལས་བརྟེན་ཏེ་མི་ངོམ་གཉིས་གཉིས་འབདཝ་ད་ལུ་རྟ་རེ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 ་ཧ་ལམ་ཅིག་གབ་ནི་མས་ཟེར་ང་བཅས་ཀྱིས། ལགས། རྟ་གཅིག་གིས་མི་ངོམ་གཉིས་ཀྱི་སྐུ་ཆས་འབག་ཚུགས་ནི་མས་ཟེར། ག་ཅི་སྦེ་ཟེར་བ་ཅིན་གཟིམ་ཆ་ཅིག་དང་གསོལ་ནི་གི་ན་བཟའ་ཅིག་ར་ཨིན་པས་པ་ལགས། ཏེ་མནལ་ས་འདི་འབག་དགོཔ་མིན་འདུག། ཇ་གིན་འབག་དགོཔ་མིན་འདུག། ཨ་ནི་འབད་ནི་འདི་གིས་སྟབས་བདེ་མནོ་སྟེ། ལགས། ཏེ་རྟ་གཉིས་གཉིས་འབདཝ་ད་ལུ་ང་བཅས་ཀྱིས་ཉིན་ལྟར་བཞིན་དུ་མར་ལས་མི་70དེ་རེ་བཏང་ཚུགས་ནི་མས་ཟེར་ལགས། ཉིན་ལྟར་བཞིན་དུ། ལགས། ད་རེས་སྤྱི་ཚེས་18ལས་ཞུ་མི་འདི་ཨ་ནི་ཨིན་ལགས། སྤྱི་ཚེས་18ལས་ར་མར་ལས་ལགས། མི་འགྱོ་ནི་འགོ་བཙུགས་མི་འདི་ཁུངས་ཨ་ནི་ཨིན་ལགས། ལགས། ཏེ་ད་ཉིན་ལྟར་བཞིན་དུ་ཨ་ནི་འབད་བ་ཅིན་དང་པ་ཡར་བཞུགས་ས་རྩི་རྐང་ལུ་ཕེབས་པའི་སྐབས་སུ་མགྱོན་ཁྱིམ་དང་འདི་ཚུ་ཡོདཔ་མས། འདི་ནང་ལས་སྟབས་བདེ་ཏོག་ཏོ་སྦེ་ག་ར་ཏེ་ད་གཞུང་བའི་སྡོད་ནི་མས་ལགས། ང་བཅས་གསོལ་ཚོགས་དྲངམ་ད་སྟབས་བདེ་ནི་མས་ལགས། དེ་ལས་ཐང་དཀར་མོ་ཕེབས་ད་ཡང་ཨ་ནི་སྦེ་ཉིན་ལྟར་བཞིན་དུ་ང་བཅས་ཀྱིས་མར་ལས་བཏང་ནི་འདི་ཉིན་ལྟར་བཞིན་དུ་མི་ངོམ་70དེ་རེ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ལགས། འབྲུག་རྒྱལ་ཁབ་འདི་ཏེ་ཆོས་ལྡན་གྱི་རྒྱལ་ཁབ་ཅིག་སྦེ་མི་སེར་ག་ར་ཆོས་ལུ་དད་པ་ཡོད་མི་སྦེ་དེ་བཟུམ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་གནམ་མེད་ས་མེད་ད་ང་བཅས་འགོ་འདྲེན་འཐབ་མི་ཆ་ཁྱབ་ཀྱིས་ཚུལ་དང་མཐུན་པའི་གི་འགོ་འདྲེན་ཅིག་འཐབ་ཚུགས་མ་ཚུགས་བལྟ་ནི་ར་ཨིན་པས། ཏེ་ཨ་ནི་འགོ་འདྲེན་ཅིག་འཐབ་ཚུགས་པ་ཅིན་འདི་ལུ་ཏེ་གནམ་མེད་ས་མེད་ཀྱི་དཀའ་ངལ་འདི་མེད་པར་ཏེ་འབྲུག་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་དཀའ་ངལ་མི་འབྱུང་པས་ཟེར་མནོཝ་ཨིན་ལགས། ཨ་ནི་འབད་ནི་འདི་གིས་ད་ང་བཅས་སེང་གེ་རྫོང་གི་སྒྲུབ་ཆེན་འདི་ནང་ལུ་མི་འབྱུང་འོང་ཟེར་ར་མནོཝ་མས་ལགས། ཨ་ནི་སྦེ་ཏེ་ད་བློ་དཀོན་མཆོག་གསུམ་ལུ་དད་སྦེ་ཏེ་བློ་བདེ་བག་ཕེབས་སྦེ་ར་སྡོད་ཡི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཐུགས་འདུན་འབད་མི་ལྷུན་གྱིས་གྲུབ་པའི་གི་རེ་བ་ཡོད་ཟེར་ཞུ་ནི། ཏེ་འདི་ཏེ་གཅིག་ཁར་ལུ་སེང་གེ་རྫོང་གི་གནས་འདི་གནམ་མེད་ས་མེད་རྩ་ཅན་མས། ཏེ་ཕུར་པའི་སྒྲུབ་ཆེན་འདི་གནམ་མེད་ས་མེད་ནུས་པ་ཡོད་བྱིན་རླབས་ཡོད་པའི་ལོ་རྒྱུས་གསུངས་ཏེ། ད་ང་བཅས་ར་སྨོན་ལམ་བཏབ་ཐངས་འདི་མི་ཤེས་པས་ར་ཟེར། ཕུར་པའི་སྒྲུབ་ཆེན་གནང་མིའི་སྐབས་ལུ་ང་བཅས་ར་ག་ར་གིས་ཏེ་ཐུགས་སྨོན་གནང་དགོ་པའི་གི་ལོ་རྒྱུས་ཅིག་གསུང་གནང་ཞུ་ནི་ལགས། ཏེ་སྨོན་ལམ་ད་རུང་བཏབ་ཤེས་མི་འདི་ཚུ་གིས་འབད་བ་ཅིན་ཏེ་སྨོན་ལམ་ཏེ་གནམ་མེད་ས་མེད་ལེ་ཤ་བསྟན་པ་དང་སེམས་ཅན་གྱི་དགྲ་འདུལ་ལུ་ཏེ་དེ་སྦེ་བཏབ་ནི་ཡོདཔ་མས། དེ་ལས་ཏེ་ང་བཅས་ར་སྤྱིར་བཏང་མི་སེར་འདི་ཚུ་གིས་སྨོན་ལམ་ཏེ་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་གནམ་མེད་ས་མེད་སྟབས་མ་རྒྱ་ཆེ་དྲགས་ཏེ་སྟབས་མ་ཤེས་དེ་ར་འབད་དེ་འབད་ས་ཅིག་རུང་ང་བཅས་མི་ག་དེམ་ཅིག་གིས་ཏེ་ལེགས་ཤོམ་ག་དེམ་ཅིག་གིས་མི་བསམ་པ་བཟང་དྲགས་ཨིན་ཟེར་རུང་ཏེ་རེ་ཅིག་སྐབས་ཏེ་ང་བཅས་ལུ་ཏེ་བསམ་པ་ཟོག་དྲགས་ཅིག་ཏེ་དེ་སྦེ་མནོ་ནི་ཡོད་ཟེར་ལགས། ད་ལཱ་ངན་པ་ཅིག་འབད་འགྱོ། ད་ཨ་ནི་སྦེ་འགྱོཝ་ད་ལུ་ལགས། ད་ཨ་ནི་འདི་མི་འགྱོ་ནི་ངེ་གི་ད་ལོ་རེ་ལུ་བསམ་པ་ཟོག་དྲགས་ཚར་གཉིས་གཉིས་དེ་ཅིག་ཡོད་པ་ཅིན་སང་ཕོད་ལས་འབདན་ངེ་གི་སེམས་ཁ་ལུ་ཏེ་ལོ་གཅིག་ལུ་ཏེ་བསམ་པ་ཟོག་དྲགས་རབ་བྱུང་པ་ཅིན་ཚར་གཅིག་མནོ་ནི་མེདཔ་ཅིག། ཏེ་དེ་མེན་ཏེ་ར་འབད་དེ་འབད་ས་ཅིག་རུང་གཅིག་མར་ཕབ་འགྱོ་ཞིནམ་ལས་བསམ་པ་ཟོག་དྲགས་འདི་མནོ་ནི་འདི་ཉིནམ་གཅིག་བ་ཉིནམ་གཅིག་མར་དང་མར་དང་ཉུང་སུ་འགྱོ་བཅུག་ཟེར་མི་ཅིག་གིས་གཅིག་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་མི་ག་དེམ་ཅིག་གིས་ཟོག་དྲགས་ཨིན་ཟེར་རུང་ཡང་ཏེ་བསམ་པ་བཟང་པོ་ཡང་སྐྱེ་ནི་ཡོད་ལགས། ཏེ་ཨ་ནི་སྦེ་ཡོད་མི་ཆ་ཁྱབ་ཀྱིས་ཨིན་པ་ཅིན་ཏེ་ངེ་གི་བསམ་པ་བཟང་དྲགས་མནོ་མི་འདི་ཏེ་ཉིནམ་གཅིག་བ་ཉིནམ་གཅིག་ཡར་དང་ཡར་དང་ཅིག་འབད་བ་ཅིན་ང་བཅས་ཡར་ངོའི་གི་ཟླཝ་བཟུམ་སྦེ་ལགས། ཚེས་1ལས་ཚེས་15ལུ་ཚུན་ཚོད་ཟླཝ་འདི་ཉིནམ་གཅིག་བ་ཉིནམ་གཅིག་སྦོམ་སྦོམ་སྦེ་འགྱོ་དོ་བཟུམ་སྦེ་བསམ་པ་བཟང་པོ་མནོ་མི་འདི་ཏེ་ཉིནམ་གཅིག་བ་ཉིནམ་གཅིག་ཡར་དང་ཡར་དང་གོང་ལས་གོང་འཕེལ་འགྱོ་བཅུག། བསམ་པ་ཟོག་དྲགས་མནོ་མི་འདི་ཉིནམ་གཅིག་བ་ཉིནམ་གཅིག་མར་དང་མར་དང་ཏེ་ཡུདཔ་ཅིག་ལས་མ་པ་ལས་མེདཔ་སྦེ་འགྱོ་བཅུག་ཟེར་བའི་གི་ཐུགས་བཞེད་གནང་པ་ཅིན་ཏེ་སྨོན་ལམ་བཏབ་ནི་གི་འདི་གིས་འཐུས་ར་འཐུས་པས་ཟེར་དེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་ཤེས་མི་འདི་ཚུ་གིས་ཨིན་པ་ཅིན་དེ་ལས་རང་གི་ཏེ་སྤྱིར་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནི་ཨིན་པས། སངས་རྒྱས་ཀྱི་བསྟན་པ་དར་ཞིང་རྒྱས་པའི་སྒང་ལས་སེམས་ཅན་ལུ་བདེ་སྐྱིད་འདི་མི་དགོ་ཟེར་རུང་ཡང་རང་བཞིན་འབྱུང་དོ་མས། ནམ་མཁའ་ལས་ཉིམ་ཤར་བའི་སྒང་ལས་ཏེ་ང་བཅས་ར་འཇིག་རྟེན་གྱི་ས་སྟེང་འདི་ནང་ལུ་འོད་ཀྱི་མདངས་འདི་མི་དགོ་ཟེར་རུང་ཡང་འབྱུང་དོ་བཟུམ་སྦེ་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པའི་སྒང་ལས་འཇིག་རྟེན་གྱི་ཁམས་འདི་ནང་བདེ་སྐྱིད་འབྱུང་ར་འབྱུང་ཟེར། ད་ཨ་ནི་སངས་རྒྱས་ཀྱི་བསྟན་པ་འདི་དར་ཞིང་རྒྱས་ནི་གི་དོན་ལས་ག་ཅི་ཁག་ཆེ་བས་ཟེར་བ་ཅིན་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་སྐུ་ཚེ་ཞབས་པད་བརྟན་ནི་ཁག་ཆེ་བས། འདི་འབདཝ་ལུ་བརྟེན་ཏེ་འདི་བ་ཨ་ཙི་ད་ཅི་གོང་ལས་ཞུ་མི་འདི་བ་ཨ་ཙི་རྒྱས་པ་སྦེ་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་བཞུགས་མི་གི་མི་དབང་མངའ་བདག་ཡབ་སྲས་ཀྱིས་གཙོས་པའི་གི་ཏེ་སྐྱབས་རྗེ་རིན་པོ་ཆེ་དེ་ལས་འདི་བཟུམ་མའི་གི་བསྟན་འཛིན་གྱི་སྐྱེས་བུ་གྱངས་ཁ་མེདཔ་ཅིག་དེ་སྦེ་བཞུགས་ཏེ་འདུག། འདི་ཚུ་སྐུ་ཚེ་ཞབས་པད་བརྟན་བཅུག། འདི་ཚུ་གི་མཛད་པ་འཕྲིན་ལས་དར་ཞིང་རྒྱས་བཅུག། ད་འདི་ཚུ་ར་མཛད་པ་འཕྲིན་ལས་དར་ཞིང་རྒྱས། འདི་ཚུ་ར་སྐུ་ཚེ་བརྟནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ཞི་བདེ་ཟེར་མི་འདི་ཏེ་ཧེ་མ་བ་ཡོད་པའི་ཁར་ད་འདི་ལུ་ཡང་ཏེ་ཡར་གོང་ལས་གོང་འཕེལ་དུ་འགྱོ་ནི་གི་གོ་སྐབས་སྦོམ་འདུག་ཟེར་དེ་སྦེ་ཞུ་ནི་སྦེ་ཨིན། ལགས་སོ་མཁན་པོ་ལགས། ལགས་སོ་བཀའ་དྲིན་ཆེ་མཁན་པོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ་གཅིག་ལགས་མཇུག་ར་ད་ག་དེ་ཅིག་སྦེ་ད་ང་བཅས་ར་གི་མི་ང་བཅས་འབྲུག་རྒྱལ་ཁབ་འདི་ནང་མཁན་པོ་རྣམ་གཉིས་ཀྱིས་གསུངས་དོ་ཁྲི་འཛིན་དང་མཁན་པོ་གིས་གསུངས་དོ་བཟུམ་སྦེ་ར་འབྲུག་ཆོས་ལྡན་གྱི་རྒྱལ་ཁབ་སྦེ་མི་སེར་ག་ར་ཆོས་ལུ་དད་པ་མེད་མི་དེ་སྦེ་མེད་པ་ལགས། ག་ར་དང་འདོད་ཡོད་མི་ཙང་ཙ་ར་ཨིན། ག་དེ་ཅིག་སྦེ་ང་བཅས་ཞབས་ཏོག་ཞུ་དགོ་པས་ཟེར་ཏེ་ད་ཨ་ནི་སྦེ་མཐོངམ་འདྲཝ་ཅིག་འབད་བ་ཅིན་ཏེ་འབྲེལ་བ་འཐབ་ས་ཅིག་མིན་འདུག་པ། འབྲེལ་བ་དེ་ག་དང་ག་ལུ་འཐབ་དགོཔ་ཨིན་ན། ད་ང་བཅས་ཀྱིས་ཕར་ལས་རིམ་བཟོ་བཏང་མི་ག་ལས་མི་གིས་ཧ་གོ་འོང་། ང་གིས་ཡང་ཨ་ནེམ་ཅིག་ཕུལ་དགོ་ནི་མས། ད་ང་ཡང་ཚོགས་བསག་དགོ་པས་ཟེར་ཏེ་འབྲེལ་བ་འཐབ་དགོ་མནོ་མི་རེ་ཡོད་པ་ཅིན་ག་དང་གཅིག་ཁར་འབྲེལ་བ་འཐབ་དགོ་ག་ལགས། ལགས་སོ། ཁྲི་འཛིན་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་འབྲེལ་བ་འཐབ་སའི་ས་གོ་ཅིག་ཡོད་ག་ལགས། ལགས་སོ་ཡོད་ལགས། ཨ་ནི་ཐུང་ཀུ་ཅིག་ལགས། ལགས་སོ། ད་འདི་ཐུགས་བདེན་དང་འབྲེལ་བ་འཐབ་ས་འདི་སྒོ་ག་ར་གི་ད་འབྲེལ་བ་འཐབ་ས་འདི་མ་གཞི་ནཱ་ང་བཅས་ག་ཅི་ལོ་དཀོན་མཆོག་གསུམ་ད་པད་གླིང་གཞི་ཚོགས་པདྨ་གླིང་པ་གཞི་ཚོགས་ཀྱི་ད་ཕེསི་བུཀ་འདི་ཚུ་ཡོད། འདི་ཚུ་ནང་ལས་ཕར་འགྱོ་རུང་བཏུབ་ལགས། འདི་ཚུ་ནང་ལས་ཕར་ཡང་མ་བཏུབ་བཏུབ་སྦེ་ཡོད། དེ་ལས་ང་བཅས་ཀྱིས་ཉིནམ་གཅིག་དང་གཉིས་ཀྱི་ནང་འཁོད་ལུ་ར་འབྲེལ་བ་འཐབ་ས་གི་ཁ་བྱང་དང་འདི་ཚུ་ཨ་ནི་པདྨ་གླིང་པ་གཞི་ཚོགས་ཀྱི་ད་ཕེསི་བུཀ་ཡོངས་འབྲེལ་གདོང་དེབ་ཀྱི་ནང་ལུ་ཏེ་ད་བཞག་འོང་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ནང་ལས་འབྲེལ་བ་འཐབ་གནང་རུང་མ་བཏུབ་མེད་ཟེར། ད་འབྲེལ་བ་འཐབ་ས་གི་བརྒྱུད་འཕྲིན་གྱི་ཨང་གྲངས་དང་འདི་ཚུ་ག་ར་འདི་ཚུ་ནང་ལས་ཕར་ཧིང་སངས་ས་སྦེ་ཞུ་གེ་ཟེར་འདི་ཚུ་ནང་ལུ་བཞག་འོང་ཟེར་ཞུ་ནི་ཨིན་ལགས། ཏེ་ཐད་ཀར་དུ་ཏེ་ད་ང་ར་དང་འབྲེལ་བ་འཐབ་རུང་ཡང་བཏུབ། ནཱ་མཁན་པོ་དང་གཅིག་ཁར་འཐབ་རུང་ཡང་བཏུབ། དེ་ལས་འདི་བཟུམ་སྦེ་དྲུང་ཡིག་འདི་གི་དོན་ཤེས་དོན་ལས་དྲུང་ཡིག་བཙུགས་ཏེ་ཡོད། ཏེ་ཁོང་དང་འབྲེལ་བ་འཐབ་རུང་ཡང་བཏུབ་ཟེར་ཞུ་ནི་ཨིན་ལགས། འདི་ཚུ་གི་བརྒྱུད་འཕྲིན་ཨང་གྲངས་འདི་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་ཧིང་སངས་ས་སྦེ་བཀོད་བཞག་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་དུས་ཅི་ད་གསུང་སྤྲུལ་རིན་པོ་ཆེ་གིས་ཏེ་སྐྱབས་རྗེ་ངོ་བོ་ལུ་འབད་ཞིནམ་ལས་ཏེ་ག་ནི་བ་གནས་རྩ་ཆེན་ལྷུན་རྩེ་རྫོང་ཁག་གི་ས་གོ་ནང་ལུ་གནས་ལེ་ཤ་ཡོད་ལགས། ཏེ་འདི་གི་ནང་དོན་ཉིད་ལས་སེང་གེ་རྫོང་ཟེར་མི་འདི་གནམ་མེད་ས་མེད་རྩ་ཆེན་ཅིག་ཨིན་ཟེར། ཏེ་ང་བཅས་ཧེ་མ་ཡང་གོ་ཡི། ཏེ་འདི་བཟུམ་སྦེ་མི་སེར་ག་ར་གིས་གོ་གོ་འོང་ཟེར། ཏེ་མ་གོཝ་འདྲཝ་ཅིག་འབད་བ་ཅིན་ད་རིས་ནཱ་ཁྲི་འཛིན་དང་མཁན་པོ་གཉིས་ཀྱི་ཁ་ཐུག་ལས་མ་གསལ་བ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ནཱ་ང་བཅས་ར་གི་གསུང་སྤྲུལ་རིན་པོ་ཆེ་གིས་དབུ་གཙོས་པའི་གི་ནཱ་སློབ་དཔོན་ཆ་ཁྱབ་ཀྱི་ཐུགས་འདུན་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་གི་ང་བཅས་ཁ་ཐུག་ལས་ཏེ་སྨོན་ལམ་དེ་སྦེ་ཕུལ་གེ་ཟེར་ཞུ་ནི་དང་གཅིག་ཁར་ཏེ་ད་རིས་ཏེ་སེང་གེ་རྫོང་གི་ས་གོ་ནང་ནཱ་གསུང་སྤྲུལ་རིན་པོ་ཆེ་གི་དབུ་ཁྲིད་ཀྱི་ཐོག་ལུ་གནང་ནི་ཨིན་མི་གི་ལོ་རྒྱུས་ཁ་གསལ་སྦེ་དེ་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ག་དེ་ཅིག་སྦེ་ཏེ་བཅའ་མར་གཏོགས་ནི་གི་ཐུགས་འདོད་རེ་ཡོད་པ་ཅིན་ཏེ་ཁ་གསལ་སྦེ་དེ་སྦེ་གསུངས་གནང་སྟེ་འདི་དང་འཁྲིལ་ཏེ་སྦེ་བཅའ་མར་གཏོགས་གནང་ཟེར་ཞུ་ནི། ད་རིས་ལས་རིམ་ཕུལ་སའི་གི་ས་གོ་འདི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ར་གི་སྡེ་ཚན་ཅིག་བུམ་ཐང་རྫོང་ཁག་ནང་ལུ་ལྷོད་དེ་སྦེ་ཡོད་ཟེར་ཞུ་ནི། དཀོན་མཆོག་གསུམ་གྱི་ས་གོ་ནང་ལས་ཕུལ་ཡི་ཟེར་ཞུ་ནི། ག་ར་ལུ་བཀའ་དྲིན་ཆེ། བདུན་ཕྲག་ཤུལ་མ་ནང་མཇལ་གེ་ཞུ་ནི་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་དཔྱད་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་3-20-173350་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་ སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མའི་ཀོ་རོ་སོཕཊ་སར་ཝར་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མའི་ཀོ་རོ་སོཕཊ་སར་ཝར་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་3020དང་17113350གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་ནང་གསེས་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ལས་རིམ་གཟིགས་མི་ཡོངས་ལུ་ད་ལྟོ་ཆུ་ཚོད་ཀྱི་དཀའ་ངལ་ལུ་བརྟེན་ཏེ་སྦེ་ཏེ་གནས་ཚུལ་འདི་ཨ་ཙི་ཙི་ཕུལ་མི་འདི་ལུ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་ཁྲོམ་ཚོགས་པར་ལུ་སྦེ་འབྲུག་མི་སྟོང་ཕྲག་16མ་ལངམ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་སོ་ནམ་ལས་སྡེ་ཡར་དྲག་གཏང་ནི་དང་ཨ་ལུ་ཚུ་ལུ་ཟས་བཅུད་ཡར་དྲག་གཏང་ནིའི་དོན་ལས་ཁག་ཆེ་བའི་ལས་རིམ་ཁག་གཉིས་ངོ་སྤྲོད་གནང་ནུག། སྤྱི་ལོ་2024ལོའི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་འབྲུག་པའི་རྒྱལ་ཡོངས་ཀྱི་ཨམ་སྲུ་གི་རྐང་རྩེད་སྡེ་ཚན་གྱི་རྩེད་འགྲན་འགོ་དང་པ་ར་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། གནས་ཚུལ་ཁ་གསལ། འབྲུག་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལྷོད་ལྷོདཔ་བཟུམ་སྦེ་ད་རེས་ཨོསི་ཊེ་ལི་ཡ་གི་ས་གནས་པར་ལུ་ཡོད་པའི་གི་HBF པཱརཀ་གི་རྩེད་ཐང་ནང་ལུ་མི་དབང་མངའ་བདག་རིན་པོ་ཆེ་མཇལ་འཕྲད་ཞུ་ནི་གི་དོན་ལུ་འབྲུགཔ་ལྟེམ་ལྟེ་སྦེ་འཛོམས་ཡོདཔ་ཨིན་མས། འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གི་གྲས་ལས་གྱངས་ཁ་མཐོ་ཤོས་ར་པར་ལུ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་HBF པཱརཀ་རྩེད་ཐང་ནང་སྦེ་ད་རིས་དང་ནངས་པ་ཉིནམ་གཉིས་ཀྱི་རིང་འབྲུགཔ་ཚུ་ལུ་མཇལ་འཕྲད་གནང་མི་དང་བསྟུན་ད་རིས་ཉིནམ་དང་པའི་ནང་འབྲུགཔ་སྟོང་ཕྲག་16མ་ལངམ་ཅིག་འཛོམས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་རྩེད་ཐང་ནང་བྱོན་པའི་གློག་བརྙན་ཚུ་རྒྱང་མཐོང་སྦོམ་ཚུ་ནང་མཇལ་བའི་སྒང་ལས་རྩེད་ཐང་ནང་འཛོམས་ཡོད་མི་ཚུ་གིས་དགའ་ཚོར་གྱི་བསུ་བ་ཕུལ་ནུག། མི་དབང་མངའ་བདག་རིན་པོ་ཆེ་གིས་དེ་ཁར་འཛོམས་ཡོད་མི་ཚུ་ལུ་མི་དབང་མཆོག་ཨོསི་ཊེ་ལི་ཡ་ལུ་བྱོན་དགོ་མི་འདི་ཡང་གཙོ་བོ་ར་འབྲུག་པའི་མི་སེར་ཨོསི་ཊེ་ལི་ཡ་ལུ་སྡོད་མི་ཚུ་ཕྱད་གནང་ནི་གི་དོན་ལུ་ཨིན་ཟེར་གསུངས་ཡི། ཁྲལ་ཆེ་བོ་མི་ས། ནང་སྲིད་སྐོར་ལས་འདི་ང་བཅས་ལགཔ་མཐུད་ཕམ་བཏབ་དགོ་མནོ་ཅི་ས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་གསུང་གནང་ཞིནམ་ལས་མི་སེར་ཚུ་ལུ་ཁོང་རའི་ཁ་ཐུག་ལས་དྲི་བ་དང་བསམ་འཆར་ཚུ་བཤད་ནི་གི་གོ་སྐབས་ཨིན་ཟེར་གསུངས་ཡི། དེ་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་བཀོད་ཁྱབ་གཙོ་འཛིན་འགོ་དཔོན་མུན་ལིའོང་ལིའུ་དང་རང་སྐྱོང་ལུང་ཕྱོགས་ཁྲོམ་གྱི་སྡེ་ཚན་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་འདི་གསལ་ཞུ་འབད་ཡོདཔ་མ་ཚད་ཕྱི་རྒྱལ་ལུ་སྡོད་མི་འབྲུགཔ་ཚུ་གི་དོན་ལས་གོ་སྐབས་ག་ཅི་བཟུམ་ར་ཡོདཔ་ཨིན་ན་གྲོས་བསྡུར་འབད་ཡོདཔ་ཨིན། ད་རུང་སྡེ་ཚན་དེ་གིས་དེ་ཁར་འཛོམས་མི་ཚུ་དང་གཅིག་ཁར་དྲི་བ་དྲིས་ལན་ཡང་འབད་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་ཀྱིས་དེ་ཁར་འཛོམས་མི་ཚུ་དང་མཇལ་འཕྲད་གནང་མི་དང་བསྟུན་སྡེ་ཚན་ཁག་ཚུ་གིས་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་ཨིན་མས། ཏེ་ཁྲོམ་ཚོགས་གཞན་ཚུ་ནང་བཟུམ་སྦེ་མེན་པར་པར་ལུ་མཇལ་འཕྲད་ལས་རིམ་འདི་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་མཇལ་འཕྲད་ལས་རིམ་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཆ་མཉམ་ལུ་གོ་སྐབས་བྱིན་ཐབས་ལུ་ཨིན་མས། ཏེ་མཇལ་འཕྲད་ལས་རིམ་ཉིནམ་གཉིས་པ་འདི་ནངས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་འཛམ་གླིང་བཟའ་འཐུང་གི་གྲོས་འཛོམས་ཐེངས་བཞི་པའི་གི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་སོ་ནམ་ལས་སྡེ་ཡར་དྲག་གཏང་ནི་དང་ཨ་ལུ་ཚུ་ལུ་ཟས་བཅུད་ཡར་དྲག་གཏང་ནིའི་དོན་ལུ་ཁག་ཆེ་བའི་ལས་རིམ་ཁག་གཉིས་ངོ་སྤྲོད་གནང་ནུག། ཏེ་འབྲུག་རྒྱལ་ཁབ་ཀྱི་དུས་ཅི་ཨི་ཊ་ལི་གི་རྒྱལ་ས་རོམ་ལུ་སྦེ་ཚོགས་མི་གི་གྲོས་འཛོམས་འདི་བརྩིས་ཏེ་འཛམ་གླིང་བཟའ་འཐུང་གི་གྲོས་འཛོམས་ནང་ལོ་གསུམ་འགྱོ་བའི་ས་གྲལ་ཁར་གཏོགས་ཡོདཔ་ཨིན་མས། གྲོས་འཛོམས་འདི་ནང་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་ཡང་སོ་ནམ་གྱི་ཐོན་སྐྱེད་གཙོ་བོ་ལྔ་དང་མ་རྩ་གཞི་བཙུགས་ཀྱི་འཆར་གཞི་ཡང་གསལ་ཞུ་འབད་ནུག། གྲོས་འཛོམས་འདི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུང་བཤད་གནངམ་དང་འབྲེལ་Agri Sustain Fund ཟེར་སོ་ནམ་ཡུན་བརྟན་གྱི་མ་དངུལ་དང་One Egg per Student per Day ཟེར་སློབ་ཕྲུག་རེ་ལུ་ཉིནམ་རེ་ལུ་སྒོང་རྡོག་རེ་རེ་ཟེར་བའི་ལས་རིམ་ཚུ་ངོ་སྤྲོད་གནང་ནུག། བློན་ཆེན་གྱིས་གསུངས་མིའི་ནང་གནས་སྐབས་འདི་ཡང་དང་ཞག་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་དང་འབྲེལ་བཟའ་འཐུང་དང་སོ་ནམ་ཚོགས་པའི་ཡོངས་ཁྱབ་མདོ་ཆེན་དང་གཅིག་ཁར་གསུང་གྲོས་གནང་བའི་སྐབས་ཐོན་ཡི་ཟེར་ཨིན་མས། The importance of feeding one egg per student every day. ཉིནམ་རེ་ལུ་སློབ་ཕྲུག་རེ་ལུ་སྒོང་རྡོག་རེ་རེ་བྱིན་དགོ་མི་འདི་ཡང་ཁོང་གི་གཟུགས་ཁར་ལུ་ཟས་བཅུད་ཐོབ་བཅུག་ནིའི་དོན་ལུ་ཨིན། ཐབས་ལམ་འདི་ཚུ་ལས་བརྟེན་སོ་ནམ་དང་ཟས་བཅུད་ཡར་དྲག་བཏང་ཚུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། Promoting good nutrition and enhancing prosperity. ད་རུང་བློན་ཆེན་གྱིས་འབྲུག་གི་མི་རློབས་ཕྱེད་ཀ་དེ་ཅིག་ར་སོ་ནམ་གྱི་ལཱ་འབད་མི་ཨིན་རུང་སོ་ནམ་ལས་སྡེ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལས་བརྒལ་ལྷན་ཐབས་མི་འབད་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་ལོ་བཅུ་ཕྲག་ལས་བཅད་དེ་མ་རྩ་བཙུགས་ཏེ་འབད་རུང་མི་མང་ཤོས་ཅིག་གིས་སོ་ནམ་གྱི་ལཱ་ཚུ་རང་གིས་རང་ལངམ་ཅིག་སྦེ་འབད་ནི་དེ་གིས་ཨིན་ཟེར་གསུངས་ཡི། བློན་ཆེན་གྱིས་འབྲུག་ལུ་སོ་ནམ་དང་བཟའ་འཐུང་གི་ལམ་ལུགས་འདི་རང་གིས་རང་ལངམ་ཅིག་ལས་ཡུན་བརྟན་གྱི་ཚོང་འབྲེལ་སོ་ནམ་གྱི་ལཱ་ལུ་འགྱུར་ནིའི་དོན་ལུ་འབྲུག་ལུ་ཐོན་ཁུངས་ཐེབས་དགོཔ་ཡོད་ཟེར་གསུངས་ཡི། དེ་གི་ཐད་ཁར་བློན་ཆེན་གྱིས་གཞུང་དང་བཟའ་འཐུང་དང་སོ་ནམ་ཚོགས་པ་གིས་ཡུན་བརྟན་སོ་ནམ་གྱི་མ་དངུལ་འདི་འགོ་བཙུགས་ནི་སྦེ་ཞལ་འཆམ་སྟེ་ཡོད་ཟེར་ཨིན་མས། བློན་ཆེན་གྱིས་གསུངས་མིའི་ནང་མ་དངུལ་འདི་གིས་ལས་དོན་གཙོ་བོ་ཁག་ལྔ་ལུ་གཙོ་བོ་བཏོན་འོང་ཟེར་ཨིན་མས། First, enhancing the adaptive capacity. གཙོ་རིམ་དང་པ་འདི་ར་སོ་ནམ་པ་ཚུ་ལུ་གནམ་གཤིས་འགྱུར་བ་དང་མཐུན་པའི་སོ་ནམ་གྱི་ལཱ་འབད་ཐངས་ཀྱི་ལྕོགས་གྲུབ་ཡར་དྲག་བཏང་ནི་འདི་ཨིན། འབྲུག་རྒྱལ་ཁབ་འདི་ནགས་རླུང་མེད་པའི་རྒྱལ་ཁབ་ཅིག་འབདཝ་ལས་གནམ་གཤིས་འགྱུར་བའི་གདོང་ལེན་ལུ་ལྷན་ཐབས་འབད་དོ། ཨིན་རུང་འབྲུག་པའི་སོ་ནམ་པ་ཚུ་ལུ་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་ཚུ་འབྱུང་སྟེ་ར་ཡོདཔ་ཨིན། Our farmers are bearing the brunt of its effects. དེ་ལས་ལས་དོན་གཙོ་བོ་གཉིས་པ་འདི་སྐྱེ་ལྡན་གནས་སྟངས་ཉམས་སྲུང་འབད་ནི་འདི་ཨིན་མས། Third, mitigating human-wildlife conflict. གཙོ་རིམ་གསུམ་པ་འདི་གསར་གཏོད་ཀྱི་འཕྲུལ་རིག་ཚུ་ལག་ལེན་འཐབ་སྟེ་མི་དང་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ནི་འདི་ཨིན། དེ་ལས་གཙོ་རིམ་བཞི་པ་འདི་སོ་ནམ་པ་ཚུ་ལུ་ཚོང་ལམ་དང་རྒྱུན་མཐུད་ཚུ་བརྩིས་ཏེ་སོ་ནམ་དང་བཟའ་འཐུང་གི་རིམ་ལུགས་འདི་སྒྲིང་སྒྲི་བཟོ་ནི་འདི་ཨིན། དེ་བཟུམ་སྦེ་ལྔ་པ་འདི་འབད་བ་ཅིན་ཨམ་སྲུ་དང་ཉམ་ཆུང་ཚུ་ཡང་གྲོས་ཐག་བཅད་ནི་གི་བྱ་རིམ་ཚུ་ནང་གྲལ་ཁར་གཏོགས་བཅུག་སྟེ་གྲོང་གསེབ་ཀྱི་མི་སྡེ་ཚུ་ལུ་དབང་ཆ་བྱིན་ནི་འདི་ཨིན། And the marginalized groups in the decision-making process. ད་རུང་བློན་ཆེན་གྱིས་གསུངས་མིའི་ནང་ཡུན་བརྟན་སོ་ནམ་མ་དངུལ་གྱིས་ཡུན་བརྟན་མཐའ་འཁོར་འདི་རྒྱུན་སྐྱོང་འཐབ་མི་དང་བསྟུན་སོ་ནམ་ལཱ་གི་གནས་ཚད་འདི་ཡར་དྲག་བཏང་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་ཕོ་ཚོད་དཔག་མི་དང་འཁྲིལཝ་ད་ཡུན་བརྟན་སོ་ནམ་མ་དངུལ་གྱི་དོན་ལས་ཡུ་ཨེསི་ཌོ་ལར་ས་ཡ་80དེ་ཅིག་འཚོལ་དགོཔ་ཡོདཔ་སྦེ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་གསལ་ཞུ་ཅིག་ཕུལ་བའི་སྐབས་ཚལ་ལུ་དང་ཀོ་ཕི་དེ་ལས་རེན་བོ་ཊྲའུཊ་ཟེར་མི་ཉའི་རིགས་དང་ཀི་ནོ་ཝ་དེ་བཟུམ་སྦེ་བེ་ལེཀ་པེ་པར་ཚུ་བརྩིས་ཏེ་མ་རྩ་གཞི་བཙུགས་ཀྱི་གཙོ་རིམ་ཁག་ལྔ་ངོས་འཛིན་གནང་ནུག། ད་རུང་བློན་པོ་གིས་མ་རྩ་གཞི་བཙུགས་ཀྱི་འཆར་གཞི་ཚུ་གི་སྐོར་ལས་ཡང་གསལ་ཞུ་ཕུལ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ཚོགས་པ་གིས་བཀོད་མིའི་ནང་འཛམ་གླིང་བཟའ་འཐུང་གི་གྲོས་འཛོམས་འདི་འཛམ་གླིང་གི་ཁྱད་ཆོས་དང་མ་རྩ་གཞི་བཙུགས་འབད་མི་དེ་ལས་འགོ་ཁྲིདཔ་ཚུ་འཛོམས་སའི་ལོ་ལྟར་གྱི་གྲོས་འཛོམས་སྦོམ་ཤོས་ཅིག་ཨིན་ཟེར་བཤད་ཅི། ཏེ་གྲོས་འཛོམས་འདི་ཡང་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོ་གི་འཕྲུལ་རིག་དང་ལག་རྩལ་སྦྱོང་བརྡར་གྱི་བརྟག་ཞིབ་སྙན་ཞུ་དང་འཁྲིལཝ་ད་སྤྱི་ལོ་2022ལུ་དཔེ་ཁང་དེ་ཚུ་ནང་ལས་མཐར་འཁྱོལ་མི་སློབ་ཕྲུག་ཕྱེད་ཀ་ལྷགཔ་ཅིག་ད་ལྟོ་ཡང་ལཱ་གཡོག་མེད་པར་འདུག་ཟེར་ཨིན་མས། ཏེ་བརྟག་ཞིབ་ཀྱི་སྐབས་ལུ་བསམ་གླིང་བསྐུལ་མི་ཚུ་གིས་དེ་སྦེ་ལཱ་གཡོག་མེད་པར་ལུས་མི་གི་གནད་དོན་ཚུ་བཤད་དེ་ཡོདཔ་ད་དེ་ཡང་ཁོང་གིས་འབད་བ་ཅིན་གཡོག་གི་གོ་སྐབས་ལངམ་སྦེ་མེདཔ་མ་ཚད་ཁོང་ར་གིས་མནོ་མི་གི་ལཱ་གཡོག་ཐོབ་མ་ཚུགས་ནི་དེ་གིས་ཨིན་པས་ཟེར་བཤད་ནུག། ཏེ་སྙན་ཞུ་འདི་ནང་ལུ་གཡོག་འཚོལ་མི་ཚུ་གིས་གཞུང་གི་གཡོག་དང་ཕྱི་རྒྱལ་ལུ་འགྱོ་སྟེ་འགྱོ་ནི་དེ་ལས་ཚོང་ལཱ་འབད་ནི་གི་གདམ་ཁ་རྐྱབ་མས་ཟེར་བཀོད་ནུག། སྤྱི་ལོ་2024ལོའི་འཕྲུལ་རིག་དང་ལག་རྩལ་སྦྱོང་བརྡར་གྱི་བརྟག་ཞིབ་སྙན་ཞུ་ནང་རྒྱལ་ཁབ་ནང་འཁོད་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་10ནང་ལས་ཕར་བརྟག་ཞིབ་འབད་ནི་གི་སྙན་ཞུ་ཁ་གསལ་ཚུ་ཚུད་དེ་ཡོདཔ་ཨིན་མས། དེ་ཡང་སྙན་ཞུ་འདི་ནང་སྤྱི་ལོ་2022ལུ་འཕྲུལ་རིག་དང་ལག་རྩལ་གྱི་ཤེས་ཡོན་མཐར་འཁྱོལ་མི་ཚུ་ལུ་ལཱ་གཡོག་གི་ཚད་གཞི་དང་གྲུབ་འབྲས་ཚུ་གི་སྐོར་ལས་ཚུད་དེ་འདུག། བསམ་གླིང་བསྐུལ་མི་830ལྷགཔ་ཅིག་ལས་ཁོངས་ཕྱེད་ཀ་དེ་ཅིག་གིས་སྦྱོང་བརྡར་མཇུག་བསྡུ་སྟེ་ཟླཝ་དྲུག་གི་ནང་འཁོད་ར་ལཱ་གཡོག་དང་པ་འདི་ཐོབ་ཡོདཔ་ཨིན་མས། དེ་བཟུམ་སྦེ་ལོ་ངོ་གཅིག་གི་ནང་འཁོད་ལཱ་གཡོག་དང་པ་ཐོབ་མི་བརྒྱ་ཆ་57ལྷགཔ་ཅིག་འདུག། ཏེ་སྤྱི་ལོ་2022ལུ་མཐར་འཁྱོལ་མི་ཚུ་གི་གྲས་ལས་ད་རེས་བརྒྱ་ཆ་40ལྷགཔ་ཅིག་ལཱ་ནང་འཛུལ་ཡོདཔ་ད་བརྒྱ་ཆ་7ལྷགཔ་ཅིག་ཁོང་ར་གིས་འབད་དེ་ཁོང་ར་བཟའ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་ལཱ་གཡོག་མཐོ་ཤོས་ར་ཞབས་ཏོག་དང་བཟོ་སྐྲུན་དེ་ལས་ཟ་ཁང་ཚུ་ནང་ལས་ཕར་ཐོབ་དོ་ཡོདཔ་ཨིན་མས། བསམ་གླིང་བསྐུལ་མི་ཚུ་གི་གྲས་ལས་བརྒྱ་ཆ་12ལྷགཔ་ཅིག་མི་བཙུགས་མི་གི་ལཱ་འབད་མི་དང་འཕྲུལ་རིག་གི་ལཱ་འབད་མི་བརྒྱ་ཆ་9ལྷགཔ་ཅིག་དེ་ལས་བརྒྱ་ཆ་8དེ་ཅིག་ཚེམ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། ཨིན་རུང་ཁོང་བརྒྱ་ཆ་52ལྷགཔ་ཅིག་ད་ལྟོ་ཡང་ལཱ་མེད་པར་ལུས་ཏེ་འདུག། ཁོང་ཆ་ཁྱབ་ཀྱིས་བཤད་མི་ནང་གཡོག་གི་གོ་སྐབས་ལངམ་སྦེ་མེད་པའི་ཁར་ཁོང་ར་གིས་མནོ་མི་ལཱ་ཐོབ་པར་ལཱ་ཁག་འདུག་ཟེར་ཨིན་མས། ཏེ་སྣུམ་འཁོར་བཅོ་ཁང་ཚོགས་པའི་སྐད་ཆ་མདོ་ཆེན་གྱིས་སླབ་མི་ནང་གཡོག་གི་གོ་སྐབས་ལངམ་སྦེ་མེད་ཟེར་མི་འདི་མི་བདེན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཐིམ་ཕུག་གི་སྣུམ་འཁོར་བཅོ་ཁང་ཚུ་གིས་འཕྲུལ་རིག་དང་ལག་རྩལ་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་མི་སློབ་ཕྲུག་བརྒྱ་ཆ་20་དེ་ཅིག་ལུ་གཡོག་གི་གོ་སྐབས་བྱིན་ཡི་ཟེར་ཨིན་མས། ང་བཅས་ཀྱི་ཨོ་ཊོ་མོ་བཱའིལ་སེཀ་ཊར་ནང་ལུ་གཡོག་མ་ཐོབ་པའི་དཀའ་ངལ་མེད་ཟེར་ཞུ་ནི་ལགས། བརྒྱ་ཆ་ལས་བརྒྱ་ཆ་ཡོད་ལགས་ང་བཅས་ནང་། ད་ལྟོ་ང་བཅས་མི་ཡོདཔ་ཅིག་མ་ལངམ་སྦེ་ཡོད་ཟེར་ཞུ་ནི། མི་ང་བཅས་ག་དེམ་ཅིག་འོང་དོ་ཨ་ནེམ་ཅིག་ར་ཨིམ་པོལོའི་འབད་བཏང་དོ་ལགས། ང་ར་གིས་ར་ཨིམ་པོ་ལོའི་འབད་བཏང་དོ་ལགས། ག་ཏེ་དགོ་ག་ག་ཏེ་མེད་རི་ཀོ་ཡར་མེནཊ་དང་འཁྲིལ་ཏེ་སྦེ་ང་བཅས་ཀྱིས་བཏང་དོ། འདི་ནང་ན་ལས་ང་བཅས་ལུ་གནམ་མེད་ས་མེད་ཤོར་ཊེཇ་ཡོད་ལགས་ད་ལྟོ། ཤོར་ཊེཇ་ནང་ག་ཅི་ནང་ཡོདཔ་སྨོ་ཟེར་བ་ཅིན་པེ་ནལ་བི་ཊར་ནང་ཤོར་ཊེཇ་ཡོད། པེན་ཊིང་ནང་ཤོར་ཊེཇ་ཡོད། ད་ལྟོ་ཤོར་ཊེཇ་ར་ཡོད་ལགས་མེ་ཀ་ནི་ཀལ་ལས། ད་ཨ་ནི་འདི་ཚུ་གིས་གཡོག་མ་ཐོབ་པས་ཟེར་སླབ་མི་འདི་ང་གིས་འབད་བ་ཅིན་བརྒྱ་ཆ་ལས་བརྒྱ་ཆ་མི་བདེན་ལགས། ཐད་རི་བ་རི་མི་བདེན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ག་དེམ་ཅིག་འོང་དོ་ག་ཨ་ནེམ་ཅིག་ར་ང་བཅས་གཡོག་ནང་བཙུགས་བཏང་དོ་ལགས། ད་རུང་ཁོ་གིས་སླབ་མིའི་ནང་ལཱ་ནང་འགོ་དང་པ་འཛུལ་མི་ཚུ་གིས་ལྟ་རྟོག་གི་གནས་ཡུན་མ་ཚངམ་ལས་ར་ཤེས་ཚད་ཡར་སེང་གི་དོན་ལུ་འཐོན་འགྱོཝ་མས་ཟེར་ཨིནམ་ད་ལ་ལུ་གིས་ལཱ་སོ་སོ་འཚོལ་ཏེ་འགྱོཝ་མས་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱིས་འཕྲུལ་རིག་དང་ལག་རྩལ་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་མི་ཚུ་དང་འབྲེལ་བ་འཐབ་བལྟཝ་ད་ཁོང་གིས་བཤད་མིའི་ནང་ན་གཞོན་མང་ཤོས་ཅིག་ལག་ཁྱེར་འདི་ཕྱི་རྒྱལ་ལུ་འགྱོ་ནི་གི་དོན་ལུ་ལེནམ་མས་ཟེར་ཨིན་མས། ང་TTI ཀམ་པི་ལིཊ་22ནང་ཀམ་པི་ལིཊ་འབད་ཡི་ཟེར་ཞུ་ནི། གཅིག་འདི་སེ་ལ་རི་ཨ་ཙི་ཉུངམ་འབད་ནི་དེ་གིས་ལགས། ཨ་ནི་ཨ་ཙི་འབད་མི་ཚུགས་པས། ཏེ་ར་ང་འདི་ང་ར་འདི་པེ་རེནཊསི་གཅིག་ཁར་སྡོད་ནི་དེ་གིས་ཨ་ཙི་ལངམ་མས་ལགས། ཏེ་གཅིག་འདི་མང་ཤོས་ར་ཨ་ལུ་ཚུ་འདི་TTI ལུ་འདི་གཅིག་འདི་ཨིན་ཊ་རེསཊ་མིན་ནུག་པ་ལགས། ཨིན་ཊ་རེསཊ་ཁོང་ཚུ་གི་ཨིན་ཊ་རེསཊ་སྤྲོ་བ་མངམ་འདི་ཁོང་ཚུ་གིས་སར་ཊི་ཕི་ཀེཊ་ཐོབ་ནི་གི་དོན་ལས་རྐྱངམ་ཅིག་འབདཝ་མས་ལགས། མར་ཨའུཊ་སའིཌ་ནང་ལུ་ཕན་པ་སྦོམ་འདུག་ལགས། ཏེ་ང་བཅས་ཀྱི་ཨ་ནི་སར་ཊི་ཕི་ཀེཊ་འདི་ནེ་ཤ་ནཱལ་སར་ཊི་ཕི་ཀེཊ་འབད་ནི་དེ་གིས་ཨ་ནི་འདི་ཁོང་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ལགས། ད་རུང་ཁོ་གིས་སླབ་མིའི་ནང་གཞུང་གི་ལས་སྡེ་ཚུ་དང་ཕྱདཔ་ད་སྒེར་གྱི་ལས་སྡེ་ཚུ་གིས་དངུལ་ཕོགས་ཉུང་སུ་སྦེ་བྱིནམ་མས་ཟེར་ཨིནམ་ད་གཞུང་གི་གཡོག་ནང་གོ་སྐབས་ཉམས་མྱོང་ཡོད་མི་ཚུ་ལུ་རྐྱངམ་ཅིག་བྱིན་དོ་ཡོདཔ་ལས་ལཱ་ཐོབ་པར་ལཱ་ཁག་འདུག་ཟེར་ཨིན་མས། ད་རུང་སྙན་ཞུ་འདི་ནང་དུས་ཐུང་གི་སློབ་སྦྱོང་འབད་མི་ཚུ་དང་ཕྱདཔ་ད་རྒྱལ་ཡོངས་གཙུག་ལག་འོག་མའི་ཤེས་ཚད་དང་རྒྱལ་ཡོངས་ལག་ཁྱེར་ངོ་སྦྱོར་གྱི་སློབ་སྦྱོང་འབད་མི་ཚུ་ལུ་གཡོག་ཐོབ་ནི་གི་གོ་སྐབས་མང་སུ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་རྒྱལ་ཡོངས་གཙུག་ལག་འོག་མའི་སློབ་སྦྱོང་འབད་མི་ཚུ་ལུ་གཡོག་ཐོབ་མི་མཐོ་ཤོས་བརྒྱ་ཆ་77དེ་ཅིག་དང་ཉུང་ཤོས་ར་གཙུག་སྡེ་གི་ལག་ཁྱེར་ཡོད་མི་བརྒྱ་ཆ་40སྦེ་བཀོད་དེ་འདུག། གནད་དོན་འདི་གུ་གཞི་བཞག་སྟེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་གཙུག་སྡེ་གི་ལག་ཁྱེར་ཚུ་ཉུང་སུ་བཟོ་ནི་དང་ངོས་འཛིན་དང་ཆ་འཇོག་ཡོད་པའི་སློབ་སྦྱོང་ཚུ་ཡར་སེང་འབད་ནི་གི་དཔའ་བཅམ་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ལོ་ལྔའི་འཆར་གཞི་13པའི་ནང་འཕྲུལ་རིག་སྦྱོང་བརྡར་སྤེལ་ཁང་10ནང་སློབ་ཕྲུག་འཛུལ་མི་གི་གྱངས་ཁ་འདི་4700ལྷགཔ་ཅིག་ལུ་ལྷོད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ད་རེས་གཞུང་གི་འཕྲུལ་རིག་སྤེལ་ཁང་ཚུ་ནང་སློབ་ཕྲུག་སྟོང་ཕྲག་ཕྱེད་དང་བཞི་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་པའི་མི་སྡེ་ནང་ལུ་མི་ཚུ་གི་རྒྱུད་ལུ་བདེ་གཤེགས་སྙིང་རྗེ་ཡོདཔ་ལས་མི་གཞན་མི་ཚུ་ལུ་སྟབས་མ་བདེཝ་རེ་ཐོན། དེ་གི་ནང་ལས་ཡང་ནཝ་ཚཝ་བྱུང་སྟེ་སྦེ་སྨན་བཅོས་ཀྱི་དོན་ལུ་ཕྱི་ཁར་འགྱོ་དགོཔ་ཐོན་པའི་སྐབས་ལུ་མ་དངུལ་ག་ཡོད་གུ་ཡོད་རེ་ཆ་རོགས་འབད་བྱིན་དོ་ཡོདཔ་ཨིན་མས། ཨིན་རུང་མི་ཚུ་གི་སེམས་ལུ་འཕྲལ་འཕྲལ་མ་དངུལ་ཚུ་ལག་ལེན་འཐབ་མ་ཚུགསཔ་ལས་ཉེནམ་ཚུ་མེདཔ་ཐལ་བའི་གི་གནས་སྟངས་རེ་ཐོནམ་ད་མ་དངུལ་བསྡུ་སྟེ་ཡོད་མི་ཚུ་ག་ཏེ་བསྐྱལ་དོ་ག་ཟེར་བའི་གི་དོགས་པ་ཆགས་དོ་ཡོདཔ་ཨིན་མས། ཏེ་མ་དངུལ་བསྡུ་ལེན་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནིའི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་མ་དངུལ་ཚུ་ལོག་སྤྱོད་འབད་མ་བཅུག་ནི་དང་དྲང་བདེན་སྦེ་ལག་ལེན་འཐབ་ནི་གི་དོན་ལུ་རྒྱལ་ཁབ་ནང་འཁོད་ལུ་ཞལ་འདེབས་བསྡུ་མི་ཚུ་ལྟ་རྟོག་འབད་དོ་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཕེསི་བུཀ་དང་ཝི་ཅེཊ་དེ་ལས་ཨིནསི་ཊ་གརམ་དང་ཝཊསི་ཨེཔ་བཟུམ་ཚུ་ནང་ལས་ཕར་ཞལ་འདེབས་ལྷང་མི་ལེ་ཤ་ཐོན་མི་དང་བསྟུན་མི་ཚུ་ཡང་མ་དངུལ་བསྡུ་ཡོད་མི་ཚུ་དགོ་སའི་ས་གོ་ནང་ལག་ལེན་འཐབ་མ་ཚུགས་པ་ཅིན་ག་ཅི་ར་འབད་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དོ་ཡོདཔ་ཨིན་མས། ཏེ་འདི་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཀོད་མི་ནང་མི་མང་ལས་མ་དངུལ་འདི་ལས་ཁུངས་ལས་གནང་བ་ཐོབ་ཞིནམ་ལས་རྐྱངམ་ཅིག་བསྡུ་ཆོག་ཟེར་ཨིནམ་ད་འདི་གི་དོན་ལུ་རྩིས་ཁྲ་འདི་ཡང་དྭངས་གསལ་གྱི་དོན་ལུ་ལས་ཁུངས་ཀྱིས་ངོས་འཛིན་འབད་འོང་ཟེར་ཨིན་མས། དེ་བཟུམ་སྦེ་རྩིས་ཁྲ་འདི་ནང་མ་དངུལ་འདི་དགོས་མཁོ་དང་འཁྲིལ་ལངམ་སྦེ་ཐོབ་ཅིན་རྩིས་ཁྲ་འདི་སྒོ་བསྡམས་བཞག་འོང་ཟེར་ཨིན་མས། ཨིན་རུང་མ་དངུལ་ཚུ་ལག་ལེན་འཐབ་མ་ཚརཝ་ཅིག་ལས་ནདཔ་འདི་གྱོང་སོང་པ་ཅིན་མ་དངུལ་ལྷག་ལུས་འདི་ཤུལ་ལས་ལག་ལེན་འཐབ་ནི་གི་དོན་ལུ་ལས་ཁུངས་ཀྱི་རྩིས་ཁྲ་ནང་བཙུགས་བཞག་དོ་ཟེར་ཨིན་མས། མི་མང་གིས་མ་དངུལ་བསྡུ་ལེན་འབད་ཞིནམ་ད་ལུ་ཏེ་སྨན་བཅོས་འགྱོ་མི་གི་ནདཔ་འདི་ཚུ་ཏེ་ག་དེམ་ཅིག་སྦེ་ཚེ་ལས་འདས་སོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཁ་ཐུག་ལས་ཏེ་ད་ཤི་སྡུག་རོ་སྡུག་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་འབུམ་བཞི་དེ་ཅིག་ཏེ་ཁོང་ལུ་བྱིན་མི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་རྒྱབ་ལས་ཏེ་ང་བཅས་ར་ཏི་རུ་ཧང་འགྱོ་ལུས་མི་འདི་ཏེ་ང་བཅས་ར་ནདཔ་གཞན་མི་གི་དོན་ལུ་ཏེ་མ་དངུལ་ག་དེ་ཅིག་ར་བསྡུ་ལེན་འབད་དེ་འབད་རུང་ཐོབ་མ་ཚུགས་པའི་གི་ནདཔ་ཡོད། ཨ་ནི་འདི་ཚུ་གི་དོན་ལུ་ང་བཅས་ཀྱིས་ཏེ་ཟད་འགྲོ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་མི་ག་ར་ཨིན་རུང་མ་དངུལ་ལྷང་མི་ཐོན་པའི་སྐབས་ལས་ཁུངས་ལས་གཞུང་འབྲེལ་གྱི་གནང་བའི་ཡི་གུ་དང་ངོས་འཛིན་འབད་ཡོད་པའི་རྩིས་ཁྲ་ཨང་ཚུ་བཀོད་དེ་མེད་པ་ཅིན་མ་དངུལ་གྲོགས་རམ་བྱིན་མ་ད་ཟེར་ཨིན་མས། དེ་དང་གཅིག་ཁར་ལས་ཁུངས་ལས་གནང་བ་མེད་པར་མ་དངུལ་བསྡུ་ལེན་འགོ་འདྲེན་འཐབ་ས་མཐོང་པ་ཅིན་གནད་དོན་འདི་ངེས་བདེན་ཨིན་ན་མེན་ན་བདེན་དཔྱད་འབད་ཞིནམ་ལས་དེ་དང་བསྟུན་ལྟ་རྟོག་འབད་དོ་ཟེར་བཤད་ཅི། ཏེ་དང་པ་ར་ང་བཅས་ར་ཨ་ནི་མ་དངུལ་ཚུ་དྭངས་གསལ་གྱི་ཐོག་ལས་སྦེ་ལག་ལེན་འཐབ་ནི་གི་དོན་ལུ་གཅིག། གཉིས་པ་སོངམ་ད་ལུ་ཏེ་འགན་འཁྲི་ཅིག་བཀལ་ནི་འདི་ཁག་ཆེ་བས་ལགས། ད་ཨ་ནི་འབད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ང་བཅས་ར་རྒྱལ་ཁབ་ནང་ལུ་ཏེ་ག་ར་ཆོས་སེམས་ཅན་གྱི་མི་སྦེ་འབད་ནི་འདི་གིས་ཏེ་ཨ་ནི་བཟུམ་མའི་གི་ལམ་ལུགས་ཟེར་ཁྱད་ཆོས་དང་ལྡན་མི་གི་ལམ་ལུགས་ཟེར་གཅིག་གིས་གཅིག་ལུ་ཆ་རོགས་འབད་བའི་གི་ལམ་ལུགས་ཟེར་འདི་ཚུ་ཏེ་ཡུན་བརྟན་སྦེ་ང་བཅས་ར་གནས་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མེན་པ་ཅིན་ཏེ་མ་དངུལ་བསྡུ་མི་ལེ་ཤ་ར་ཐོན། ཏེ་ཁག་ཆེ་མི་གིས་བསྡུ་ཁག་མ་ཆེ་མི་གིས་བསྡུ། སྤྱི་ལོ་2021ལས་ད་ལྟོ་ཚུན་ཚོད་ལས་ཁུངས་ཀྱིས་མ་དངུལ་བསྡུ་ལེན་འབད་ཆོག་པའི་གནང་བ་23བྱིན་ཡོདཔ་ད་དེ་ཚུ་གི་དོན་ལུ་དངུལ་ཀྲམ་ས་ཡ་70མ་ལངམ་ཅིག་ཁྱིམ་བཙུགས་ནི་དང་ཁང་བླུག་ནི་དེ་ལས་སྒལ་ཚིགས་གཤག་བཅོས་ཀྱི་དོན་ལུ་བསྡུ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ལས་འགོ་དཔོན་ཚུ་གིས་སླབ་མིའི་ནང་ནདཔ་ཕྱི་ཁར་བཏང་ནི་གི་ལམ་སྟོན་དེ་ཡང་བསྐྱར་ཞིབ་འབད་དོ་ཟེར་ཨིནམ་ད་ཚོགས་ཆུང་དེ་གིས་ཁྱིམ་བཙུགས་ནི་དང་ཁང་བླུག་ནི་སྨན་བཅོས་ཚུ་ཡང་ཕྱི་ཁར་བཏང་ནི་གི་གྲངས་སུ་བཙུགས་དགོ་པའི་ཞུ་བ་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་པའི་རྒྱལ་ཡོངས་ཀྱི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་སྤྱི་ལོ་2024ལོ་གི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིནམ་ལས་ད་རིས་དྲོ་པ་བལ་པོ་ལུ་སོང་ནུག། ཏེ་འགྲན་བསྡུར་འདི་ཡང་བལ་པོ་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་18ལས་30ཚུན་འགོ་འདྲེན་འཐབ་ནི་ཨིན་མས། འབྲུག་པའི་སྡེ་ཚན་འདི་བལ་པོ་དང་སི་རི་ལང་ཀ་དེ་ལས་མཱལ་དིབས་ཀྱི་སྡེ་ཚན་ཚུ་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ཨིན་མས། འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་ར་གཟའ་སྤེན་པའི་ཚེ་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། དེ་ལས་སྡེ་ཚན་ཀ་པའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་གྱི་སྡེ་ཚན་ཚུ་ཚུད་དེ་འདུག། ཏེ་སྡེ་ཚན་རེ་རེ་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནི་ཨིནམ་ད་མཐའ་དཔྱད་འགྲན་བསྡུར་འོག་མ་དེ་ཡང་སྤྱི་ཚེས་27གྱི་ཚེ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་གི་ཧོངས་ལས་རྩེད་འགྲན་པ་23དང་འགོ་དཔོན་བརྒྱད་ཀྱིས་གྲལ་ཁར་གཏོགས་དོ་ཡོདཔ་ད་ཁོང་ཆ་ཁྱབ་ཀྱི་སྦྱོང་བརྡར་ཚུ་ནངས་པ་ལས་འབད་ནི་ཨིན་མས། ང་བཅས་ནཱ་ཀཏ་མན་ཌུ་ནང་ལེགས་ཤོམ་སྦེ་ར་ལྷོད་ཅི། དེ་ལས་གནངས་ཚེ་ལུ་ང་བཅས་ཀྱི་སབ་ཅེམ་པི་ཡན་ཤིབ་ཀྱི་འགོ་དང་པ་མེཆ་ནེ་པཱལ་དང་མཉམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནངས་པ་ཚུ་གིས་ག་ར་རྒྱབ་སྐྱོར་འབད་ནི་རེ་ཡོད་ལགས། སྐྱེས་ལོ་17མན་ཆད་ཀྱི་འབྲུག་པའི་རྐང་རྩེད་སྡེ་ཚན་གྱིས་སྤྱི་ལོ་2025ལོ་གི་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་གོ་སྐབས་ཀྱི་འགྲན་བསྡུར་ནང་ལུ་དོ་འགྲན་འབད་ནིའི་དོན་ལས་ད་རིས་རྒྱ་ནག་ལུ་སོང་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་སའུཐ་ཀོ་རི་ཡ་དང་རྒྱ་ནག་དེ་ལས་བྷ་རེན་དང་མཱལ་དིབས་ཀྱི་སྡེ་ཚན་ཚུ་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་འདུག། རྩེད་འགྲན་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་19ལས་27ཚུན་འགོ་འདྲེན་འཐབ་ནི་ཨིན་མས། རྩེད་འགྲན་པ་23ཡོད་མི་འབྲུག་པའི་སྡེ་ཚན་གྱིས་རྒྱལ་ཁབ་ནང་སྦྱོང་བརྡར་མཇུག་སྟེ་ར་ཁ་ཙ་ཐིམ་ཕུག་ལྕང་ཇི་ཇི་གི་རྐང་རྩེད་ཐང་ནང་འབད་ནུག། ཏེ་སྡེ་ཚན་འདི་གི་སྦྱོང་བརྡར་ཚུ་ཡང་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་ཉིནམ་ཨ་རྟག་ར་དུས་ཡུན་ཆུ་ཚོད་2ཀྱི་རིང་ལུ་ཡུདཔ་ཅིག་ལོ་གཅིག་དེ་ཅིག་གི་རིང་འབད་ཡོདཔ་ཨིན་མས། དེ་བཟུམ་སྦེ་བདུན་ཕྲག་རེ་ནང་དུས་ཡུན་ཆུ་ཚོད་1གི་རིང་ཇིམ་ཚར་གཉིས་རེ་རྐྱབ་བཅུག་ནུག། ཇིམ་འབད་དགོ་མི་གི་གནད་དོན་ངོ་མ་འདི་དང་པ་འདི་ང་བཅས་གཟུགས་ཁར་ཤེད་བཏང་ནི་གི་ཨིན་ལགས། ཏེ་ཤེད་ག་ཅི་སྦེ་ཨ་ནི་དགོཔ་སྨོ་ཟེར་བ་ཅིན་ལགས། ཏེ་ང་བཅས་ཕུཊ་བོལ་བཙུགསཔ་ད་ལུ་ལགས། ཏེ་ཕར་ཚུར་རྒྱུག་ནི་མ་སལ་སྒྲིང་སྒྲིང་ཡོད་པ་ཅིན་ལགས། མ་སལ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཧ་ལམ་རྒྱུག་ཚུགས་ནི་མས་པ། ལེགས་ཤོམ་སྦེ་རྒྱུག་ཚུགས་ནི་མས། མཆོང་དགོ་དེ་འབད་རུང་ང་བཅས་མ་སལ་ལེགས་ཤོམ་ཡོད་ནི་འདི་གིས་ཏེ་ལེགས་ཤོམ་སྦེ་ར་མཆོང་ཚུགས་ནི་མས་པ་ལགས། ཏེ་གཉིས་པ་འདི་ཏེ་ང་བཅས་ཀྱི་ཨིན་ཇུ་རི་ལགས། ཨིན་ཇུ་རི་འདི་གནམ་མེད་ས་མེད་ཉུང་དྲགས་འགྱོ་ནི་ཨིན་ལགས། སྐྱེས་ལོ་16ལང་མི་སྡེ་ཚན་འགོ་ཁྲིདཔ་གིས་སླབ་མིའི་ནང་མ་གཞི་འབྲུག་པའི་སྡེ་ཚན་གྱིས་རྒྱ་ནག་དང་སའུཐ་ཀོ་རི་ཡ་གི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་འདི་ལཱ་ཁག་འོང་ནི་ཨིན་རུང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད་ཟེར་ཨིན་མས། སཱཕ་ཊོར་ན་མེནཊ་གི་སྦེ་ང་བཅས་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ལགས། ད་AFC ནང་འབད་བ་ཅིན་འདི་ང་བཅས་ར་ཨེ་ཤི་ཡན་གྱི་ཊོབ་ཊིམ་ཚུ་གཅིག་ཁར་རྩེད་ནི་གི་ཨིན་ཟེར་ཞུ་ནི་ལགས། སའུཐ་ཀོ་རི་ཡ་ཅའི་ན་ཚུ་ང་བཅས་ར་ཕར་འགྱོ་སྟེ་གི་སྦེ་ང་བཅས་ག་དེམ་ཅིག་འབད་ཚུགས་ཚུགསཔ་ཅིག་ལགས་རྩ་སྒྲིག་སྟེ་གི་སྦེ་རྩེད་ནི་ཨིན་ཟེར་ཞུ་ནི་ལགས། ཕར་འགྱོ་སྦེ་ཁོང་ཚུ་ཊིམ་སྦོམ་ཚུ་གཅིག་ཁར་སྨོ་ལགས། ཊིམ་ས་ཏྲ་ལགས་ཨེ་ཤི་ཡན་གྱི་ཊོབ་ཊིམ་ཚུ་ཨིན་མས་ལགས། ཨ་ནི་ཚུ་གཅིག་ཁར་རྩེད་སྦེ་ང་བཅས་ཉམས་མྱོང་ཨ་ནི་སཱཕ་ཊོར་ན་མེནཊ་བ་འདི་ལྷག་སྟེ་གི་སྦེ་ཉམས་མྱོང་ལེ་ཤ་ཐོབ་སྟེ་སྦེ་ང་བཅས་ར་མ་འོངས་པ་ལུ་ཕན་པའི་གི་ཉམས་མྱོང་ཅིག་ང་བཅས་ཚུ་གིས་ལེན་ཏེ་འབག་འོང་ནི་ཨིན་ཟེར་ཞུ་ནི་ལགས། ཅིག་ཅིག་ང་བཅས་ད་གོ་སྐབས་གསརཔ་ཅིག་ཐོབ་ཅི་ཟེར་ཞུ་ནི། ཏེ་ཨ་ནི་གོ་སྐབས་འདི་གིས་སྦེ་ང་བཅས་ལོ་གཅིག་ཊེ་ནིང་མ་བཏུབ་བཏུབ་སྦེ་འབད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་སཱཕ་གི་ཊོར་ན་མེནཊ་ཅིག་རྐྱབ་ཅི་ཟེར་ཞུ་ནི་ཨིན་ལགས། འདི་ཅིག་འདི་ནང་ལུ་ང་བཅས་ཀྱིས་ཨེགསི་པི་རི་ཡནསི་དང་དེ་ཚུ་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཨེགསི་པི་རི་ཡནསི་འདི་ང་བཅས་ཀྱིས་ཨེགསི་པི་རི་ཡནསི་འདི་ང་བཅས་ད་ཨེཌ་ཝན་ཊེཇ་སྦེ་འབག་སྦེ་ཁོང་རའི་གི་གདོང་ཁར་རྩ་འགེངས་ཏེ་གི་སྦེ་རྒྱལ་ཁབ་སྦོམ་ཚུ་གི་གདོང་ཁར་ལགས་ཕར་ ཝཱལཌ་ཀཔ་རྐྱབ་མི་འདི་ཚུ་གི་གདོང་ཁར་དཔེ་འབད་བ་ཅིན་ཅའི་ན་ཀོ་རི་ཡ་འདི་ཚུ་ལགས། དེ་དང་གཅིག་ཁར་སློབ་སྟོན་པ་གོངམ་གིས་བཤད་མི་ནང་འགྲན་བསྡུར་འདི་དོ་འགྲན་ཅན་ཅིག་འོང་ནི་ཨིན་རུང་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་པའི་རེ་བ་ཡོད་ཟེར་ཨིན་མས། ད་ང་བཅས་འདི་ནང་ཨ་ལུ་འདི་ཚུ་གནམ་མེད་ས་མེད་ཅིག་སྦྱང་བ་མེད་ལགས། རྩེད་ཐང་ཨ་ནི་གྲའུནཌ་ནེ་ཅུ་རལ་གྲའུནཌ་ནང་ལུ། ཏེ་ཨ་ནི་འབདཝ་ད་ལུ་ཨ་ཙི་ཙི་འདི་ད་ཨ་ཙི་ལཱ་ཁག་བཏང་འོང་ཟེར་མནོཝ་མས་ལགས། དེ་འབད་རུང་ཡང་ད་ང་བཅས་ཡང་ཨོ་ཕི་ཤལ་ཊེ་ནིང་དང་ཨ་ནི་འདི་ཚུ་འབད་འབདཝ་ད་འདི་ཏེ་གནམ་མེད་ས་མེད་ཅིག་འདི་ད་ཁྱད་པར་ཅིག་མི་འོང་ཟེར་མནོ་བསམ་བཏངམ་མས་ལགས། ཏེ་འདི་ནང་འདི་ལས་ཡང་ད་ཡར་གྱི་ད་ཝེ་དར་གྱི་ཐད་ཁར་ལས་ཞུ་བ་ཅིན་ད་ཡར་འདི་ད་ནཱ་ཐིམ་ཕུག་ལས་འབདཝ་ད་ཨ་ཙི་ཙི་འཇམ་ཡར་འཇམ་མས་ལགས། ཏེ་ཨ་ནི་འབདཝ་ད་ལུ་ཨ་ཙི་ཙི་ཅིག་ད་ཨ་ནི་གི་ཅེ་ལེནཇ་ཅིག་ཡར་འཇམ་འབདཝ་ད་ལུ་ག་དེ་སྦེ་ཅིག་རྩེད་ཚུགས་ག་ཟེར་བའི་གི་ཨ་ཙི་ཙི་ཨ་ནི་ཅིག་གི་ཚ་གྱང་ཡོད་ཟེར་ཞུ་ནི་ཨིན་ལགས། རྩེད་འགྲན་འགོ་དང་པ་ར་གཟའ་ཉིམ་གི་ཚེ་འབྲུག་དང་མཱལ་དིབས་སྡེ་ཚན་གྱི་བར་ན་རྩེད་ནི་གི་ལས་རིམ་འདུག། ཏེ་གོ་སྐབས་ཀྱི་སྐོར་ཐད་ནང་ལྷོ་ཨེ་ཤི་ཡ་གི་རྐང་རྩེད་སྡེ་ཚན་43གྱིས་དོ་འགྲན་འབད་ནི་ཨིནམ་ད་རྒྱལ་ཁབ་ཚུ་ཡང་སྡེ་ཚན་10ནང་བགོ་བཀྲམ་འབད་དེ་ཡོདཔ་ཨིན་མས། དེ་ནང་ལས་རྒྱལ་ཁ་ཐོབ་མི་སྡེ་ཚན་10དང་ཨང་གཉིས་པ་ཐོན་མི་སྡེ་ཚན་དྲག་ཤོས་ལྔ་གིས་སང་ཕོད་སྤྱི་ཟླ་4པའི་ནང་སའུ་ཏི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་ངོ་མ་ནང་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་པརཐ་ལུ་སྦེ་འབྲུག་མི་སྟོང་ཕྲག་16མ་ལམ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་སོ་ནམ་ལས་སྡེ་དང་ཨ་ལུ་ཚུ་ལུ་ཟས་བཅུད་ཡར་དྲག་གཏང་ནིའི་དོན་ལས་ཁག་ཆེ་བའི་ལས་རིམ་གཉིས་ངོ་སྤྲོད་གནང་ནུག། སྤྱི་ལོ་2024ལོ་གི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་འབྲུག་པའི་རྒྱལ་ཡོངས་ཀྱི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་རྩེད་འགྲན་འགོ་དང་པ་ར་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་རུང་ས་གནས་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་8པའི་ཚེས་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། རྒྱལ་བའི་བཀའ་འགྱུར་ལྷག་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི། ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་དེ་ལས་ཕྱི་དེ་གི་སྦེ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་16གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི་དང་སྟོད་གནས་སྤོ་ནི། ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི། ལེགས་པའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཁྱབ་བསྒྲགས་འདི་ཚུ་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ས་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསི་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་Global E-Commerce ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་བསྐྱར་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་3020དང་17113350གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་མ་ང་གིས་ཨ་ནི་ཧའི་ཌྲོ་པོ་ནིཀསི་འགོ་བཙུགསཔ་ད་ལགས། ཏེ་ང་ར་གི་ལཱ་འདི་འགོ་བཙུགསཔ་ད་འབདཝ་ད་ང་གིས་འདི་ཧེ་མ་ད་ཊོ་མེ་ཊོསི་འབད་ནི་ང་བཅས་ཀྱིས་སླབ་མི་ད་འབད་ང་བཅས་གནམ་མེད་ས་མེད་མ་ལང་མི་གི་དཀའ་ངལ་འདུག་རྒྱལ་ཁབ་ནང་། ཏེ་ཨ་ནི་ཚུ་བལྟ་དགོ་པས་ཟེར་ཏེ་ཨ་ནི་བཟུམ་ཅིག་མནོ་བསམ་བཏང་ཡི། དེ་སྦེ་དེ་འབད་རུང་ང་གིས་ཨ་ནི་ནི་ནི་ཙམ་ཅིག་མ་བཞག་ང་གིས་ག་ར་བཙུགས་ད་ཡི་ལགས། ཧེ་མ་དེ་ལས་ང་བཅས་ར་གི་ལམ་འབད་ན་སེམས་ཅུམ་རྒྱུན་ག་ཅི་ཡང་བཙུགས་ཏེ་ག་ར་སྐྱེ་བཏུབ་པས་ལགས། སྐྱེ་བཏུབ་པས། ཏེ་སྐྱེ་བཏུབ་པའི་མཐའ་མ་ལུ་ཏེ་ང་གིས་ད་ཨ་ནི་སྦེ་མནོ་བསམ་བཏང་སྦེ་ང་བཅས་མར་ཀེཊ་གི་ལེགས་ཤོམ་སྦེ་བལྟ་བ་ཅིན་ཏེ་ད་ཧེ་མ་དང་ཊོ་མེ་ཊོ་འདི་ང་བཅས་མར་ལས་རྒྱ་གར་རྒྱལ་ཁབ་ནང་ལས་ག་དེམ་ཅིག་འབག་འོང་མི་ནང་འདྲེན་འཐབ་མས་པ་ལགས། ད་ཨ་ནི་ནང་མར་ཀེཊ་ཐོབ་ཚུགས་པ་ཨ་ཙི་ལཱ་ཁག་རྐྱབ་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལས་ཅིག་ཡང་ང་བཅས་ར་གི་ད་འཚོ་བ་གནས་སྟངས་ད་བཞེས་ནི་གི་བཞེས་སྒོ་འབད་དེ་འབད་རུང་ཡང་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་ད་མང་ཤོས་ར་ང་བཅས་ར་གི་ཧེམ་གི་རིནསི་འདི་ཚུ་བཞེས་ནི་གི་ཨ་ནི་ཅིག་འདུག་པ་ལགས། ད་ཨ་ནི་འབད་ནི་ད་ང་བཅས་ར་ལེ་ཊསི་མངམ་སྦེ་ལེ་ཊསི་མངམ་སྦེ་ཚུ་ཏེ་ལེ་ཊསི་ནང་ཅིག་ང་བཅས་ར་གི་ཨེ་ཛི་འདྲཝ་རེ་ཨ་ནི་བཟུམ་བཟོ་སྦེ་ཏེ་བོལ་སྦེ་བཙོང་ད་གེ་ཟེར། ཏེ་ཨ་ནི་སྦེ་ད་ལྟོ་ལཱ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ག་དེ་སྦེ་འགྱོ་དེས་ལགས། ད་ལེ་ཊསི་འདི་ཚུ་མཁོ་མངགས་འབད་མི་སྨོ་ལགས། ག་དེ་སྦེ་ཐོན་མས་ག། ད་འདི་ནང་ལུ་ཡང་བཙོང་མ་ཚུགས་པའི་གི་གནས་སྟངས་རེ་འདུག་ག། ཡང་ལང་མ་ཚུགས་པའི་གི་གནས་སྟངས་རེ་འདུག་ག། འགོ་བཙུགསཔ་ད་ག་དེ་སྦེ་དེས་ག། ད་རིས་གནས་སྟངས་ག་དེ་སྦེ་འགྱོ་ཡི་ག། འདི་ཚུ་གི་ལོ་རྒྱུས་ཅིག་སླབ་གནང་པ་ཅིན། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་སྒོ་བཤལ་ཏེ་འགྱོ་ཡི་ལགས། ཧོ་ཊེལསི་ནང་ལས་སྒོ་བཤལ་ཏེ་འགྱོ་ཡི། དེ་ལས་ང་བཅས་ད་མང་ཤོས་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ་དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཀྱིས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་མཁོ་མངགས་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཨ་ནཱ་བཙུགས། རང་གི་དུས་ཚོད་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་ཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཱཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་མཁོ་མངགས་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་སོ་སའི་ཊི་གིས་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཨ་ཙི་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར་ད་མི་དགོ་མས། ད་མ་ཨ་ཝ་ཤ་ཧོ་ནོ་ཀེམ་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ། དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཝའི་ཁྱོད་ལཱ་འབད་འབདཝ་ལུ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་པའི་ལཱ་འབདཝ་མས། ག་ལས་ཤི་གི་ཅིག་ཁྱིམ་ནང་འབག་ནི་མེད། ཏེ་ལོ་བཞི་ལྔ་ང་ལུསཔ་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རིས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རིས་ཏེ་འབད་བའི་སྒང་ལས་ད་ལེ་ཊསི་འདི་ཏེ་ལེ་ཊསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རིས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་མའི་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་ལུ་གིས་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་ནི་འདི་གིས་རྐྱངམ་ཅིག་ལུས་སོ་ཡི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་མེདཔ་ཡོད་འགྱོ་ཞིནམ་ལས་དེ་ལས་ཁེབ་ས་ཐེབས་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་ཚུད་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ན་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀང་ཚུར་ལས་བཀང་ཕར་ལས་བཀང་ཚུར་ལས་བཀང་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ། དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་པུ་ལ་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་སོ་ཡི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡང་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་བཅུག་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་མཛདཔ་མས། ཆ་རོགས་འདི་གནང་ཡི་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུཝ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུཝ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གིས་འདི་རོགས་རོགས་ཏི་རུ་ཡོད་ནི་འདི་གིས་ག་ཅི་ག་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ ཏེ་ད་ཨེག་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ད་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ད་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱཊ་ཨཔ་དང་སོ་སོ་བིཛ་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ད་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱོད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱོད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གི་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱོད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་སེམས་སེམས་ག་དེམ་ཅིག་དགོ་ནི་འདི་ཟེར། ཨ་ནི་བཟུམ་ཅིག་སེམས་སེམས་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་དུས་ཁ་ཅིག་ཆགས་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་ཙམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་རེ་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ་ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རིས་ནཱ་འགོ་བཙུགསཔ་ཅིག་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་དེ་ཅིག་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁར་ཨ་ནེམ་ཅིག་ཁར་ལུ་དུས་ཚོད་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ད། ད་གཞུང་གི་ཧོང་ཐོག་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་རུང་ཨ་ད་མ་ཨ་ནི་མི་འདི་ལཱ་ལེགས་ཤོམ་མེད་འབད་དོ་ཟེར། ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མེད་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ལགས་ལགས། ད་ད་རིས་འདི་ནང་ལུ་ད་ཁྱོད་ར་གིས་ཧའི་ཌོ་པོ་ནིཀསི་ནང་ལུ་ད་འགོ་བཙུགས་པའི་འབདཝ་ད་ལུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་ཚུད་ཚུདཔ་ཨིན། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུདཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། ད་འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་འདུག་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གིས་ཧའི་ཌོ་པོ་ནིཀསི་ནང་ལུ་ད་རིས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊུསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སྐུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28་ཡོད་ལགས། ལགས། ཌེ་སི་མཱལ་28་ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20་དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེཝ་ནང་ང་བཅས་ཀྱི་སི་ལོཔ་ཨིན་འདི་གིས་ལགས། ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་11000་ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས་ཤིང་། ལགས་ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པའི་ཅིག་ཏེ་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་གསུངམ་ར་ཏེ་སླབ་ནི་འདུག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་གསུང་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་སྦེ་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེན་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་སྐྱེ་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས་ཁོ། ད་ད་རེས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌྲོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་འབད་དེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ཡང་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རེས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌྲོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབད་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་བྱུངམ་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGS་གི་ལོན་སྨོ་ལགས། NCGS་ནང་ང་གིས་6་མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ལྟོ་མར་ལས་ད་ཁྱོད་ཀྱིས་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་ཏེ་4་ལེཀསི་གིས་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོག་སྟེ་ནཱ་ང་གིས་14་ལེཀསི་དེ་ཅིག་བཙུགས་ཡི། ཨ་ནི་ནང་ཁོང་གིས་3་ལེཀསི་ལས་བརྒལ་མ་གནང་ཟེར་ཞུ་ནི། ཨ་ནི་གིས་འདི་ཨ་ཕ་རྐྱབ་ཚུ་རྐྱབ་ཨ་ནི་སྦེ་ར་བཟོ་འགྱོཝ་མས་ཟེར་ཞུ་ནི། གནམ་མེད་ས་མེད། དེ་ལས་ཨ་ནི་གིས་ང་བཅས་ར་གིས་ཨིན་ཝེསཊ་མེནཊ་ཡང་འབད་མི་ཚུགས་པས། ལོག་སྟེ་ཁོང་གིས་ལོན་ཡང་བཏབ་ཚུགས་པས། གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ད་ད་ལྟོ་ང་གིས་དཀའཝ་སྤྱད་དེ་ར་ལཱ་འབད་དེ་བུ་ལོན་ཡང་ཨ་ཙི་ཆགས་ཡི་ཟེར་ཞུ་ནི་ལགས། ཏེ་ཕར་ལས་ཀྱི་ཚུར་ལས་ཀྱི་སྦེ་ལཱ་འབད་དགོཔ་ཐོན་ཅི་ཟེར་ཞུ་ནི། དེ་ལས་ད་ད་ལྟོ་གི་ནང་ལྷོདཔ་ད་འདི་འབདན་ང་བཅས་ཀོ་མར་ཤལ་ལེ་ཝེལ་ནང་སྦོམ་སྦེ་འགྱོཝ་ད་འབདན་ཨ་ནི་ག་ཡང་དོ་རུང་ཏེ་ང་གིས་པོརོ་པོ་སཱལ་འདྲཝ་མ་འདྲཝ་ག་ཏེ་ཚུ་བལྟ་ཡི་ཟེར་ཞུ་ནི་ལགས། ཏེ་ག་གིས་ངོས་ལེན་མ་གནང་ཟེར་ཞུ་ནི། མང་ཤོས་ཅིག་གིས་ར་རི་ཇེཀ་ཤཱན་རྐྱབ་ཅི་ལགས། འདི་ད་སཱས་ཊེ་ནེ་བཱལ་ཕར་མིང་ཅིག་མེན་པས། པོརོ་ཕི་ཊེ་བཱལ་ཕར་མིང་ཅིག་མེན་པས། གནམ་མེད་ས་མེད་ཨིན་ཝེསཊ་མེནཊ་འགྱོཝ་མས། ཨ་ནི་བཟུམ་འདི་ང་བཅས་བྱིན་མི་ཚུགས་ཟེར་ཏེ་མང་ཤོས་ཅིག་གིས་ར་ཨ་ནི་རི་ཇེཀ་ཤཱན་རྐྱབ་ཅི་ཟེར་ཞུ་ནི། ཏེ་དེ་སྦེ་དེ་འབད་རུང་ཡང་ང་བཅས་ར་གི་Department of Agriculture་གིས་སྨོ་ལགས། ཏེ་ང་གིས་ཡར་ཨིན་ཝེསཊ་མེནཊ་འབད་བ་ཅིན་ཨོལ་མོསཊ་50་ལེཀསི་དེ་ཅིག་འགྱོ་ཡི། ཏེ་ཁོང་གིས་ནཱ་ལས་འབད་བ་ཅིན་ང་ལུ་1་མི་ལི་ཡོན་དེ་ཅིག་གི་ཆ་རོགས་གནང་ཡི་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་མའི་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་རུང་ག་ཅི་བཟུམ་ཅིག་འབད་དགོཔ་འདུག། ད་ཨ་ནི་བཟུམ་འགོ་བཙུགས་མ་དངུལ་འདི་དགོཔ་ཐོན། དེ་འབདཝ་ད་མ་དངུལ་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཡང་ཚོང་ལམ་ཡང་ལེགས་ཤོམ་སྦེ་འབད་མ་ཚུགས། མ་དངུལ་འདི་བཟོ་འབད་བའི་སྒང་ལས་དཀའ་ངལ་འདི་འདི་ནང་ལུ་སྦོམ་ཤོས་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོང་ལཱ་འགོ་བཙུགས་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ག་ཅི་ག་དེ་སྦེ་འབད་བ་ཅིན་དྲག་ནི་བཟུམ་ཅིག་ཚོརཝ་མས། ད་ང་གིས་འབད་བ་ཅིན་འདི་ད་སྐྱིན་འགྲུལ་གནང་མི་འདི་ཚུ་གིས་ཨ་ཙི་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ཅི་སྨོ་ཟེར་ཞུ་བ་ཅིན་ད་རོགས་དེང་ཤོས་ར་རོགས་པྲོ་ཇེཀཊ་པོརོ་པོ་སཱལ་བཙུགས་མི་འདི་ལཱ་འབད་ནི་ཏེ་ཨ་ནི་བཟུམ་ཅིག་བཟོ་ནི་ཨ་ནི་བཟུམ་ཅིག་བཟོ་ནི་ཟེར་སྨོ་ཤིག། ཁེབ་ས་སྦེ་ཨ་ནི་བཟོ་ནི་རྒྱལ་ཁབ་ལུ་ཨ་ནི་བཟུམ་ཅིག་འབད་ཚུགས་ནི་གཡུས་གོ་སྐབས་ཨ་ནི་བཟུམ་ཅིག་བྱིན་ཚུགས་པས་ཟེར་རོགས་ཨོལ་རེ་ཌི་རོགས་ཁོང་ར་པི་ལེན་དང་འཁྲིལ་ཏེ་ཡོདཔ་འདི་སྨོ་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་གྱི་འདི་བརྒྱ་ཆ་15་10་ནང་སྦེ་མེན་པར་ཨ་ཙི་ཅིག་80་90་དེ་ཅིག་གནང་ཚུགས་པ་ཅིན་ཏེ་ང་བཅས་མནོ་མི་འདི་ལེགས་ཤོམ་སྦེ་འབད་ཚུགས་པའི་སེཊ་ཨཔ་འབད་ཚུགས་ནི་མས་པ་ལགས། ཏེ་ཏི་རུ་ཨ་ཙི་ཅིག་འབད་མི་གིས་ཕར་ཚུར་ཚུར་ཚུར་སྦེ་ཡར་འགྱོ་ཞིནམ་ལས་དེ་ལས་ཕར་ལས་ཁེབ་ས་འགྱོ་བ་ཐོན་མ་ཚུགས་སྦེ་འབད་ཞིནམ་ལས་དེ་ལས་ལོན་གྱི་པེ་རེ་ཤར་ཡང་གནམ་མེད་ས་མེད་འོང་། རང་གི་ལཱ་ཡང་འགྱོ་མ་བཏུབ་ས་ལོན་གྱི་པེ་རེ་ཤར་ཡང་འོང་། ལཱ་ཡང་འགྱོ་མ་བཏུབ། དེ་ལས་ཕེ་མི་ལི་ཅིག་ཁར་དེ་ལས་ལེགས་ཤོམ་མ་འགྱོ་འབད་ཞིནམ་ལས་དེ་ལས་ཟེ་ར་ཨ་ནཱ་ལུ་ཏེ་མི་ཆོས་ར་ཨ་ནཱ་ཆོས་མས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ག་གིས་ཆ་རོགས་མཛད་མི་མཛད་ཚུགས་མི་གི་ཨ་ནི་ལས་སྡེ་ག་གིས་འབད་དེ་འབད་རུང་ཡང་ཏེ་ཁོང་གིས་ཏེ་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་ར་བཞེས་དགོཔ་ཅིག་འདུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ཡོདཔ་ད་རོགས་ཀྱི་ཐད་ཁར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ད་ཅི་ད་ད་རེས་འབད་བ་ཅིན་ནཱ་གི་ཁ་ཐུག་ལས་ད་ལེ་ཊསི་ལྕངམ་ཅིག་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་དོ་རུང་ར་ཏེ་རྒྱ་སྐྱེད་འབད་ནི་གི་ཏེ་འདི་ནང་ལུ་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་འབད་ནི། ད་མ་པ་ད་ལྟོ་ད་ང་བཅས་ཀྱི་ལེ་ཊསི་ཚུ་འདི་སྨོ་ལགས། ལེ་ཊསི་གི་ནང་ན་ས་ལཌ་བོལ་བཟོ་སྟེ་ས་ལཌ་བོལ་ནང་ང་བཅས་ག་ཅི་ར་དགོ་པས་ཟེར་ད་ཧརབསི་འདི་ཚུ་དགོ་པས། ད་ཧརབསི་འབད་བ་ཅིན་ད་ཧརབསི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལས་ཨ་ནི་ཧརབསི་ཌ་རའི་ཧརབསི་ཨིན་མས་སྨོ་ལགས། ཕྱི་རྒྱལ་ཁབ་ནང་ལས་པེ་ཀེ་ཇིང་ག་ར་ཨ་ནི་གིས་རྐྱབ་སྟེ་འདུག་ལགས། ཏེ་ཧརབསི་ཚུ་འབད་བ་ཅིན་ཏེ་ཨ་ནི་ལེགས་ཤོམ་འོང་ནི་བཟུམ་སྦེ་ང་ར་གིས་ཚོར་ཡི་ཟེར་ཞུ་ནི། ཏེ་མ་འོངས་པ་ལུ་ད་རང་གིས་འབད་ཚུགསཔ་བཟུམ་ཨ་ནི་འབད་ཚུགས་པ་ཅིན་འདི་ད་ཨ་ཙི་ཅིག་ཧརབསི་ཚུ་འདི་གི་ས་གོ་སོ་སོ་ཅིག་ནང་ལུ་ཧརབསི་ཚུ་འདི་གི་འཆར་གཞི་ཅིག་ཡང་བརྩམས་ཏེ་ཡོད་ཟེར་ཞུ་ནི། དེ་ལས་ད་ཅི་འདི་ད་ང་ར་གི་ལཱ་ད་ལྟོ་ཚུན་ཚོད་ཨ་ནི་བཟུམ་ཅིག་འབད་བའི་གི་ད་ཨ་ཙི་ཅིག་ཉམས་མྱོང་ཡོད་མི་འདི་ཨ་ཙི་ཅིག་ཊེ་ནིང་སེན་ཊར་ཆུང་ཀུ་ཅིག་ཡང་བཟོ་སྦེ་ད་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་སྨོ་ལགས་ན་གཞོན་འདི་ཚུ་ལུ་སྟོན་བྱིན་ནི་གི་ཏེ་རེ་བ་ཡང་ཡོད་ཟེར་ཞུ་ནི་ལགས། ལགས། ད་ད་རེས་ཧའི་ཌྲོ་པོ་ནིཀསི་ཟེརཝ་ད་ལུ་འདི་ད་ལྟོ་འབད་བ་ཅིན་ལེ་ཊསི་ལྕངམ་ཅིག་བཙུགསཔ་ཨིན་མས། ད་ཆུ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་དེ་སྦེ་ལེགས་ཤོམ་སྦེ་ར་སྐྱེས་ཏེ་གིས་སྦེ་འདུག། གཞན་ང་བཅས་ར་ཏེ་ཚོད་བསྲེ་གི་རིགས་ཨེ་མ་འདྲཝ་དེ་ལས་ལམ་འབྲས་དང་ཟཝ་འདྲཝ་འདི་ཚུ་ཡང་ བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་དཔྱད་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་30200 དང་1711350་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མའི་ཀོ་རོ་སོཕཊ་སར་ཝར་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10 དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེས་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེས་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་པར་ལུ་སྦེ་འབྲུག་མི་སྟོང་ཕྲག་16མ་ལངམ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་སོ་ནམ་ལས་སྡེ་དང་ཨ་ལུ་ཚུ་ལུ་ཟས་བཅུད་ཡར་དྲག་གཏང་ནིའི་དོན་ལས་ཁག་ཆེ་བའི་ལས་རིམ་ཁག་གཉིས་ངོ་སྤྲོད་གནང་ནུག། སྤྱི་ལོ་2024ལོའི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་འབྲུག་པའི་རྒྱལ་ཡོངས་ཀྱི་ཨམ་སྲུ་གི་རྐང་རྩེད་སྡེ་ཚན་གྱི་རྩེད་འགྲན་དང་པ་ར་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལྷོད་ལྷོདཔ་བཟུམ་སྦེ་ད་རུང་ཨོསི་ཊྲེ་ལི་ཡ་གི་ས་གནས་པརཐ་ལུ་ཡོད་པའི་HBF པཱརཀ་གི་རྩེད་ཐང་ནང་ལུ་མི་དབང་མངའ་བདག་རིན་པོ་ཆེ་མཇལ་ཁ་ཞུ་ནིའི་དོན་ལུ་འབྲུགཔ་ལྟེམ་ལྟེ་སྦེ་འཛོམས་ཡོདཔ་ཨིན་མས། འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གི་གྲས་ལས་གྱངས་ཁ་མཐོ་ཤོས་ར་པརཐ་ལུ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་HBF པཱརཀ་རྩེད་ཐང་ནང་སྦེ་ད་རིས་དང་ནངས་པ་ཉིནམ་གཉིས་ཀྱི་རིང་འབྲུགཔ་ཚུ་ལུ་མཇལ་འཕྲད་གནང་མི་དང་བསྟུན་ད་རིས་ཉིནམ་དང་པའི་ནང་འབྲུགཔ་སྟོང་ཕྲག་16མ་ལངམ་ཅིག་འཛོམས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་རྩེད་ཐང་ནང་བྱོན་པའི་གློག་བརྙན་ཚུ་རྒྱང་མཐོང་སྦོམ་ཚུ་ནང་མཇལ་བའི་སྒང་ལས་རྩེད་ཐང་ནང་འཛོམས་ཡོད་མི་ཚུ་གིས་དགའ་ཚོར་གྱི་བསུ་བ་ཕུལ་ནུག། མི་དབང་མངའ་བདག་རིན་པོ་ཆེ་གིས་དེ་ཁར་འཛོམས་ཡོད་མི་ཚུ་ལུ་མི་དབང་མཆོག་ཨོསི་ཊྲེ་ལི་ཡ་ལུ་བྱོན་དགོ་མི་འདི་ཡང་གཙོ་བོ་ར་འབྲུག་པའི་མི་སེར་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་ཕྱད་གནང་ནི་གི་དོན་ལུ་ཨིན་ཟེར་གསུངས་ཡི། ཁྱད་ཆེ་བོ་མི་ས། ནང་སྲིད་སྐོར་ལས་འདི་ང་བཅས་ལགཔ་མཐུད་ཕམ་བཏབ་དགོ་མནོ་ཅི་ས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་གསུངས་གནང་ཞིནམ་ལས་མི་སེར་ཚུ་ལུ་ཁོང་རའི་ཁ་ཐུག་ལས་དྲི་བ་དང་བསམ་འཆར་ཚུ་བཤད་ནི་གི་གོ་སྐབས་ཨིན་ཟེར་གསུངས་ཡི། དེ་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་བཀོད་ཁྱབ་གཙོ་འཛིན་འགོ་དཔོན་མུན་ལིའོང་ལིའུ་དང་རང་སྐྱོང་ལུང་ཕྱོགས་ཁྲོམ་གྱི་སྡེ་ཚན་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་འདི་གསལ་ཞུ་འབད་ཡོདཔ་མ་ཚད་ཕྱི་རྒྱལ་ལུ་སྡོད་མི་འབྲུགཔ་ཚུ་གི་དོན་ལས་གོ་སྐབས་ག་ཅི་བཟུམ་ར་ཡོདཔ་ཨིན་ན་གྲོས་བསྡུར་འབད་ཡོདཔ་ཨིན། ད་རུང་སྡེ་ཚན་དེ་གིས་དེ་ཁར་འཛོམས་མི་ཚུ་དང་གཅིག་ཁར་དྲི་བ་དྲིས་ལན་ཡང་འབད་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲོས་རྣམས་ཀྱིས་དེ་ཁར་འཛོམས་མི་ཚུ་དང་མཇལ་འཕྲད་གནང་མི་དང་བསྟུན་སྡེ་ཚན་ཁག་ཚུ་གིས་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་ཨིན་མས། ཏེ་ཁྲོམ་ཚོགས་གཞན་ཚུ་ནང་བཟུམ་སྦེ་མེན་པར་པརཐ་ལུ་མཇལ་འཕྲད་ལས་རིམ་འདི་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་མཇལ་འཕྲད་ལས་རིམ་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཆ་མཉམ་ལུ་གོ་སྐབས་བྱིན་ཐབས་ལུ་ཨིན་མས། ཏེ་མཇལ་འཕྲད་ལས་རིམ་ཉིནམ་གཉིས་པ་འདི་ནངས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་འཛམ་གླིང་བཟའ་འཐུང་གི་གྲོས་འཛོམས་ཐེངས་བཞི་པའི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་སོ་ནམ་ལས་སྡེ་དང་ཨ་ལུ་ཚུ་ལུ་ཟས་བཅུད་ཡར་དྲག་གཏང་ནིའི་དོན་ལུ་ཁག་ཆེ་བའི་གི་ལས་རིམ་ཁག་གཉིས་ངོ་སྤྲོད་གནང་ནུག། ཏེ་འབྲུག་རྒྱལ་ཁབ་ཀྱིས་དུས་ཅི་ཨི་ཊ་ལི་གི་རྒྱལ་ས་རོམ་ལུ་སྦེ་ཚོགས་མི་གྲོས་འཛོམས་འདི་བརྩིས་ཏེ་འཛམ་གླིང་བཟའ་འཐུང་གི་གྲོས་འཛོམས་ནང་ལུ་ལོ་གསུམ་མཇུག་བསྡུ་ས་གྲལ་ཁར་གཏོགས་ཡོདཔ་ཨིན་མས། གྲོས་འཛོམས་འདི་ནང་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་ཡང་སོ་ནམ་གྱི་ཐོན་སྐྱེད་གཙོ་བོ་ལྔ་དང་མ་རྩ་གཞི་བཙུགས་ཀྱི་འཆར་གཞི་ཚུ་ཡང་གསལ་ཞུ་འབད་ནུག། གྲོས་འཛོམས་འདི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུང་བཤད་གནངམ་དང་འབྲེལ་ཨེ་གི་རི་སཱས་ཊེན་ཕཱནཌ་ཟེར་སོ་ནམ་ཡུན་བརྟན་གྱི་མ་དངུལ་དང་One Egg Per Student Per Day ཟེར་སློབ་ཕྲུག་རེ་ལུ་ཉིནམ་རེ་ལུ་སྒོང་རྡོག་རེ་རེ་ཟེར་བའི་ལས་རིམ་ཚུ་ངོ་སྤྲོད་གནང་ནུག། བློན་ཆེན་གྱིས་གསུངས་མིའི་ནང་གནས་སྐབས་འདི་ཡང་དང་ཞག་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་དང་འབྲེལ་བཟའ་འཐུང་དང་སོ་ནམ་ཚོགས་པའི་ཡོངས་ཁྱབ་མདོ་ཆེན་དང་གཅིག་ཁར་གསུང་གྲོས་གནང་བའི་སྐབས་ཐོན་ཡི་ཟེར་ཨིན་མས། The importance of feeding one egg per student every day. ཉིནམ་རེ་ལུ་སློབ་ཕྲུག་རེ་ལུ་སྒོང་རྡོག་རེ་རེ་བྱིན་དགོ་མི་འདི་ཡང་ཁོང་གི་གཟུགས་ཁར་ལུ་ཟས་བཅུད་ཐོབ་བཅུག་ནིའི་དོན་ལུ་ཨིན། ཐབས་ལམ་འདི་ཚུ་ལས་བརྟེན་སོ་ནམ་དང་ཟས་བཅུད་ཡར་དྲག་གཏང་ཚུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་དོན་ལས་ཁག་ཆེ་ཤོས་ཅིག་ཨིན། Promoting good nutrition and enhancing prosperity. ད་རུང་བློན་ཆེན་གྱིས་འབྲུག་གི་མི་རློབས་ཕྱེད་ཀ་དེ་ཅིག་ར་སོ་ནམ་གྱི་ལཱ་འབད་མི་ཨིན་རུང་སོ་ནམ་ལས་སྡེ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལས་བརྒལ་ལྷན་ཐབས་མེད་པས་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་ལོ་བཅུ་ཕྲག་ལས་བཅད་དེ་མ་རྩ་བཙུགས་ཏེ་འབད་རུང་མི་མང་ཤོས་ཅིག་གིས་སོ་ནམ་གྱི་ལཱ་ཚུ་རང་གིས་རང་ལངམ་ཅིག་སྦེ་འབད་ནི་དེ་གིས་ཨིན་ཟེར་གསུངས་ཡི། བློན་ཆེན་གྱིས་འབྲུག་ལུ་སོ་ནམ་དང་བཟའ་འཐུང་གི་ལམ་ལུགས་འདི་རང་གིས་རང་ལངམ་ཅིག་ལས་ཡུན་བརྟན་གྱི་ཚོང་འབྲེལ་སོ་ནམ་གྱི་ལཱ་ལུ་འགྱུར་ནིའི་དོན་ལུ་འབྲུག་ལུ་ཐོན་ཁུངས་ཐེབས་དགོཔ་ཡོད་ཟེར་གསུངས་ཡི། དེ་གི་ཐད་ཁར་བློན་ཆེན་གྱིས་གཞུང་དང་བཟའ་འཐུང་དང་སོ་ནམ་ཚོགས་པ་གིས་ཡུན་བརྟན་སོ་ནམ་གྱི་མ་དངུལ་འདི་འགོ་བཙུགས་ནི་སྦེ་ཞལ་འཆམ་སྟེ་ཡོད་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་མ་དངུལ་འདི་གིས་ལས་དོན་གཙོ་བོ་ཁག་ལྔ་ལུ་གཙོ་བོ་བཏོན་འོང་ཟེར་ཨིན་མས། First, enhancing the adaptive capacity. གཙོ་རིམ་དང་པ་འདི་ར་སོ་ནམ་པ་ཚུ་ལུ་གནམ་གཤིས་འགྱུར་བ་དང་མཐུན་པའི་སོ་ནམ་གྱི་ལཱ་འབད་ཐངས་ཀྱི་ལྕོགས་གྲུབ་ཡར་དྲག་གཏང་ནི་འདི་ཨིན། འབྲུག་རྒྱལ་ཁབ་འདི་ནགས་ལུང་མེད་པའི་རྒྱལ་ཁབ་ཅིག་འབདཝ་ལས་གནམ་གཤིས་འགྱུར་བའི་གདོང་ལེན་ལུ་ལྷན་ཐབས་འབད་དོ། ཨིན་རུང་འབྲུག་པའི་སོ་ནམ་པ་ཚུ་ལུ་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་ཚུ་འབྱུང་སྟེ་ར་ཡོདཔ་ཨིན། Our farmers are bearing the brunt of its effects. དེ་ལས་ལས་དོན་གཙོ་བོ་གཉིས་པ་འདི་སྐྱེ་ལྡན་གནས་སྟངས་ཉམས་སྲུང་འབད་ནི་འདི་ཨིན་མས། Third, mitigating human-wildlife conflict. གཙོ་རིམ་གསུམ་པ་འདི་གསར་གཏོད་ཀྱི་འཕྲུལ་རིག་ཚུ་ལག་ལེན་འཐབ་སྟེ་མི་དང་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ནི་འདི་ཨིན། དེ་ལས་གཙོ་རིམ་བཞི་པ་འདི་སོ་ནམ་པ་ཚུ་ལུ་ཚོང་ལམ་དང་རྒྱུན་མཐུད་ཚུ་བརྩིས་ཏེ་སོ་ནམ་དང་བཟའ་འཐུང་གི་རིམ་ལུགས་འདི་སྒྲིང་སྒྲི་བཟོ་ནི་འདི་ཨིན། དེ་བཟུམ་སྦེ་ལྔ་པ་འདི་འབད་བ་ཅིན་ཨམ་སྲུ་དང་ཉམ་ཆུང་ཚུ་ཡང་གྲོས་ཐག་བཅད་ནི་གི་བྱ་རིམ་ཚུ་ནང་གྲལ་ཁར་གཏོགས་བཅུག་སྟེ་གྲོང་གསེབ་ཀྱི་མི་སྡེ་ཚུ་ལུ་དབང་ཆ་བྱིན་ནི་འདི་ཨིན། And the marginalized groups in the decision-making process. ད་རུང་བློན་ཆེན་གྱིས་གསུངས་མི་ནང་ཡུན་བརྟན་སོ་ནམ་མ་དངུལ་གྱིས་ཡུན་བརྟན་མཐའ་འཁོར་འདི་རྒྱུན་སྐྱོང་འཐབ་མི་དང་བསྟུན་སོ་ནམ་ལཱ་གི་གནས་ཚད་འདི་ཡར་དྲག་གཏང་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་ཕོ་ཚོད་དཔག་མི་དང་འཁྲིལཝ་ད་ཡུན་བརྟན་སོ་ནམ་མ་དངུལ་གྱི་དོན་ལས་ཡུ་ཨེསི་ཌོ་ལར་ས་ཡ་80་དེ་ཅིག་འཚོལ་དགོཔ་ཡོདཔ་སྦེ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་གསལ་ཞུ་ཅིག་ཕུལ་བའི་སྐབས་ཚལ་ལུ་དང་ཀོ་ཕི་དེ་ལས་རེན་བོ་ཊའུཊ་ཟེར་མི་ཉའི་རིགས་དང་ཀི་ནོ་ཝ་དེ་བཟུམ་སྦེ་བེལེཀ་པེ་པར་ཚུ་བརྩིས་ཏེ་མ་རྩ་གཞི་བཙུགས་ཀྱི་གཙོ་རིམ་ཁག་ལྔ་ངོས་འཛིན་གནང་ནུག། ད་རུང་བློན་པོ་གིས་མ་རྩ་གཞི་བཙུགས་ཀྱི་འཆར་གཞི་ཚུ་གི་སྐོར་ལས་ཡང་གསལ་ཞུ་ཕུལ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ཚོགས་པ་གིས་བཀོད་མི་ནང་འཛམ་གླིང་བཟའ་འཐུང་གི་གྲོས་འཛོམས་འདི་འཛམ་གླིང་གི་ཁྱད་ཆོས་དང་མ་རྩ་གཞི་བཙུགས་འབད་མི་དེ་ལས་འགོ་ཁྲིདཔ་ཚུ་འཛོམས་སའི་ལོ་ལྟར་གྱི་གྲོས་འཛོམས་སྦོམ་ཤོས་ཅིག་ཨིན་ཟེར་བཤད་ཅི། ཏེ་གྲོས་འཛོམས་འདི་ཡང་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོ་གི་འཕྲུལ་རིག་དང་ལག་རྩལ་སྦྱོང་བརྡར་གྱི་བརྟག་ཞིབ་སྙན་ཞུ་དང་འཁྲིལཝ་ད་སྤྱི་ལོ་2022ལོ་སྤེལ་ཁང་འདི་ཚུ་ནང་ལས་མཐར་འཁྱོལ་མི་སློབ་ཕྲུག་ཕྱེད་ཀ་ལྷགཔ་ཅིག་ད་ལྟོ་ཡང་ལཱ་གཡོག་མེད་པར་འདུག་ཟེར་ཨིན་མས། བརྟག་ཞིབ་ཀྱི་སྐབས་ལུ་བསམ་གླིང་བསྐུལ་མི་ཚུ་གིས་དེ་སྦེ་ལཱ་གཡོག་མེད་པར་ལུས་མི་གི་གནད་དོན་ཚུ་བཤད་དེ་ཡོདཔ་ད་དེ་ཡང་ཁོང་གིས་འབད་བ་ཅིན་གཡོག་གི་གོ་སྐབས་ལངམ་སྦེ་མེདཔ་མ་ཚད་ཁོང་ར་གིས་མནོ་མི་གི་ལཱ་གཡོག་ཐོབ་མ་ཚུགས་ནི་དེ་གིས་ཨིན་ཟེར་བཤད་ནུག། ཏེ་སྙན་ཞུ་འདི་ནང་གཡོག་འཚོལ་མི་ཚུ་གིས་གཞུང་གི་གཡོག་དང་ཕྱི་རྒྱལ་ལུ་འགྱོ་ནི་དེ་ལས་ཚོང་ལཱ་འབད་ནི་གི་གདམ་ཁ་རྐྱབ་མས་ཟེར་བཀོད་ནུག། སྤྱི་ལོ་2024ལོའི་འཕྲུལ་རིག་དང་ལག་རྩལ་སྦྱོང་བརྡར་གྱི་བརྟག་ཞིབ་སྙན་ཞུ་ནང་རྒྱལ་ཁབ་ནང་འཁོད་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་10ནང་ལས་ཕར་བརྟག་ཞིབ་འབད་ནི་གི་སྙན་ཞུ་ཁ་གསལ་ཚུ་ཚུད་དེ་ཡོདཔ་ཨིན་མས། དེ་ཡང་སྙན་ཞུ་འདི་ནང་སྤྱི་ལོ་2022ལོ་འཕྲུལ་རིག་དང་ལག་རྩལ་གྱི་ཤེས་ཡོན་མཐར་འཁྱོལ་མི་ཚུ་ལུ་ལཱ་གཡོག་གི་ཚད་གཞི་དང་གྲུབ་འབྲས་ཚུ་གི་སྐོར་ལས་ཚུད་དེ་འདུག། བསམ་གླིང་བསྐུལ་མི་830ལྷགཔ་ཅིག་ལས་ཁོངས་ཕྱེད་ཀ་དེ་ཅིག་གིས་སྦྱོང་བརྡར་མཇུག་བསྡུ་སྟེ་ཟླཝ་དྲུག་གི་ནང་འཁོད་ར་ལཱ་གཡོག་དང་པ་འདི་ཐོབ་ཡོདཔ་ཨིན་མས། དེ་བཟུམ་སྦེ་ལོ་ངོ་གཅིག་གི་ནང་འཁོད་ལཱ་གཡོག་དང་པ་ཐོབ་མི་བརྒྱ་ཆ་57ལྷགཔ་ཅིག་འདུག། ཏེ་སྤྱི་ལོ་2022ལུ་མཐར་འཁྱོལ་མི་ཚུ་གི་གྲས་ལས་ད་རེས་བརྒྱ་ཆ་40ལྷགཔ་ཅིག་ལཱ་ནང་འཛུལ་ཡོདཔ་ད་བརྒྱ་ཆ་7ལྷགཔ་ཅིག་ཁོང་ར་གིས་འབད་དེ་ཁོང་ར་བཟའ་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་ལཱ་གཡོག་མཐོ་ཤོས་ར་ཞབས་ཏོག་དང་བཟོ་སྐྲུན་དེ་ལས་ཟ་ཁང་ཚུ་ནང་ལས་ཕར་ཐོབ་དོ་ཡོདཔ་ཨིན་མས། བསམ་གླིང་བསྐུལ་མི་ཚུ་གི་གྲས་ལས་བརྒྱ་ཆ་12ལྷགཔ་ཅིག་མེ་བཙུགས་མི་གི་ལཱ་འབད་མི་དང་འཕྲུལ་རིག་གི་ལཱ་འབད་མི་བརྒྱ་ཆ་9ལྷགཔ་ཅིག་དེ་ལས་བརྒྱ་ཆ་8དེ་ཅིག་ཚེམ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། ཨིན་རུང་ཁོང་བརྒྱ་ཆ་52ལྷགཔ་ཅིག་ད་ལྟོ་ཡང་ལཱ་མེད་པར་ལུས་ཏེ་འདུག། ཁོང་ཆ་ཁྱབ་ཀྱིས་བཤད་མི་ནང་གཡོག་གི་གོ་སྐབས་ལངམ་སྦེ་མེད་པའི་ཁར་ཁོང་ར་གིས་མནོ་མི་ལཱ་ཐོབ་པར་ལཱ་ཁག་འདུག་ཟེར་ཨིན་མས། ཏེ་སྣུམ་འཁོར་བཅོ་ཁང་ཚོགས་པའི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་གཡོག་གི་གོ་སྐབས་ལངམ་སྦེ་མེད་ཟེར་མི་འདི་མི་བདེན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཐིམ་ཕུག་གི་སྣུམ་འཁོར་བཅོ་ཁང་ཚུ་གིས་འཕྲུལ་རིག་དང་ལག་རྩལ་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་མི་སློབ་ཕྲུག་བརྒྱ་ཆ་20དེ་ཅིག་ལུ་གཡོག་གི་གོ་སྐབས་བྱིན་ཡི་ཟེར་ཨིན་མས། ང་བཅས་ཀྱི་ཨོ་ཊོ་མོ་བཱའིལ་སེཀ་ཊར་ནང་ལུ་གཡོག་མ་ཐོབ་ཀྱི་དཀའ་ངལ་མེད་ཟེར་ཞུ་ནི་ལགས། བརྒྱ་ཆ་ལས་བརྒྱ་ཆ་ཡོད་ལགས་ང་བཅས་ནང་། ད་ལྟོ་ང་བཅས་མི་ཡོདཔ་ཅིག་མ་ལངམ་སྦེ་ཡོད་ཟེར་ཞུ་ནི། མི་ང་བཅས་ག་དེམ་ཅིག་འོང་དོ་ཨ་ནེམ་ཅིག་ར་ཨིམ་པོ་ལོའི་འབད་བཏང་དོ་ལགས། ང་ར་གིས་ར་ཨིམ་པོ་ལོའི་འབད་བཏང་དོ་ལགས། ག་ཏེ་དགོ་ག་ག་ཏེ་མེད་རི་ཀོ་ཡར་མེནཊ་དང་འཁྲིལ་ཏེ་སྦེ་ང་བཅས་ཀྱིས་བཏང་དོ། འདི་ནང་ན་ལས་ང་བཅས་ལུ་གནམ་མེད་ས་མེད་ཤོར་ཊེཇ་ཡོད་ལགས་ད་ལྟོ། ཤོར་ཊེཇ་ནང་ག་ཅི་ནང་ཡོདཔ་སྨོ་ཟེར་བ་ཅིན་པེ་ནལ་བི་ཊར་ནང་ཤོར་ཊེཇ་ཡོད། པེན་ཊིང་ནང་ཤོར་ཊེཇ་ཡོད། ད་ལྟོ་ཤོར་ཊེཇ་ར་ཡོད་ལགས་མེ་ཀ་ནི་ཀལ་ལས། ད་ཨ་ནི་འདི་ཚུ་གིས་གཡོག་མ་ཐོབ་པས་ཟེར་སླབ་མི་འདི་ང་གིས་འབད་བ་ཅིན་བརྒྱ་ཆ་ལས་བརྒྱ་ཆ་མི་བདེན་ལགས། ཐད་རི་བ་རི་མི་བདེན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ག་དེམ་ཅིག་འོང་དོ་ག་ཨ་ནེམ་ཅིག་ར་ང་བཅས་གཡོག་ནང་བཙུགས་བཏང་དོ་ལགས། ད་ ད་རུང་ཁོ་གིས་སླབ་མི་ནང་ལཱ་ནང་འགོ་དང་པ་འཛུལ་མི་ཚུ་གིས་ལྟ་རྟོག་གི་གནས་ཡུན་མ་ཚངམ་ལས་ར་ཤེས་ཚད་ཡར་སེང་གི་དོན་ལུ་འཐོན་འགྱོཝ་མས་ཟེར་ཨིནམ་ད་ལ་ལུ་གིས་ལཱ་སོ་སོ་འཚོལ་ཏེ་འགྱོཝ་མས་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱིས་འཕྲུལ་རིག་དང་ལག་རྩལ་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་མི་ཚུ་དང་འབྲེལ་བ་འཐབ་བལྟཝ་ད་ཁོང་གིས་བཤད་མི་ནང་ན་གཞོན་མང་ཤོས་ཅིག་ལག་ཁྱེར་འདི་ཕྱི་རྒྱལ་ལུ་འགྱོ་ནི་གི་དོན་ལུ་ལེནམ་མས་ཟེར་ཨིན་མས། ང་ཊི་ཊི་ཨའི་ཀམ་པི་ལིཊ་22ནང་ཀམ་པི་ལིཊ་འབད་ཡི་ཟེར་ཞུ་ནི། ཅིག་ཏེ་སེ་ལ་རི་ཨ་ཙི་ཉུངམ་འབད་ནི་དེ་གིས་ལགས། ཨ་ནི་ཨ་ཙི་འབད་མི་ཚུགས་པས། ཏེ་ར་ང་འདི་ང་ར་འདི་པེ་རེནཊསི་ཅིག་ཁར་སྡོད་ནི་དེ་གིས་ཨ་ཙི་ཅིག་ལངམ་མས་ལགས། ཏེ་ཅིག་ཏེ་མང་ཤོས་ར་ཨ་ལུ་ཚུ་འདི་ཊི་ཊི་ཨའི་ལུ་འདི་ཅིག་ཏེ་ཨིན་ཊ་རེསཊ་མིན་ནུག་པ་ལགས། ཨིན་ཊ་རེསཊ་ཁོང་ཚུ་གི་ཨིན་ཊ་རེསཊ་སྤྲོ་བ་མངམ་འདི་ཁོང་ཚུ་གིས་སར་ཊི་ཕི་ཀེཊ་ཐོབ་ནི་གི་དོན་ལས་རྐྱངམ་ཅིག་ཨ་ནི་འབདཝ་མས་ལགས། མར་ཨའུཊ་སའིཌ་ནང་ལུ་ཕན་པ་སྦོམ་འདུག་ལགས། ཏེ་ང་བཅས་ཀྱི་ཨ་ནི་སར་ཊི་ཕི་ཀེཊ་འདི་ནེ་ཤ་ནཱལ་སར་ཊི་ཕི་ཀེཊ་འབད་ནི་དེ་གིས་ཨ་ནི་འདི་ཁོང་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ལགས། ད་རུང་ཁོ་གིས་སླབ་མི་ནང་གཞུང་གི་ལས་སྡེ་ཚུ་དང་ཕྱདཔ་ད་སྒེར་གྱི་ལས་སྡེ་ཚུ་གིས་དངུལ་ཕོགས་ཉུང་སུ་སྦེ་བྱིནམ་མས་ཟེར་ཨིནམ་ད་གཞུང་གི་གཡོག་ནང་གོ་སྐབས་ཉམས་མྱོང་ཡོད་མི་ཚུ་ལུ་རྐྱངམ་ཅིག་བྱིན་དོ་ཡོདཔ་ལས་ལཱ་ཐོབ་པར་ལཱ་ཁག་འདུག་ཟེར་ཨིན་མས། ད་རུང་སྙན་ཞུ་འདི་ནང་དུས་ཐུང་གི་སློབ་སྦྱོང་འབད་མི་ཚུ་དང་ཕྱདཔ་ད་རྒྱལ་ཡོངས་གཙུག་ལག་འོག་མའི་ཤེས་ཚད་དང་རྒྱལ་ཡོངས་ལག་ཁྱེར་ངོ་སྦྱོར་གྱི་སློབ་སྦྱོང་འབད་མི་ཚུ་ལུ་གཡོག་ཐོབ་ནི་གི་གོ་སྐབས་མང་སུ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་རྒྱལ་ཡོངས་གཙུག་ལག་འོག་མའི་སློབ་སྦྱོང་འབད་མི་ཚུ་ལུ་གཡོག་ཐོབ་མི་མཐོ་ཤོས་བརྒྱ་ཆ་77དེ་ཅིག་དང་ཉུང་ཤོས་ར་གཙུག་སྡེ་གི་ལག་ཁྱེར་ཡོད་མི་བརྒྱ་ཆ་40སྦེ་བཀོད་དེ་འདུག། གནད་དོན་འདི་གུ་གཞི་བཞག་སྟེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་གཙུག་སྡེ་གི་ལག་ཁྱེར་ཚུ་ཉུང་སུ་བཟོ་ནི་དང་ངོས་འཛིན་དང་ཆ་འཇོག་ཡོད་པའི་སློབ་སྦྱོང་ཚུ་ཡར་སེང་འབད་ནི་གི་དཔའ་བཅམ་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ལོ་ལྔའི་འཆར་གཞི་13པའི་ནང་འཕྲུལ་རིག་སྦྱོང་བརྡར་སྤེལ་ཁང་10ནང་སློབ་ཕྲུག་འཛུལ་མི་གི་གྱངས་ཁ་འདི་4700ལྷགཔ་ཅིག་ལུ་ལྷོད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ད་རེས་གཞུང་གི་འཕྲུལ་རིག་སྤེལ་ཁང་ཚུ་ནང་སློབ་ཕྲུག་7004ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་པའི་མི་སྡེ་ནང་ལུ་མི་ཚུ་གི་རྒྱུད་ལུ་སྡིག་ཅན་སྙིང་རྗེ་ཡོདཔ་ལས་མི་གཞན་མི་ཚུ་ལུ་སྟབས་མ་བདེཝ་རེ་ཐོནམ་ད་ཐོན་དེ་གི་ནང་ལས་ཡང་ནཝ་ཚཝ་རེ་བྱུང་སྟེ་སྦེ་སྨན་བཅོས་ཀྱི་དོན་ལུ་ཕྱི་ཁར་འགྱོ་དགོཔ་ཐོན་པའི་སྐབས་ལུ་མ་དངུལ་ག་ཡོད་གོ་ཡོད་རེ་ཆ་རོགས་འབད་བྱིན་དོ་ཡོདཔ་ཨིན། ཨིན་རུང་མི་ཚུ་གི་སེམས་ལུ་འཕྲལ་འཕྲལ་མ་དངུལ་ཚུ་ལག་ལེན་འཐབ་མ་ཚུགསཔ་ལས་ཉེནམ་ཚུ་མེདཔ་ཐལ་བའི་གི་གནས་སྟངས་རེ་ཐོནམ་ད་མ་དངུལ་བསྡུ་སྟེ་ཡོད་མི་ཚུ་ག་ཏེ་བསྐྱལ་དོ་ག་ཟེར་བའི་དོགས་པ་ཆགས་དོ་ཡོདཔ་ཨིན་མས། ཏེ་མ་དངུལ་བསྡུ་ལེན་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནིའི་དོན་ལས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་མ་དངུལ་ཚུ་ལོག་སྤྱོད་འབད་མ་བཅུག་ནི་དང་དྲང་བདེན་སྦེ་ལག་ལེན་འཐབ་ནི་གི་དོན་ལུ་རྒྱལ་ཁབ་ནང་འཁོད་ལུ་ཞལ་འདེབས་བསྡུ་མི་ཚུ་ལྟ་རྟོག་འབད་དོ་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཕེསི་བུཀ་དང་ཝི་ཅེཊ་དེ་ལས་ཨིནསི་ཊ་གརམ་དང་ཝཊསི་ཨེཔ་བཟུམ་ཚུ་ནང་ལས་ཕར་ཞལ་འདེབས་ལྷང་མི་ལེ་ཤ་ཐོན་མི་དང་བསྟུན་མི་ཚུ་ཡང་མ་དངུལ་བསྡུ་ཡོད་མི་ཚུ་དགོ་སའི་ས་གོ་ནང་ལག་ལེན་འཐབ་མ་ཚུགས་པ་ཅིན་ག་ཅི་ར་འབད་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དོ་ཡོདཔ་ཨིན་མས། ཏེ་འདི་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཀོད་མི་ནང་མི་མང་ལས་མ་དངུལ་འདི་ལས་ཁུངས་ལས་གནང་བ་ཐོབ་ཞིནམ་ལས་རྐྱངམ་ཅིག་བསྡུ་ཆོག་ཟེར་ཨིནམ་ད་འདི་གི་དོན་ལུ་རྩིས་ཁྲ་འདི་ཡང་དྭངས་གསལ་གྱི་དོན་ལུ་ལས་ཁུངས་ཀྱིས་ངོས་འཛིན་འབད་འོང་ཟེར་ཨིན་མས། དེ་བཟུམ་སྦེ་རྩིས་ཁྲ་འདི་ནང་མ་དངུལ་འདི་དགོས་མཁོ་དང་འཁྲིལ་ལངམ་སྦེ་ཐོབ་ཅིན་རྩིས་ཁྲ་འདི་སྒོ་བསྡམས་བཞག་འོང་ཟེར་ཨིན་མས། ཨིན་རུང་མ་དངུལ་ཚུ་ལག་ལེན་འཐབ་མ་ཚརཝ་ཅིག་ལས་ནདཔ་འདི་གྱོང་སོང་པ་ཅིན་མ་དངུལ་ལྷག་ལུས་འདི་ཤུལ་ལས་ལག་ལེན་འཐབ་ནི་གི་དོན་ལུ་ལས་ཁུངས་ཀྱི་རྩིས་ཁྲ་ནང་བཙུགས་བཞག་དོ་ཟེར་ཨིན་མས། མི་མང་གིས་མ་དངུལ་བསྡུ་ལེན་འབད་ཞིནམ་ད་ལུ་ཏེ་སྨན་བཅོས་འགྱོ་མི་གི་ནདཔ་འདི་ཚུ་ཏེ་ག་དེམ་ཅིག་སྦེ་ཚེ་ལས་འདས་སོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཁ་ཐུག་ལས་ཏེ་ད་ཤི་སྡུག་རོ་སྡུག་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་འབུམ་བཞི་དེ་ཅིག་ཏེ་ཁོང་ལུ་བྱིན་མི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་རྒྱབ་ལས་ཏེ་ང་བཅས་ར་ཏི་རུ་ཧང་འགྱོ་ལུས་མི་འདི་ཏེ་ང་བཅས་ར་ནདཔ་གཞན་མི་གི་དོན་ལུ་ཏེ་མ་དངུལ་ག་དེ་ཅིག་ར་བསྡུ་ལེན་འབད་དེ་འབད་རུང་ཐོབ་མ་ཚུགས་པའི་གི་ནདཔ་ཡོད། ཨ་ནི་འདི་ཚུ་གི་དོན་ལུ་ང་བཅས་ཀྱིས་ཏེ་ཟད་འགྲོ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་མི་ག་ར་ཨིན་རུང་མ་དངུལ་ལྷང་མི་ཐོན་པའི་སྐབས་ལས་ཁུངས་ལས་གཞུང་འབྲེལ་གྱི་གནང་བའི་ཡི་གུ་དང་ངོས་འཛིན་འབད་ཡོད་པའི་རྩིས་ཁྲ་ཨང་ཚུ་བཀོད་དེ་མེད་པ་ཅིན་མ་དངུལ་གྲོགས་རམ་བྱིན་མ་ད་ཟེར་ཨིན་མས། དེ་དང་གཅིག་ཁར་ལས་ཁུངས་ལས་གནང་བ་མེད་པར་མ་དངུལ་བསྡུ་ལེན་འགོ་འདྲེན་འཐབ་ས་མཐོང་པ་ཅིན་གནད་དོན་འདི་ངེས་བདེན་ཨིན་ན་མེན་ན་བདེན་དཔྱད་འབད་ཞིནམ་ལས་དེ་དང་བསྟུན་ལྟ་རྟོག་འབད་དོ་ཟེར་བཤད་ཅི། ཏེ་དང་པ་ར་ང་བཅས་ར་ཨ་ནི་མ་དངུལ་ཚུ་དྭངས་གསལ་གྱི་ཐོག་ལས་སྦེ་ལག་ལེན་འཐབ་ནི་གི་དོན་ལུ་གཅིག། གཉིས་པ་སོངམ་ད་ལུ་ཏེ་འགན་འཁྲི་ཅིག་བཀལ་ནི་འདི་ཁག་ཆེ་བས་ལགས། ད་ཨ་ནི་འབད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ང་བཅས་ར་རྒྱལ་ཁབ་ནང་ལུ་ཏེ་ག་ར་ཆོས་སེམས་ཅན་གྱི་མི་སྦེ་འབད་ནི་འདི་གིས་ཏེ་ཨ་ནི་བཟུམ་མའི་གི་ལམ་ལུགས་སྲོལ་ཁྱད་ཆོས་དང་ལྡན་མི་གི་ལམ་ལུགས་སྲོལ་གཅིག་གིས་གཅིག་ལུ་ཆ་རོགས་འབད་བའི་གི་ལམ་ལུགས་སྲོལ་འདི་ཚུ་ཏེ་ཡུན་བརྟན་སྦེ་ ང་བཅས་ར་གནས་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མེན་པ་ཅིན་ཏེ་མ་དངུལ་བསྡུ་མི་ལེ་ཤ་ར་ཐོན། ཏེ་ཁག་ཆེ་མི་གིས་བསྡུ་ཁག་མ་ཆེ་མི་གིས་བསྡུ། སྤྱི་ལོ་2021ལས་ད་ལྟོ་ཚུན་ཚོད་ལས་ཁུངས་ཀྱིས་མ་དངུལ་བསྡུ་ལེན་འབད་ཆོག་པའི་གནང་བ་23བྱིན་ཡོདཔ་ད་དེ་ཚུ་གི་དོན་ལུ་དངུལ་ཀྲམ་ས་ཡ་70མ་ལངམ་ཅིག་ཁྱིམ་བཙུགས་ནི་དང་ཁང་བླུག་ནི་དེ་ལས་སྒལ་ཚིགས་གཤག་བཅོས་ཀྱི་དོན་ལུ་བསྡུ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་ལས་འགོ་དཔོན་ཚུ་གི་ལམ་ནང་ནདཔ་ཕྱི་ཁར་བཏང་ནི་གི་ལམ་སྟོན་དེ་ཡང་བསྐྱར་ཞིབ་འབད་དོ་ཟེར་ཨིནམ་ད་ཚོགས་ཆུང་དེ་གིས་ཁྱིམ་བཙུགས་ནི་དང་ཁང་བླུག་ནི་སྨན་བཅོས་ཚུ་ཡང་ཕྱི་ཁར་བཏང་ནི་གི་གྲངས་སུ་བཙུགས་དགོ་པའི་ཞུ་བ་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་པའི་རྒྱལ་ཡོངས་ཀྱི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་སྤྱི་ལོ་2024ལོ་གི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིནམ་ལས་ད་ས་དྲོ་པ་བལ་པོ་ལུ་སོང་ནུག། ཏེ་འགྲན་བསྡུར་འདི་ཡང་བལ་པོ་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་18ལས་30ཚུན་འགོ་འདྲེན་འཐབ་ནི་ཨིན་མས། འབྲུག་པའི་སྡེ་ཚན་འདི་བལ་པོ་དང་སྲི་ལང་ཀ་དེ་ལས་མཱལ་དིབས་ཀྱི་སྡེ་ཚན་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ཨིན་མས། འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་ར་གཟའ་སྤེན་པའི་ཚེ་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། དེ་ལས་སྡེ་ཚན་ཀ་པའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་གྱི་སྡེ་ཚན་ཚུ་ཚུད་དེ་འདུག། ཏེ་སྡེ་ཚན་རེ་རེ་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནི་ཨིནམ་ད་མཐའ་དཔྱད་འགྲན་བསྡུར་འོགམ་དེ་ཡང་སྤྱི་ཚེས་27གྱི་ཚེ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་གི་ཧོངས་ལས་རྩེད་འགྲན་པ་23དང་འགོ་དཔོན་བརྒྱད་ཀྱིས་གྲལ་ཁར་གཏོགས་དོ་ཡོདཔ་ད་ཁོང་ཆ་ཁྱབ་ཀྱིས་སྦྱོང་བརྡར་ཚུ་ནངས་པ་ལས་འབད་ནི་ཨིན་མས། ང་བཅས་ནཱ་ཀཏ་མན་ཌུ་ནང་ལེགས་ཤོམ་སྦེ་ར་ལྷོད་ཅི། དེ་ལས་གནངས་ཚེ་ལུ་ང་བཅས་ཀྱི་སཱཕ་ཅེམ་པི་ཡན་ཤིབ་ཀྱི་འགོ་དང་པ་མེཆ་ནེ་པཱལ་དང་མཉམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ར་ཚུ་གིས་ག་ར་རྒྱབ་སྐྱོར་འབད་ནི་རེ་ཨིན་ལགས། སྐྱེས་ལོ་17མན་ཆད་ཀྱི་འབྲུག་པའི་རྐང་རྩེད་སྡེ་ཚན་གྱིས་སྤྱི་ལོ་2025ལོ་གི་ཨེ་ཤི་ཡ་རྐང་རྩེད་ཚོགས་པའི་གི་གོ་སྐབས་ཀྱི་རྩེད་འགྲན་ནང་ལུ་དོ་འགྲན་འབད་ནིའི་དོན་ལས་ད་རིས་རྒྱ་ནག་ལུ་སོང་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་སའུཐ་ཀོ་རི་ཡ་དང་རྒྱ་ནག་དེ་ལས་བྷ་རེན་དང་མཱལ་དིབས་ཀྱི་སྡེ་ཚན་ཚུ་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་འདུག། རྩེད་འགྲན་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་19ལས་27ཚུན་འགོ་འདྲེན་འཐབ་ནི་ཨིན་མས། རྩེད་འགྲན་པ་23ཡོད་མི་འབྲུག་པའི་སྡེ་ཚན་གྱིས་རྒྱལ་ཁབ་ནང་སྦྱོང་བརྡར་མཇུག་སྟེ་ར་ཁ་ཙ་ཐིམ་ཕུག་ལྕང་ཇི་ཇི་གི་རྐང་རྩེད་ཐང་ནང་འབད་ནུག། ཏེ་སྡེ་ཚན་འདི་གི་སྦྱོང་བརྡར་ཚུ་ཡང་གཟའ་ཟླཝ་ལུ་རྐྱངམ་ཅིག་མ་གཏོགས་ཉིནམ་ཨ་རྟག་ར་དུས་ཡུན་ཆུ་ཚོད་2ཀྱི་རིང་ལུ་ཡུདཔ་ཅིག་ལོ་གཅིག་དེ་ཅིག་གི་རིང་འབད་ཡོདཔ་ཨིན་མས། དེ་བཟུམ་སྦེ་བདུན་ཕྲག་རེ་ནང་དུས་ཡུན་ཆུ་ཚོད་1གི་རིང་ཇིམ་ཚར་གཉིས་རེ་རྐྱབ་བཅུག་ནུག། ཇིམ་འབད་དགོ་མི་གི་གནད་དོན་ངོ་མ་འདི་དང་པ་འདི་ང་བཅས་གཟུགས་ཁར་ཤེད་བཏང་ནི་འདི་ཨིན་ལགས། ཏེ་ཤེད་ག་ཅི་སྦེ་ཨ་ནི་དགོཔ་སྨོ་ཟེར་བ་ཅིན་ལགས། ཏེ་ང་བཅས་ཕུཊ་བོལ་བཙུགསཔ་ད་ལུ་ལགས། ཏེ་ཕར་ཚུར་རྒྱུག་ནི་མ་སལ་སྒྲིང་སྒྲིང་ཡོད་འབད་བ་ཅིན་ལགས། མ་སལ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཧ་ལ་རྒྱུག་ཚུགས་ནི་མས་པ། ལེགས་ཤོམ་སྦེ་རྒྱུག་ཚུགས་ནི་མས། མཆོང་དགོ་དེ་འབད་རུང་ང་བཅས་མ་སལ་ལེགས་ཤོམ་ཡོད་ནི་འདི་གིས་ཏེ་ལེགས་ཤོམ་སྦེ་ར་མཆོང་ཚུགས་ནི་མས་པ་ལགས། ཏེ་གཉིས་པ་འདི་ཏེ་ང་བཅས་ཀྱི་ཨིན་ཇུ་རི་ལགས། ཨིན་ཇུ་རི་འདི་གནམ་མེད་ས་མེད་ཉུང་དྲགས་འགྱོ་ནི་ཨིན་ལགས། སྐྱེས་ལོ་16ལང་མི་སྡེ་ཚན་འགོ་ཁྲིདཔ་གིས་སླབ་མི་ནང་མ་གཞི་འབྲུག་པའི་སྡེ་ཚན་གྱིས་རྒྱ་ནག་དང་སའུཐ་ཀོ་རི་ཡ་གི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་འདི་ལཱ་ཁག་འོང་ནི་ཨིན་རུང་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་ཡོད་ཟེར་ཨིན་མས། སཱཕ་ཊོར་ན་མེནཊ་གི་སྦེ་ང་བཅས་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ལགས། ད་ཨེ་ཨེཕ་སི་ནང་འབད་བ་ཅིན་འདི་ང་བཅས་ར་ཨེ་ཤི་ཡན་གྱི་ཊོབ་ཊིམ་ཚུ་གཅིག་ཁར་རྩེད་ནི་གི་ཨིན་ཟེར་ཞུ་ནི་ལགས། སའུཐ་ཀོ་རི་ཡ་ཅའི་ན་བཟུམ། ང་བཅས་ར་ཕར་འགྱོ་སྟེ་གི་སྦེ་ང་བཅས་ག་དེམ་ཅིག་འབད་ཚུགས་ཚུགསཔ་ཅིག་ལགས། རྩ་སྒྲིག་སྟེ་གི་སྦེ་རྩེད་ནི་ཨིན་ཟེར་ཞུ་ནི་ལགས། ཕར་འགྱོ་སྦེ་ཁོང་ཚུ་ཊིམ་སྦོམ་ཚུ་གཅིག་ཁར་སྨོ་ལགས། ཊིམ་ས་ཏྲ་ལགས། ཨེ་ཤི་ཡན་གྱི་ཊོབ་ཊིམ་ཚུ་ཨིན་མས་ལགས། ཨ་ནི་ཚུ་གཅིག་ཁར་རྩེད་སྦེ་ང་བཅས་ཉམས་མྱོང་ཨ་ནི་སཱཕ་ཊོར་ན་མེནཊ་བ་འདི་ལྷག་སྟེ་གི་སྦེ་ཉམས་མྱོང་ལེ་ཤ་ཐོབ་སྟེ་སྦེ་ང་བཅས་ར་མ་འོངས་པ་ལུ་ཕན་པའི་གི་ཉམས་མྱོང་ཅིག་ང་བཅས་ཚུ་གིས་ལེན་ཏེ་འབག་འོང་ནི་ཨིན་ཟེར་ཞུ་ནི་ལགས། དུས་ཅི་ང་བཅས་ད་གོ་སྐབས་གསརཔ་ཅིག་ཐོབ་ཅི་ཟེར་ཞུ་ནི། ཏེ་ཨ་ནི་གོ་སྐབས་འདི་གིས་སྦེ་ང་བཅས་ལོ་གཅིག་ཊེ་ནིང་མ་བཏུབ་བཏུབ་སྦེ་འབད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་སཱཕ་གི་ཊོར་ན་མེནཊ་ཅིག་རྐྱབ་ཅི་ཟེར་ཞུ་ནི་ཨིན་ལགས། དུས་ཅི་དེ་ནང་ལུ་ང་བཅས་ཀྱིས་ཨེགསི་པི་རི་ཡནསི་དང་དེ་ཚུ་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཨེགསི་པི་རི་ཡནསི་འདི་ང་བཅས་ཀྱིས་ཨེགསི་པི་རི་ཡནསི་འདི་ང་བཅས་ད་ཨེཌ་ཝན་ཊེཇ་སྦེ་འབག་སྦེ་ཁོང་རའི་གི་གདོང་ཁར་རྩ་འགེངས་ཏེ་གི་སྦེ་རྒྱལ་ཁབ་སྦོམ་ཚུ་གི་གདོང་ཁར་ལགས། ཕར་ཝརལཌ་ཀབ་རྐྱབ་མི་ཚུ་གི་གདོང་ཁར་དཔེ་འབད་བ་ཅིན་ཅའི་ན་ཀོ་རི་ཡ་དེ་ཚུ་ལགས། དེ་དང་གཅིག་ཁར་སློབ་སྟོན་པ་གོངམ་གིས་བཤད་མི་ནང་འགྲན་བསྡུར་འདི་དོ་འགྲན་ཅན་ཅིག་འོང་ནི་ཨིན་རུང་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་པའི་རེ་བ་ཡོད་ཟེར་ཨིན་མས། ད་ང་བཅས་འདི་ནང་ཨ་ལུ་འདི་ཚུ་གནམ་མེད་ས་མེད་ཅིག་སྦྱང་བ་མེད་ལགས། རྩེད་ཐང་ཨ་ནི་གྲའུནཌ་ནེ་ཅུ་རལ་གྲའུནཌ་ནང་ལུ། ཏེ་ཨ་ནི་འབདཝ་ད་ལུ་ཨ་ཙི་ཙི་འདི་ད་ཨ་ཙི་ལཱ་ཁག་བཏང་འོང་ཟེར་མནོཝ་མས་ལགས། དེ་འབད་རུང་ཡང་ད་ང་བཅས་ཡང་ཨོ་ཕི་ཤལ་ཊེ་ནིང་དང་ཨ་ནི་འདི་ཚུ་འབད་འབདཝ་ད་འདི་ཏེ་གནམ་མེད་ས་མེད་ཅིག་འདི་ད་ཁྱད་པར་ཅིག་མི་འོང་ཟེར་མནོ་བསམ་བཏངམ་མས་ལགས། ཏེ་འདི་ནང་འདི་ནི་ལས་ཡང་ད་ཡར་གྱི་ད་ཝེ་དར་གྱི་ཐད་ཁར་ལས་ཞུ་བ་ཅིན་ད་ཡར་འདི་ད་ནཱ་ཐིམ་ཕུག་ལས་འབདཝ་ད་ཨ་ཙི་ཙི་འཇམ་ཡང་འཇམ་མས་ལགས། ཏེ་ཨ་ནི་འབདཝ་ད་ལུ་ཨ་ཙི་ཙི་ཅིག་ད་ཨ་ནི་གི་ཅེ་ལེནཇ་ཅིག་ཡང་འཇམ་འབདཝ་ད་ལུ་ག་དེ་སྦེ་ཅིག་རྩེད་ཚུགས་ག་ཟེར་བའི་གི་ཨ་ཙི་ཙི་ཨ་ནི་ཅིག་གི་ཚ་གྱང་ཡོད་ཟེར་ཞུ་ནི་སྦེ་ཨིན་ལགས། རྩེད་འགྲན་འགོ་དང་པ་ར་གཟའ་ཉིམ་གི་ཚེ་འབྲུག་དང་མཱལ་དིབས་སྡེ་ཚན་གྱི་བར་ན་རྩེད་ནི་གི་ལས་རིམ་འདུག། ཏེ་གོ་སྐབས་ཀྱི་སྐོར་ཐེངས་ནང་ལྷོ་ཨེ་ཤི་ཡ་གི་རྐང་རྩེད་སྡེ་ཚན་43གྱིས་དོ་འགྲན་འབད་ནི་ཨིནམ་ད་རྒྱལ་ཁབ་ཚུ་ཡང་སྡེ་ཚན་10ནང་བགོ་བཀྲམ་འབད་དེ་ཡོདཔ་ཨིན་མས། དེ་ནང་ལས་རྒྱལ་ཁ་ཐོབ་མི་སྡེ་ཚན་10དང་ཨང་གཉིས་པ་ཐོན་མི་སྡེ་ཚན་དྲག་ཤོས་ལྔ་གིས་སང་ཕོད་སྤྱི་ཟླ་4པའི་ནང་སའུ་ཏི་ཨ་ར་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་ངོ་མ་ནང་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་ཁྲོམ་ཚོགས་པརཐ་ལུ་སྦེ་འབྲུག་མི་སྟོང་ཕྲག་16མ་ལངམ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་སོ་ནམ་ལས་སྡེ་དང་ཨ་ལུ་ཚུ་ལུ་ཟས་བཅུད་ཡར་དྲག་གཏང་ནིའི་དོན་ལས་ཁག་ཆེ་བའི་ལས་རིམ་ཁག་གཉིས་ངོ་སྤྲོད་གནང་ནུག། སྤྱི་ལོ་2024ལོ་གི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་རྩེད་འགྲན་འགོ་དང་པ་ར་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སང་ཉིན་ལ་ལུ་ཅིག་ནང་ལས་ཕར་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་8པ་ཤུལ་མ་མི་ཚེས་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། རྒྱལ་བའི་བཀའ་འགྱུར་ལྷག་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་ཐོག་བཀབ་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི་དང་ཤིང་དང་མེ་ཏོག་བཙུགས་ནི། དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་ཉིན་མ་ཆུ་ཚོད་1དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་དེ་ལས་ཕྱི་དེ་སྦེ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་ཚེས་16གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི། ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་གཞན་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ནུས་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོསམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་དཔྱད་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ནུས་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ནུས་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ནུས་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་30020དང་1711335་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཡོད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11་འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལཔ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025་སྤྱི་ཟླ་12པའི་སྤྱི་ཚེས་31་ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མའི་ཀོ་རོ་སོཕཊ་སར་ཝར་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་160,000་སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་མཇལ་བར་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུ་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་ བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་དེ་ལས་ཆུ་སྨད་དགེ་བསྙེན་ལྷ་ཁང་སྟང་ཨ་ནུ་ལྷ་ཁང་ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན་ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གན་རྐྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ངལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་ཟོ་5000ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ལུ་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུར་སྦེ་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་བཟུམ་ཅིག་སྦེ་བྱིན་གྱིས་བརླབས་ལས་སྦེ་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཡང་ཏེ་དེ་ཁར་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་གི་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་དང་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཡོད་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རོགས་སྦྱིན་བདག་ཚུ་ཐེམ་ཐད་ཀར་ལས་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839གི་ལོ་ནང་རྗེ་མཁན་ཁྲི་རབས་25པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་པས། དུས་ཚོད་ཧེ་མ་ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུངམ་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་ཏེ་གཞུང་མཁན་ཆེན་རྗེ་སྒོ་ར་རྗེ་ཟེར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་འབདཝ་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་གནས་པའི་ཞུ་དགོཔ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་སྲོལ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་དུས་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནཱ་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉེ་བའི་སྲས་བརྒྱད་དེ་ར་འོང་མས། ཉེ་བའི་སྲས་བརྒྱད་ཀྱི་ཨ་ནི་སྐུ་འདྲ་བྱམས་ལྷ་ཁང་ཡང་ཉེ་བའི་སྲས་བརྒྱད་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི་ཨ་ནཱ་ལས་མར་གཅིག་གཉིས་གསུམ་བཞི་ཉེ་བའི་སྲས་བརྒྱད། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉེ་བའི་སྲས་བརྒྱད་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏི་མ་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏི་མ་ཞུ་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ ཨ་ནི་སྒོ་ར་ཅིག་ཚུ་ཏེ་མ་ཨ་ནི་ལྷ་ཁང་གི་ཞབས་ཏོག་དེ་ཅིག་སྒོ་ར་ཅིག་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉེ་བའི་སྲས་བརྒྱད་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452་དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་རྩིས་ཁུར་སྔར་བ་ལྷགཔ་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རུ་ཨའི་སྒོ་ཡར་ཅིག་སྦེ་གི་ཏེ་རུ་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལུ་ཚུ་གི་འདི་ཏེ་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡ་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་སྦྲགས་ཏེ་བཞེངས་ཞིནམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་ཞིནམ་ཨིན་ཟེར་མས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་ཞིནམ་ཨིན་ཟེར་མས། ཏེ་ཕྱི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11་ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་སྒྲུབ་ཐབས་ཨ་ཙི་རེ་མ་འདྲཝ་ཡོད། ཏེ་ཕ་གི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནང་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནཱ་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགས་པ་དང་དེ་ལས་འཕགས་པའི་གནས་བརྟན་16། དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཡང་མིན་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་དང་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་རྟེན་འདི་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གི་སྤུར་ཏེ་ཡོད་པས། དེ་ལས་གསེར་སྒྲོན་ཏེ་ཨ་ནཱ་ཨེ་མདའ་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོས་གྲོས་ཀྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོད་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གིས་ཨེ་མདའ་ནང་ལུ་ཏེ་ཨ་ནི་སྦེ་ཨེ་མདའ་གུ་ཏེ་རྐང་རྗེས་ཐོན་ཏེ་གིས་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་མདའ་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་འདི་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། གླིང་གུ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡང་རྫོགསཔ་ཅིག་ཞག་མ་ཡང་རྫོགསཔ་ཅིག་འདི་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གིས་འབདཝ་ད་པུར་གྱི་བཞུགས་ཁང་འབད་ནི་འདི་གིས་ཏེ་རྒྱལ་ཡུམ་གྱིས་འདི་ད་ཏེ་རྩ་ལས་བཞུགས་མ་བཏུབ་པར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་སྡོད་པར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་སྐོམ་ཕྲང་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་ན་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་སྐྱོན་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གིས་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་ཏེ་མ་ཁོ་ཡང་ཏེ་ཀླུ་ཡང་ཏེ་ད་ནང་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གིས་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ན་ཀླུ་100ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གིས་སྦེ་ཚར་གཅིག་པོ་ཀླུ་མཁར་ཀླུ་ཡི་འབུམ་སྡེ་ཡོད། ཏེ་འདི་སྒང་ནང་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་ཕར་ཚུར་མི་ཚུ་གིས་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནོད་ཁ་གིས་ཏེ་གནོད་ཁ་གནམ་མེད་ས་མེད་བྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་ན་ཀླུ་100ཡོད་པས་ཟེར་མས། ཁོང་ར་མི་ནེ་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་བཞི་མཐའ་སྐོར་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་དེ་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ ཧེ་མ་བོད་ཀྱི་ལྷ་འདྲེ་ཚུ་གིས་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་བདག་གཅིག་བཏུབ་པ། གནོད་སྦྱིན་རྒོད་མ་ཁ་ལོ་ཀླུ་ག་ཅི་ལོ་ཟེར་མི་ཚུ་ཨ་ནི་གྲས་ལས་གཅིག་སྤ་རོ་གི་ཆོས་ལུགས་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གི་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་མཆོད་ག་ར་མཐུན་ཏོག་ཏོ་ཡར་སོ་བས། ད་དེ་འབད་ནི་འདི་གིས་ཏེ་རིན་པོ་ཆེ་གིས་མཛད་དེ་གི་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གི་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་ལྡིང་མགོན་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གི་སྦེ་བདུད་འཇོམས་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་དེ་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོ་རའི་ནཱ་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་ཁྱད་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ཉིནམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་དེ་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། དེ་ཅིག་བཞེངས་ཏེ་གི་སྦེ་དེ་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་མ་གིས་བླ་མའི་གི་བཀའ་ལུང་དང་དུ་བླངས་ཏེ་གི་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་ཆེན་འདུས་པའི་སྒྲུབ་ཆེན་འདི་ཇོ་བོའི་སྐུ་མདུན་ལས་སྦེ་འགོ་བཙུགས་ཏེ་གི་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གི་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གི་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་ཟློག་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆགས་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་ཆེན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་ལུ་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་ཆེན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་ཆེན་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་ངལ་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འགྲོགས་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆགས་ཨ་ནི་སྦེ་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གི་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱིས་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གི་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གི་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་འདི་སྒོ་མཁྱེན་བརྩེ་རིན་པོ་ཆེ་བྱོན་ཏེ་གི་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པུ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པུ་རིན་པོ་ཆེ་ཁོ་ར་གིས་གནང་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱབ་པའི་གི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པུ་ཚངམ་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་མཆོག་མེན་འབད་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་རྒྱལ་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15་རེ་ཚོགས་ནི་ཡོད། ཏེ་འདི་ཚུ་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་གཏེར་ཨ་ནི་སྦེ་ཨ་ནི་སྦེ་བཞེངས་ནི་ཡོད། ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཆུ་གནས་ཆེན་མཐའ་འདུལ་ཡང་འདུལ་གྱི་ཨིན་ན་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨིན་ན་ལུ་དེ་གི་ནང་གཞུག་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེ་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་མས་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་འདི་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུའི་ཚད་ཁོ་རའི་སྐུ་གཟུགས་དང་འདྲན་འདྲ་སྦེ་ཚད་རྐྱབ་བཞེངས་ཟེར། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཟེརཝ་ད་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བསྒྲིགས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་གྱི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ། ཏེ་སྒྲོལ་མ་ཀུ་རུ་ཀུ་ལེ། ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ། ཏེ་ཨ་ནེམ་ཅིག་ཏེ་འདི་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་འདི་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། འདི་གི་རྟིང་ད་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། འདི་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་གྱིས་ཏེ་ད་རབ་གནས་འདི་སྐུ་དངོས་བཟུམ་ཅིག་རབ་གནས་མ་པ་ལས་ར་འདི་ད་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་དངོས་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་སྒང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོངས་རྫོགས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་མཛད་མི་དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་ནང་གསེས་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་གསོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་Global E-Commerce ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོསམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་ཟབ་ཚུད་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་དཔྱད་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་30200དང་17113350གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བསྡུ་འདྲེན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་གོ་ལོ་བཱལ་ཨི་ཀོ་མརསི་ཟེར་མི་གཡོ་འཁྱེར་ཅིག་གི་སྐོར་ལས་ཤེས་རྟོགས་བྱུང་སྟེ་ཡོདཔ་ད་གཡོ་འཁྱེར་འདིའི་ཐོག་ལས་མི་ཚུ་ལུ་འཐུས་དང་ཆོམ་ལ་སོགས་པ་ཚུ་ཡོད་ཟེར་འཐུས་མི་ཚུ་གསརཔ་འཚོལ་བཅུག་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དབང་འཛིན་གྱིས་དཔྱད་ཞིབ་འབདཝ་ད་གཡོ་འཁྱེར་འདི་སྤྱི་ལོ་2022ལུ་རྩ་མེད་བཏང་མི་ཀིའུ་ནེཊ་གཡོ་འཁྱེར་དང་ཆ་འདྲ་སུ་ཅིག་སྦེ་འདུག་ཟེར་ཨིན་མས། གཡོ་འཁྱེར་འདི་གོང་ལུ་ཞུ་དོ་བཟུམ་སྦེ་འཐུས་མི་གསརཔ་བཙུགས་ཏེ་པི་ར་མིཌ་སི་ཀིམ་སྦེ་ལག་ལེན་འཐབ་དོ་ཡོདཔ་ལས་ག་ར་གིས་འདི་ནང་གྲལ་ཁར་གཏོགས་ནི་ལས་འཛེམ་དགོཔ་མ་ཚད་འདི་ནང་འཛུལ་ཞུགས་འབད་ཟེར་སླབ་ཐོན་འོང་པ་ཅིན་ཐད་ཀར་དུ་བསྡུ་འདྲེན་དང་ཉོ་སྤྱོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། དེ་བཟུམ་མའི་གཡོ་འཁྱེར་ཚུ་གི་ཐོག་ལུ་ལཱ་འབད་ནི་འདི་འབྲུག་གི་ཉོ་སྤྱོད་དབང་འཛིན་གྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་བསྡུ་འདྲེན་དང་ཉོ་སྤྱོད་དབང་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་3-2 0 17335 0གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2236000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, you're watching the BBS News with me, Kulawati Guragai. In the headlines. His Majesty the King meets with nearly 16,000 Bhutanese on first royal audience in Perth. Prime Minister Tshering Tobgay introduces initiatives to strengthen Bhutan's agriculture sector and improve child nutrition. And national senior women's football team to face Nepal in first match of SAFF Women's Championship 2024. In a stunning turnout that rivaled a National Day celebration in Bhutan, Perth's HBF Park Stadium was filled with Bhutanese in Australia to meet their king. In a stunning turnout that rivaled a National Day celebration in Bhutan, Perth's HBF Park Stadium was filled with Bhutanese in Australia to meet their king. Perth is home to the largest number of Bhutanese living abroad. Close to 16,000 of them attended the first of two royal audiences in Perth, held consecutively today and tomorrow at HBF Park. Cheers erupted from the stands as the people glimpsed their majesties and their royal highnesses on the big screens arriving to the venue. Addressing the people, His Majesty spoke about wanting to meet the people in Australia, the main purpose of the royal visit. ཁྱེད་ཆ་འོང་མི་ས། ནཱ་སི་ཀོ་ལི་འདི་ང་བཅས་ལགཔ་ཐུབ་ཕམ་ཐབས་གོ་ནོ་ཅིག་ས། His Majesty also spoke about Gelephu Mindfulness City and asked the people to use this opportunity to submit questions and suggestions. Gelephu Mindfulness City CEO Mun Leung Liu and a team working for the GMC took to the stage to present the updated GMC master plan and discuss opportunities for Bhutanese abroad to participate in the development and growth of the city, Bhutan's biggest endeavor in our time. The team also took questions from the attendees. The royal audience concluded with cultural performances by various groups who have been practicing since the announcement of His Majesty's visit, as Their Majesties met with people at the venue. Unlike in other cities, two royal audiences were scheduled to be held in Perth to accommodate everyone who wished to attend. The second royal audience in Perth will be held tomorrow. Pupgyen, BBS News. At the fourth edition of the World Food Forum yesterday, Prime Minister Tshering Tobgay introduced two important initiatives to strengthen Bhutan's agriculture sector and improve child nutrition. Bhutan participated in the World Food Forum three times in a row, including this year in Rome, Italy. The Minister of Agriculture and Livestock, Yonden Phuntsho, also presented five key agricultural commodities and the Hand in Hand investment plan at the forum. During the Prime Minister's address at the forum, he introduced the Agri-Sustain Fund and the One Egg per Student per Day program. The Prime Minister said that the idea came up during the conversation with the FAO Director General Qu Dongyu on the sidelines of the UN General Assembly that was recently held in New York. The importance of feeding one egg per student every day to boost their daily micronutrient and protein intake. These initiatives are vital for Bhutan. Each will contribute meaningfully to improve agriculture, promoting good nutrition, and enhancing prosperity. The Prime Minister also highlighted that farming employs about half of the country's population, yet contributes only 15% to the GDP. He said this is because farming remains largely subsistence despite decades of investment. He added that to transform Bhutan's agri-food system from subsistence to sustainable commercial farming, Bhutan needs additional resources. On that note, the Prime Minister announced that the government and the Food Agriculture Organization have agreed to launch the Agri-Sustain Fund. He added that this fund is the brainchild of the FAO country representative Ken Shimizu. The Prime Minister said this fund will focus on five key areas. First, enhancing the adaptive capacity of our farmers by equipping them with climate-smart agricultural practices to withstand climate change impacts. You see, we are a carbon negative country. We've done the least to contribute to climate change. Yet our farmers are bearing the brunt of its effects. The second key area is to conserve biodiversity to ensure that ecosystems, including critical habitats and genetic resources, will thrive along agricultural practices. Third, mitigating human-wildlife conflict by empowering innovative technologies that protect both farmers and wildlife. Fourth, strengthening agri-food value chains by enhancing market access and ensuring fair farmer compensation. And fifth, empowering rural communities by engaging women and the marginalized groups in the decision-making process. Furthermore, he added that the Agri-Sustain Fund will provide the much-needed relief for advancing agriculture to the next level while maintaining environmental sustainability. According to the initial estimates, about 80 million US dollars need to be raised for the Agri-Sustain Fund. Meanwhile, the Agriculture and Livestock Minister identified five key agricultural commodities as investment priorities: citrus mandarin, coffee, rainbow trout, black pepper, and quinoa during his presentation. The minister also shared about the Hand in Hand investment plan. He said that the plan represents an opportunity for international stakeholders to engage with Bhutan in advancing sustainable agricultural development. This year's theme is Good Food for All, for Today and Tomorrow. According to the Food and Agriculture Organization of the United Nations, the forum is the largest annual gathering of agri-food system stakeholders, bringing together global experts, young change makers, investors, and visionary leaders. The forum will end on Friday. Devika Pradhan for BBS News. More than half of 2022 TVET graduates are still unemployed. This is according to the TVET Tracer Report 2024. Among other reasons, the respondents said they remained unemployed owing to a lack of opportunities and not getting the preferred jobs. The report highlights that government jobs, overseas opportunities, and entrepreneurship are the most sought-after career paths. TVET Tracer Survey Report 2024 reveals findings from a comprehensive survey conducted across 10 institutes. It provides insights into the employment outcomes of the TVET graduates of 2022. The report also examines the employment success rates based on the type of certification earned by the graduates. Of more than 830 respondents, half of them found their first job within 6 months after the training. Meanwhile, over 57% of them found a job within a year after the training. Currently, more than 40% of the 2022 graduates are employed and more than 7% are self-employed. The top sectors of employment include services, construction, and hotel and restaurant. Over 12% of the respondents were working as electricians, more than 9% as technicians, and 8% as tailors. However, 52% of them are unemployed. They said there is a lack of opportunities and difficulty in securing preferred jobs. In addition, some TVET graduates remain unemployed as they prefer to pursue further studies. According to the executive director of the Automobile Sector Association of Bhutan, lack of opportunity is not entirely true. He added that automobile workshops in Thimphu employ at least 20% of the TVET graduates. ང་བཅས་ཀྱི་ཨོ་ཊོ་མོ་བཱའིལ་སེཀ་ཊར་ནང་ལུ་གཡོག་མ་ཐོབ་པའི་དཀའ་ངལ་མེད་ཟེར་ཞུ་ནི་ལགས། In the automobile sector, there are no challenges of employment opportunities. We have vacancies and we are still facing shortage of workers. We employ them as per the requirement. We are facing shortage in painting and mechanical. We are employing as many people as the institutes are sending. ཐད་པར་མེད་དེ་ཞུ་ནི། ག་ཅི་སྨོ་ཟེར་བ་ཅིན་ག་དེམ་ཅིག་འོང་དོ་ག་ཨ་ནེམ་ཅིག་ར་ང་བཅས་གཡོག་ནང་བཙུགས་བཏང་དོ་ལགས། He also added that some graduates do not complete the probation period and leave to upgrade certificates, while some leave the job for better opportunities. TVET graduates BBS talked acknowledged that most youth obtain certificates to go abroad to earn better. ང་ཊི་ཊི་ཨའི་ཀམ་པི་ལིཊ་2022ནང་ཀམ་པི་ལིཊ་འབད་ཡི་ཟེར་ཞུ་ནི། ཅིག་ཏེ་སེ་ལ་རི། I completed my training in 2022. It is not easy to survive in Thimphu with the salary I earn. As I live with my parents, I can manage somehow. I feel most youth are not interested in working after getting skilled. They are more interested in getting the NC certificate. In foreign countries, as it is a national certificate, it helps secure a job that pays well. སར་ཊི་ཕི་ཀེཊ་འདི་ནེ་ཤ་ནཱལ་སར་ཊི་ཕི་ཀེཊ་འབད་ནི་འདི་གིས་ཨ་ནི་འདི་ཁོང་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ལགས། Moreover, he said that private organizations pay lesser salary compared to government agencies. He added that getting into a government job is difficult, with government institutions only taking experienced people. The report also shows that employment outcomes for accredited courses at the national diploma and national certification levels are significantly higher compared to short-term institute certificate courses. According to the report, employment by national diploma certification is the highest at 77% and institute certificate at lowest at 40%. Based on these results, the Ministry of Education and Skills Development, through the Department of Workforce Planning and Skills Development, plans to provide fewer institute certificate courses and more accredited courses that will constitute 80% of the TVET courses. Additionally, the ministry stated that the number of trainees enrolled in 10 institutes across the country is expected to reach more than 4,700 by the end of the 13th Five-Year Plan. Currently, more than 3,500 students are studying in 10 public TVET institutes in the country. With camera person Phuntsho Wangdi, this is Sonam Yuden for BBS News. In a nation deeply rooted in compassion and kindness, communities often come together to raise funds for individuals and families requiring urgent needs, especially for medical expenses abroad. But what happens when the needed medical interventions fail and the funds raised is not fully utilized, particularly for referral cases? To address these concerns, the Department of Law and Order has been regulating donation initiatives nationwide to prevent fund misuse and ensure the integrity of such practices. With numerous donation drives organized mainly through social media platforms such as Facebook, WeChat, Instagram, and WhatsApp, concerns have been raised about what happens if the funds raised cannot be used for their intended purpose. In response, the Department of Law and Order clarified that public donation drives are only permitted after receiving departmental approval with the designated account number assigned for transparency. The department also imposes a funding cap based on the identified need, and once the target is met, the account is closed. Meanwhile, if the individual for whom the funds were raised dies, the remaining amount is transferred to the department's account for future use. During such unfortunate incidences where the person who has sought donation through the Department of Law and Order and ultimately passes away, What we do is we provide about 400,000 to the person, bereaved family, for the purpose of performing funeral rites and rituals. And the balance amount we basically use for other patients who are not able to raise the required fund. He added that people should refrain from contributing to donation drives unless there is a proof of an official approval letter with a specified account number. Moreover, if donation drives are conducted without the department's approval, an investigation is carried out to verify whether the cause or purpose of the donation is genuine and is monitored accordingly. The reason why we are regulating this donation is basically to uphold transparency and accountability in the use of public fund that has been raised from the people who have willingly, you know, compassionately donated. And the very important reason, above all, is to sustain the compassionate practice of the people of helping each other during the times of need. Since 2021, the department has approved around 23 public donation campaigns, raising nearly 70 million ngultrum for treatments such as liver transplants, bone marrow procedures, and spinal cord surgeries, among others. Officials from the National Referral Hospital told BBS that the referral committee has proposed the inclusion of liver transplant and bone marrow procedures in referral cases. The national guideline for patient referral outside Bhutan is also being revised. Kinzang Lhaden, BBS News. The Bhutanese national senior women's football team will be taking part in the SAFF Women's Championship 2024. The team left for the tournament this morning. Nepal is hosting the championship matches at Dasarath Rangasala in Kathmandu from Friday till 30th of this month. Bhutan was drawn alongside Nepal, Sri Lanka and the Maldives in Group B. In the first match, the Dragon Girls will face host Nepal on Friday. Group A consists of India, Bangladesh and Pakistan. Winners and runners-up from the two groups will advance to the semi-finals, which will be played on the 27th of October. 23 players and eight officials are representing Bhutan in the championship. They will begin official training tomorrow. Team has safely landed in Kathmandu, and in just 2 days we'll be facing the host country, Nepal, at the Dasarath Stadium. Please support us. Thank you. Bhutan's under-17 football team left for China today to compete in AFC Under-17 Asian Cup 2025 qualifiers. Bhutan is drawn in Group C alongside South Korea, China, Bahrain and the Maldives. China is the centralized venue for Group C, with all the matches scheduled to be played from October 19 to 27 at Liaoning Province. The 23-member Bhutanese squad last attended their in-country training yesterday at the Changjiji artificial turf. Except on Sundays, the team has been training every day for 2 hours for about a year in anticipation of various tournaments. Similarly, the young Dragon Boys were provided with 1-hour gym sessions twice a week. ཇིམ་འབད་དགོ་མི་གི་གནད་དོན་ངོ་མ་འདི་དང་པ་འདི་ང་བཅས་གཟུགས་ཁར་ཤེད་བཏང་ནི་གི་ཨིན་ལགས། ཏེ་ The reason for having gym sessions for footballers is firstly to gain stamina and strength. This will strengthen their muscles so that they can run and be agile on the field. Secondly, it is to minimize injuries. If we do not train on gym, the players will become prone to many injuries. ཏེ་གཉིས་པ་འདི་ཏེ་ང་བཅས་ཀྱི་ཨིན་ཇུ་རི་ལགས། ཨིན་ཇུ་རི་འདི་གནམ་མེད་ས་མེད་ཉུང་དྲགས་འགྱོ་ནི་ཨིན་ལགས། 16-year-old Ngawang Yonten, the team captain, said that although the tournament will be a tough test for Bhutan against the likes of China and South Korea, he said that his team will give a good fight. སཱཕ་ཊོར་ན་མེནཊ་གི་སྦེ་ང་བཅས་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ལགས། ད་ཨེ་ཨེཕ་སི་ནང་འབད་བ་ཅིན་འདི་ང་བཅས་ར་ཨེ་ཤི་ཡན་གྱི་ཊོབ། We have gained a lot of experience from the SAFF Championship. In the AFC qualifiers, we have to face Asian teams like South Korea and China, but we will give our best. We will be competing against Asia's strongest teams, so we will come back with more experience, which will benefit us in the future. ཉམས་མྱོང་ལེ་ཤ་ཐོབ་སྟེ་ང་བཅས་ར་མ་འོངས་པ་ལུ་ཕན་པའི་གི་ཉམས་མྱོང་ཅིག་ང་བཅས་ཚུ་གིས་ལེན་ཏེ་འབག་འོང་ནི་ཨིན་ཟེར་ཞུ་ནི་ལགས། ཅིག་ཅིག་ང་བཅས་ད་གོ་སྐབས་གསརཔ་ཅིག་ཐོབ་ཅི་ཟེར་ཞུ་ནི། ཏེ་ཨ་ནི་གོ་སྐབས་འདི་གིས་སྦེ་ང་བཅས་ལོ་གཅིག་ཊེ་ནིང་མ་བཏུབ་བཏུབ་སྦེ་འབད་ཟེར་ཞུ་ནི་ཨིན་ལགས། For this competition, we have trained well for a year. We have also participated in the SAFF Championship, and through this tournament, we gained a lot of experience. We will take this experience as an advantage and perform better by showcasing our talent against strong teams such as China and Korea, who have even played in the World Cup. རྩ་འགེངས་ཏེ་གི་སྦེ་རྒྱལ་ཁབ་སྦོམ་ཚུ་གི་གདོང་ཁ་ལུ་ཕར་ཝརལཌ་ཀབ་རྐྱབ་མི་ཚུ་གི་གདོང་ཁར་དཔེ་འབད་བ་ཅིན་ཅའི་ན་ཀོ་རི་ཡ་འདི་ཚུ་ལུ། Meanwhile, the head coach said besides challenges, he is optimistic of a good performance in China. ད་ང་བཅས་འདི་ནཱ་ཨ་ལུ་འདི་ཚུ་གནམ་མེད་ས་མེད་ཅིག་སྦྱང་བ་མེད་ལགས། རྩེད་ཐང་ཨ་ནི་གྲའུནཌ་ནེ་ཅུ་རཱལ། As we have to play on natural ground in this tournament, we are at a disadvantage as our boys do not have much experience in playing on natural ground. However, after having the official training session at China, I hope it won't make much of a difference. Similarly, in terms of weather conditions, it is a little colder compared to Bhutan. So I am worried that the weather condition might affect our performance. In the opening match of the qualifiers, Bhutan will face the Maldives on Saturday. 43 South Asian teams are taking part in the qualification round, which are divided into 10 groups. The 10 group winners and five best second-placed teams will advance to the main tournament, which will be held in April next year in Saudi Arabia. Four-time winners Japan are the defending champions of the championship. For Karma Wangdi, this is Samten Dolkar, BBS News. A recap of the headlines. His Majesty the King meets with nearly 16,000 Bhutanese on first royal audience in Perth. Prime Minister Tshering Tobgay introduces initiatives to strengthen Bhutan's agriculture sector and improve child nutrition. And national senior women's football team to face Nepal in first match of SAFF Women's Championship 2024. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next 3 days. Gusty winds are likely over a few places in the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. This notice serves to inform the public about a scheme commonly known as Global E-Commerce, which may be operating under different names. Promoters of this scheme entice new participants by promising attractive commissions and gifts, starting with online classes. However, detailed information about the scheme is withheld until participants register with an initial deposit starting from Ngultrum 650,000. The CCAA reviewed this scheme and found that it bears similarities to the QNet scheme, which has declared a pyramid scheme and banned in 2022. This scheme bears all the hallmarks of a pyramid scheme. All promoters are thereby instructed to cease recruitment of new members immediately. They advise the public to avoid participation in this scheme. If approached, please report the promoter to the Competition and Consumer Affairs Authority, CCAA, with any relevant information. Pyramid schemes are not legitimate businesses and are designed to defraud individuals. While they may promise commissions contingent on recruiting new members, these operations inevitably collapse when recruitment opportunities diminish. The operation of pyramid schemes is prohibited under the Consumer Protection Rules and Regulations 2015. For further inquiries, please contact the Consumer Protection and Competition Enforcement Division at CCAA. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 p.m. and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ཡི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གིས་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་ལོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། མེན་པར་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཧ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. This notice serves to inform the public about a scheme commonly known as Global E-Commerce, which may be operating under different names. Promoters of this scheme entice new participants by promising attractive commissions and gifts, starting with online classes. However, detailed information about the scheme is withheld until participants register with an initial deposit starting from Ngultrum 650,000. The CCAA reviewed this scheme and found that it bears similarities to the QNet scheme, which has declared a pyramid scheme and banned in 2022. This scheme bears all the hallmarks of a pyramid scheme. All promoters are thereby instructed to cease recruitment of new members immediately. They advise the public to avoid participation in this scheme. If approached, please report the promoter to the Competition and Consumer Affairs Authority, CCAA, with any relevant information. Pyramid schemes are not legitimate businesses and are designed to defraud individuals. While they may promise commissions contingent on recruiting new members, these operations inevitably collapse when recruitment opportunities diminish. The operation of pyramid schemes is prohibited under the Consumer Protection Rules and Regulations 2015. For further inquiries, please contact the Consumer Protection and Competition Enforcement Division at CCAA. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 p.m. and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Kuzuzangpo, you're watching the BBS News with me, Kulawati Guragai. In the headlines. His Majesty the King meets with nearly 16,000 Bhutanese on first royal audience in Perth. Prime Minister Tshering Tobgay introduces initiatives to strengthen Bhutan's agriculture sector and improve child nutrition. And national senior women's football team to face Nepal in first match of SAFF Women's Championship 2024. In a stunning turnout that rivaled a National Day celebration in Bhutan, Perth's HBF Park Stadium was filled with Bhutanese in Australia to meet their king. In a stunning turnout that rivaled a National Day celebration in Bhutan, Perth's HBF Park Stadium was filled with Bhutanese in Australia to meet their king. Perth is home to the largest number of Bhutanese living abroad. Close to 16,000 of them attended the first of two royal audiences in Perth, held consecutively today and tomorrow at HBF Park. Cheers erupted from the stands as the people glimpsed their majesties and their royal highnesses on the big screens arriving to the venue. Addressing the people, His Majesty spoke about wanting to meet the people in Australia, the main purpose of the royal visit. ཁྲལ་ཆེ་བོ་མི་ས། ནང་སྲིད་སྐོར་ལས་འདི་ང་བཅས་ལགཔ་མཐུད་ཕམ་བཏབ་དགོ་མནོ་ཅི་ས། His Majesty also spoke about Gelephu Mindfulness City and asked the people to use this opportunity to submit questions and suggestions. Gelephu Mindfulness City CEO Mun Leung Liu and a team working for the GMC took to the stage to present the updated GMC master plan and discuss opportunities for Bhutanese abroad to participate in the development and growth of the city, Bhutan's biggest endeavor in our time. The team also took questions from the attendees. The royal audience concluded with cultural performances by various groups who have been practicing since the announcement of His Majesty's visit, as Their Majesties met with people at the venue. Unlike in other cities, two royal audiences were scheduled to be held in Perth to accommodate everyone who wished to attend. The second royal audience in Perth will be held tomorrow. Pupgye, BBS News. At the fourth edition of the World Food Forum yesterday, Prime Minister Tshering Tobgay introduced two important initiatives to strengthen Bhutan's agriculture sector and improve child nutrition. Bhutan participated in the World Food Forum three times in a row, including this year in Rome, Italy. The Minister of Agriculture and Livestock, Yonden Phuntsho, also presented five key agricultural commodities and the Hand in Hand investment plan at the forum. During the Prime Minister's address at the forum, he introduced the Agri-Sustain Fund and the One Egg per Student per Day program. The Prime Minister said that the idea came up during the conversation with the FAO Director General, Qu Dongyu, on the sidelines of the UN General Assembly that was recently held in New York. The importance of feeding one egg per student every day to boost their daily micronutrient and protein intake. These initiatives are vital for Bhutan. Each will contribute meaningfully to improve agriculture, promoting good nutrition, and enhancing prosperity. The Prime Minister also highlighted that farming employs about half of the country's population, yet contributes only 15% to the GDP. He said this is because farming remains largely subsistence despite decades of investment. He added that to transform Bhutan's agri-food system from subsistence to sustainable commercial farming, Bhutan needs additional resources. On that note, the Prime Minister announced that the government and the Food Agriculture Organization have agreed to launch the Agri-Sustain Fund. He added that this fund is the brainchild of the FAO country representative Ken Shimizu. The Prime Minister said this fund will focus on five key areas. First, enhancing the adaptive capacity of our farmers by equipping them with climate-smart agricultural practices to withstand climate change impacts. You see, we are a carbon negative country. We've done the least to contribute to climate change. Yet our farmers are bearing the brunt of its effects. The second key area is to conserve biodiversity to ensure that ecosystems, including critical habitats and genetic resources, will thrive along agricultural practices. Third, mitigating human-wildlife conflict by empowering innovative technologies that protect both farmers and wildlife. Fourth, strengthening agri-food value chains by enhancing market access and ensuring fair farmer compensation. And fifth, empowering rural communities by engaging women and the marginalized groups in the decision-making process. Furthermore, he added that the Agri-Sustain Fund will provide the much-needed relief for advancing agriculture to the next level while maintaining environmental sustainability. According to the initial estimates, about 80 million US dollars need to be raised for the Agri-Sustain Fund. Meanwhile, the Agriculture and Livestock Minister identified five key agricultural commodities as investment priorities: citrus mandarin, coffee, rainbow trout, black pepper, and quinoa during his presentation. The minister also shared about the Hand in Hand investment plan. He said that the plan represents an opportunity for international stakeholders to engage with Bhutan in advancing sustainable agricultural development. This year's theme is Good Food for All, for Today and Tomorrow. According to the Food and Agriculture Organization of the United Nations, the forum is the largest annual gathering of agri-food system stakeholders, bringing together global experts, young change makers, investors, and visionary leaders. The forum will end on Friday. Devika Pradhan for BBS News. More than half of 2022 TVET graduates are still unemployed. This is according to the TVET Tracer Report 2024. Among other reasons, the respondents said they remained unemployed owing to a lack of opportunities and not getting the preferred jobs. The report highlights that government jobs, overseas opportunities, and entrepreneurship are the most sought-after career paths. TVET Tracer Survey Report 2024 reveals findings from a comprehensive survey conducted across 10 institutes. It provides insights into the employment outcomes of the TVET graduates of 2022. The report also examines the employment success rates based on the type of certification earned by the graduates. Of more than 830 respondents, half of them found their first job within 6 months after the training. Meanwhile, over 57% of them found a job within a year after the training. Currently, more than 40% of the 2022 graduates are employed and more than 7% are self-employed. The top sectors of employment include services, construction, and hotel and restaurant. Over 12% of the respondents were working as electricians, more than 9% as technicians, and 8% as tailors. However, 52% of them are unemployed. They said there is a lack of opportunities and difficulty in securing preferred jobs. In addition, Some TVET graduates remain unemployed as they prefer to pursue further studies. According to the executive director of the Automobile Sector Association of Bhutan, lack of opportunity is not entirely true. He added that automobile workshops in Thimphu employ at least 20% of the TVET graduates. ང་བཅས་ཀྱི་ཨོ་ཊོ་མོ་བཱའིལ་སེཀ་ཊར་ནང་ལུ་གཡོག་མ་ཐོབ་ཀྱི་དཀའ་ངལ་མེད་ཟེར་ཞུ་ནི་ལགས། In the automobile sector, there are no challenges of employment opportunities. We have vacancies and we are still facing shortage of workers. We employ them as per the requirement. We are facing shortage in painting and mechanical. We are employing as many people as the institutes are sending. ཁྱད་པར་མེད་དེ་ཞུ་ནི། ག་ཅི་སྨོ་ཟེར་བ་ཅིན་ག་དེམ་ཅིག་འོང་དོ་ག་ཨ་ནེམ་ཅིག་ར་ང་བཅས་གཡོག་ནང་བཙུགས་བཏང་དོ་ལགས། He also added that some graduates do not complete the probation period and leave to upgrade certificates, while some leave the job for better opportunities. TVET graduates BBS talked acknowledged that most youth obtain certificates to go abroad to earn better. ང་ཊི་ཊི་ཨའི་ཀམ་པི་ལིཊ་2022ནང་ཀམ་པི་ལིཊ་འབད་ཞུ་ནི། ཅི་སྟེ་སེ་ལ་རི། I completed my training in 2022. It is not easy to survive in Thimphu with the salary I earn. As I live with my parents, I can manage somehow. I feel most youth are not interested in working after getting skilled. They are more interested in getting the NC certificate. In foreign countries, as it is a national certificate, it helps secure a job that pays well. སར་ཊི་ཕི་ཀེཊ་འདི་ནེ་ཤ་ནཱལ་སར་ཊི་ཕི་ཀེཊ་འབད་ནི་འབད་ནི་དེ་གིས་ཨ་ནི་འདི་ཁོང་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ལགས། Moreover, he said that private organizations pay lesser salary compared to government agencies. He added that getting into a government job is difficult, with government institutions only taking experienced people. The report also shows that employment outcomes for accredited courses at the national diploma and national certification levels are significantly higher compared to short-term institute certificate courses. According to the report, employment by national diploma certification is the highest at 77% and institute certificate at lowest at 40%. Based on these results, the Ministry of Education and Skills Development, through the Department of Workforce Planning and Skills Development, plans to provide fewer institute certificate courses and more accredited courses that will constitute 80% of the TVET courses. Additionally, the ministry stated that the number of trainees enrolled in 10 institutes across the country is expected to reach more than 4,700 by the end of the 13th Five-Year Plan. Currently, more than 3,500 students are studying in 10 public TVET institutes in the country. With camera person Phuntsho Wangdi, this is Sonam Yuden for BBS News. In a nation deeply rooted in compassion and kindness, communities often come together to raise funds for individuals and families requiring urgent needs, especially for medical expenses abroad. But what happens when the needed medical interventions fail and the funds raised is not fully utilized, particularly for referral cases? To address these concerns, the Department of Law and Order has been regulating donation initiatives nationwide to prevent fund misuse and ensure the integrity of such practices. With numerous donation drives organized mainly through social media platforms such as Facebook, WeChat, Instagram, and WhatsApp, concerns have been raised about what happens if the funds raised cannot be used for their intended purpose. In response, the Department of Law and Order clarified that public donation drives are only permitted after receiving departmental approval with the designated account number assigned for transparency. The department also imposes a funding cap based on the identified need, and once the target is met, the account is closed. Meanwhile, if the individual for whom the funds were raised dies, the remaining amount is transferred to the department's account for future use. During such unfortunate incidences where the person who has sought donation through the Department of Law and Order and ultimately passes away, what we do is we provide about 400,000 to the person, bereaved family for the purpose of performing funeral rites and rituals. And the balance amounts we basically use for other patients who are not able to raise the required fund. He added that people should refrain from contributing to donation drives unless there is a proof of an official approval letter with a specified account number. Moreover, if donation drives are conducted without the department's approval, an investigation is carried out to verify whether the cause or purpose of the donation is genuine and is monitored accordingly. The reason why we are regulating this donation is basically to uphold transparency and accountability in the use of public fund that has been raised from the people who have willingly, you know, compassionately donated. And the very important reason, above all, is to sustain the compassionate practice of the people of helping each other during the times of need. Since 2021, the department has approved around 23 public donation campaigns, raising nearly 70 million ngultrum for treatments such as liver transplants, bone marrow procedures, and spinal cord surgeries, among others. Officials from the National Referral Hospital told BBS that the referral committee has proposed the inclusion of liver transplant and bone marrow procedures in referral cases. The national guideline for patient referral outside Bhutan is also being revised. Kinzang Lhaden, BBS News. The Bhutanese national senior women's football team will be taking part in the SAFF Women's Championship 2024. The team left for the tournament this morning. Nepal is hosting the championship matches at Dasarath Rangasala in Kathmandu from Friday till 30th of this month. Bhutan was drawn alongside Nepal, Sri Lanka and the Maldives in Group B. In the first match, the Dragon Girls will face host Nepal on Friday. Group A consists of India, Bangladesh and Pakistan. Winners and runners-up from the two groups will advance to the semi-finals, which will be played on the 27th of October. 23 players and eight officials are representing Bhutan in the championship. They will begin official training tomorrow. Team has safely landed in Kathmandu, and in just 2 days we'll be facing the host country, Nepal, at the Dasarath Stadium. Please support us. Thank you. Bhutan's under-17 football team left for China today to compete in AFC Under-17 Asian Cup 2025 qualifiers. Bhutan is drawn in Group C alongside South Korea, China, Bahrain and the Maldives. China is the centralized venue for Group C, with all the matches scheduled to be played from October 19 to 27 at Liaoning Province. The 23-member Bhutanese court last attended their in-country training yesterday at the Changjiji artificial turf. Except on Sundays, the team has been training every day for 2 hours for about a year in anticipation of various tournaments. Similarly, the young Dragon Boys were provided with 1-hour gym sessions twice a week. ཇིམ་འབད་དགོ་མི་གི་གནད་དོན་ངོ་མ་འདི་དང་པ་འདི་ང་བཅས་གཟུགས་ཁར་ཤེད་བཏང་ནི་འདི་ཨིན་ལགས། ཏེ་ The reason for having gym sessions for footballers is firstly to gain stamina and strength. This will strengthen their muscles so that they can run and be agile on the field. Secondly, it is to minimize injuries. If we do not train on gym, the players will become prone to many injuries. ཏེ་གཉིས་པ་འདི་ཏེ་ང་བཅས་ཀྱི་ཨིན་ཇུ་རི་ལགས། ཨིན་ཇུ་རི་འདི་མར་གནམ་མེད་ས་མེད་ཉུང་དྲགས་འགྱོ་ནི་ཨིན་ལགས། 16-year-old Ngawang Yonten, the team captain, said that although the tournament will be a tough test for Bhutan against the likes of China and South Korea, he said that his team will give a good fight. སཱཕ་ཊོར་ན་མེནཊ་གིས་སྦེ་ང་བཅས་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ལགས། ད་ཨེ་ཨེཕ་སི་ནང་འབད་བ་ཅིན་འདི་ང་བཅས་ར་ཨེ་ཤི་ཡན་གྱི་ཊོབ་ We have gained a lot of experience from the SAFF Championship. In the AFC qualifiers, we have to face Asian teams like South Korea and China, but we will give our best. We will be competing against Asia's strongest teams, so we will come back with more experience, which will benefit us in the future. ཉམས་མྱོང་ལེ་ཤ་ཐོབ་སྟེ་ང་བཅས་ར་མ་འོངས་པ་ལུ་ཕན་པའི་གི་ཉམས་མྱོང་ཅིག་ང་བཅས་ཚུ་གིས་ལེན་ཏེ་འབག་འོང་ནི་ཨིན་ཟེར་ཞུ་ནི་ལགས། དུས་ཅི་ང་བཅས་ད་གོ་སྐབས་གསརཔ་ཅིག་ཐོབ་ཅི་ཟེར་ཞུ་ནི། ཏེ་ཨ་ནི་གོ་སྐབས་འདི་གིས་སྦེ་ང་བཅས་ལོ་གཅིག་ཊེ་ནིང་མ་བཏུབ་བཏུབ་སྦེ་འབད་ཟེར་ཞུ་ནི་ཨིན་ལགས། For this competition, we have trained well for a year. We have also participated in the SAFF Championship, and through this tournament, we gained a lot of experience. We will take this experience as an advantage and perform better by showcasing our talent against strong teams such as China and Korea, who have even played in the World Cup. རྒྱལ་ཁབ་སྦོམ་ཚུ་གི་གདོང་ཁ་ལུ་ཕར་ ཝཱལཌ་ཀབ་རྐྱབ་མི་འདི་ཚུ་གི་གདོང་ཁར་དཔེ་འབད་བ་ཅིན་ཅའི་ན་ཀོ་རི་ཡ་འདི་ཚུ་ལགས། Meanwhile, the head coach said besides challenges, he is optimistic of a good performance in China. ད་ང་བཅས་འདི་ནཱ་ཨ་ལུ་འདི་ཚུ་གནམ་མེད་ས་མེད་ཅིག་སྦྱང་བ་མེད་ལགས། རྩེད་ཐང་ཨ་ནི་གྲའུནཌ་ནེ་ཅུ་རལ་གྲའུནཌ། As we have to play on natural ground in this tournament, we are at a disadvantage as our boys do not have much experience in playing on natural ground. However, after having the official training session at China, I hope it won't make much of a difference. Similarly, in terms of weather conditions, it is a little colder compared to Bhutan. So I am worried that the weather condition might affect our performance. In the opening match of the qualifiers, Bhutan will face the Maldives on Saturday. 43 South Asian teams are taking part in the qualification round, which are divided into 10 groups. The 10 group winners and five best second-placed teams will advance to the main tournament, which will be held in April next year in Saudi Arabia. Four-time winners Japan are the defending champions of the championship. For Karma Wangdi, this is Samten Dolkar, BBS News. A recap of the headlines. His Majesty the King meets with nearly 16,000 Bhutanese on first royal audience in Perth. Prime Minister Tshering Tobgay introduces initiatives to strengthen Bhutan's agriculture sector and improve child nutrition. And national senior women's football team to face Nepal in first match of SAFF Women's Championship 2024. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next three days. Gusty winds are likely over a few places in the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. This notice serves to inform the public about a scheme commonly known as Global E-Commerce, which may be operating under different names. Promoters of this scheme entice new participants by promising attractive commissions and gifts, starting with online classes. However, detailed information about the scheme is withheld until participants register with an initial deposit starting from Ngultrum 650,000. The CCAA reviewed this scheme and found that it bears similarities to the QNet scheme, which has declared a pyramid scheme and banned in 2022. This scheme bears all the hallmarks of a pyramid scheme. All promoters are thereby instructed to cease recruitment of new members immediately. They advise the public to avoid participation in this scheme. If approached, please report the promoter to the Competition and Consumer Affairs Authority, CCAA, with any relevant information. Pyramid schemes are not legitimate businesses and are designed to defraud individuals. While they may promise commissions contingent on recruiting new members, these operations inevitably collapse when recruitment opportunities diminish. The operation of pyramid schemes is prohibited under the Consumer Protection Rules and Regulations 2015. For further inquiries, please contact the Consumer Protection and Competition Enforcement Division at CCAA. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 p.m. and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarinachu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཡང་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡང་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་ནི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་སྤྱི་ཚོགས་སྦེ་ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ཀ་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, The lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞིང་གཤེགསཔ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes